གཞན་མི་ན་གཞོན་དྲུག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་ནང་སྐོར་རྒེད་འོག་གོ་གླིང་གཡུས་ཚན་ནང་ལས་སྐྱེས་ལོ་39ལང་མི་སེང་གེ་ལྷ་མོ་ཨིན་མས། སེང་གེ་མོ་ར་ཁ་སླབ་མ་ཚུགས་མི་ཅིག་ཨིན་རུང་བདུན་ཕྲག་གཉིས་ཀྱི་ནང་འཁོད་མཚར་བཟོའི་རིག་རྩལ་ཚུ་ལེགས་ཤོམ་སྦེ་ར་སྦྱང་ཚུགས་ནུག། ཧེ་མ་དེ་བཟུམ་མའི་གོ་སྐབས་ཡོད་པའི་སྐོར་ལས་ཧ་མ་གོ། ད་རེས་རིག་རྩལ་མ་འདྲཝ་ཚུ་ལྷབ་ཚུགས་ཏེ་ཡོདཔ་ལས་སྐལ་བ་བཟང་ནུག། ད་ཨ་ནི་བཟུམ་སོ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 ་འདི་ཐ་མལ་པ་ད་ཨ་ནི་བཟུམ་བཱསི་ཀེཊ་འཐག་ནི་ལོ་ཌོསཊ་བིན་འཐག་ནི་ལོ་ཟེར་ད་ལེབ་ཊོབ་ཤུ་ལོ་ཨ་ནི་ཚུ་འཐག་ནི། ད་རིག་རྩལ་མ་འདྲཝ་མ་འདྲཝ་རང་རང་སོ་སོ་ཁྱད་ཆོས་མ་འདྲཝ་མ་འདྲཝ་ཏེ་ཀླད་པའི་མ་འདྲཝ་དང་ཕྱདཔ་ད་ཡོན་ཏན་མ་འདྲཝ་མ་འདྲཝ་ཆ་ཚུགས་ཟེར་མནོ་སྦེ་ལཱ་ཁག་བྱ་མ་བཏུབ་ཨིན་ཟེར་ཞུ་ཡི། བཟུམ་ར་ལྷབ་པ་ཅིན་གཡུས་ཁར་འགྱོ་སྦེ་ལྷབ་ཅི་ར་བཙོང་པ་ཅིན་ཏེ་ཨ་ཙི་ཨིན་ཀམ་སྦེ་ཚུགས་ནི་མས་ལགས། ད་ཨ་ནི་སྦེ་རེ་བ་ཨ་ནི་ཡོད་པས་ལགས། ཏེ་ཨ་མ་གཡུས་ཁར་འགྱོ་ཨ་བཟུམ་འཐག་སྦེ་བཙོང་ནི་གི་རེ་བ་ཡོད་ལགས། ང་བཅས་ར་ན་གཞོན་གྱི་གོ་སྐབས་ལགས། གཉིས་པ་ཟེརཝ་ད་ལུ་ང་བཅས་རྒྱུ་ལུ་ཕན་ནི་གི་ལགས། ཏེ་གསུམ་པ་ཟེརཝ་ད་ལུ་རང་ལག་པ་གིས་ཤེས་འབད་བ་ཅིན་ག་དེམ་ཅིག་ད་ནངས་པ་བཟུམ་ཁག་ཆེཝ་ཆེཝ་འདུག་ལགས། བཙོང་སྟེ་འབད་དེ་འབད་རུང་བཏུབ་ཨིན་པས་ལགས། རང་གི་ཁྱིམ་ནང་བཞག་སྟེ་འབད་དེ་འབད་རུང་རྒྱན་ཆ་བཟུམ་ཅིག་སྦེ་བཏུབ་པས་ཟེར་ཞུ་ནི། དབང་པོ་སྐྱོན་ཅན་འབད་མི་ཚུ་ལུ་སྦྱོང་བརྡར་བྱིན་ནི་འདི་ལཱ་ཁག་ཡོད་དེ་འབད་རུང་སྦྱོང་བརྡར་བྱིན་མི་དེ་གིས་སུ་ཐག་རིངམ་དགོཔ་དང་དམིགས་བསལ་གྱི་སྦྱོང་བརྡར་ཐབས་ཤེས་ཚུ་ཁག་ཆེ་བས་ཟེར་བཤད་ཅི། ནང་ན་འདི་བསྟན་དོ་ལགས། ང་རའི་ཚ་གི་ཚ་ཨིན་བསྟན་དོ་ལགས། ད་ག་དེ་སྦེ་ཨིན་ན་ཏེ་གཙོ་བོ་ར་ཨ་ནི་ཤེས་པ་ཅིན་ཨ་ནི་ལེ་ཤ་བཟོ་ནི་ཡོད་ལགས། ཁོ་ར་ཨ་ནི་ར་མ་ཤེས་སོང་ཙང་ཨ་ནི་ར་བསྟན་དགོ་ལགས། ང་བཅས་ད་ཨ་ནི་ར་བསྟན་དགོ་ཞུ་ནི་ལགས། ད་ཨ་ནི་གིས་ལེ་ཤ་བཟོ་ནི་ཡོད་ལགས། ཨ་ནི་ལྟོ་དྲང་ནི་གི་ད་བཱསི་ཀེཊ་འདྲཝ་ཨ་ནི་བཟུམ་ཨའི་འདི་ཁོ་ར་ར་ཨིན་ཞུ་ནི་ལགས། སྦྱང་མ་ཚུགས་འདི་གིས་ད་ལཱ་ཁག་རྐྱབ་མས་ལགས། ད་ལྟོ་འདི་ཤེས་ཤེས་མི་འདི་རུང་ཕན་ཐོགས་ཞུ་ནི་ལགས་རོགས་ལུ། ཟླཝ་གཉིས་ཀྱི་སྦྱོང་བརྡར་འདི་ནང་གཞལམ་སྒང་ལུ་ཡོད་པའི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་གིས་འགོ་འདྲེན་འཐབ་ཨིན་མས། ཏེ་སྦྱོང་བརྡར་ལས་རིམ་འདི་ཤུལ་མའི་ཟླཝ་ནང་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་ལས་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་གྲང་སོ་ཡང་བཀོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་འཕྲུལ་དང་ཆུ་ཡི་ལཱ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། དེ་ཨིན་རུང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་བཟང་མས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ད་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། དབང་འདུས་རྫོང་ཁག་དགའ་སེ་ལུ་སྨྱུང་གནས་ཚོགས་པ་གིས་དགའ་སེ་ཤར་གླིང་སྤང་ཁ་ལུ་སྨྱུང་གནས་ཆ་གསུམ་བཙུགས་ནི་ཨིནམ་ལས་དད་ཅན་སྨྱུང་གནས་སྲུང་འདོད་ཡོད་མི་ཚུ་གིས་རང་ཟླ་བདུན་པའི་ཚེས་3གྱི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17826517 དང་17345812དེ་ལས་17364994གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཀླད་ཀོར་2322 600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རིན་སྤུངས་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་རྒྱ་ནག་སྤྱི་འཐུས་འདི་སྤ་རོ་རིན་སྤུངས་རྫོང་ནང་ལུ་སྦེ་རང་ཟླ་7པའི་ཚེས་1ལས་5སྤྱི་ཟླ་8པའི་སྤྱི་ཚེས་17ལས་ཉིན་གྲངས་ལྔའི་རིང་བླམ་གནས་བརྟན་དབུ་བཞུགས་ཀྱི་ཐོག་དགེ་འདུན་པ་དམངས་ཀྱིས་གནང་ནི་ཨིནམ་ལས་དེ་ཡང་སྤྱིར་འཛམ་གླིང་ཡོངས་དང་རང་རེའི་རྒྱལ་ཁབ་ནང་འབྱུང་བཞིའི་ནད་འཚུབ་ཞི་ཐབས་ལུ་དཔལ་མི་དབང་མངའ་བདག་རིན་པོ་ཆེ་སྐུ་ཚེའི་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས་ལུ་དེ་ལས་མི་སེར་ཡོངས་ཀྱི་བར་ཆད་བཟློག་དེ་ལས་ནང་གི་བདེ་སྐྱིད་སྒྲུབ། དད་སྦྱིན་ཕོ་མོ་ཡོངས་ཀྱིས་རང་སོའི་འབྲུ་སྣ་དང་ལི་ཅི་ཆིའུ་སྙན་དར་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17626897གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ LED Video Wall Accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་3226000དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་འདི་འདི་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། འབྲུག་རྒྱལ་ཁབ་ནང་ལུ་མི་ལོ་སྟོང་ཕྲག་གི་ཧེ་མ་ལས་ནང་པ་སངས་རྒྱས་ཀྱི་བསྟན་པ་འདི་ད་རེས་ཚུན་ཚོད་མི་ཉམས་གོང་འཕེལ་བཏང་སྟེ་དར་ཁྱབ་ཆེ་ཏོག་ཏོ་སྦེ་འགྱོ་སྟེ་ཡོདཔ་ཨིན། ཨ་ནི་འབད་ནི་དེ་གིས་ད་ལས་ཕར་ཡང་ནང་པ་སངས་རྒྱས་ཀྱི་བསྟན་པ་འདི་མི་ཉམས་གོང་འཕེལ་བཏང་ནིའི་དོན་ལས་སྐྱེས་ཆེན་དམ་པ་ཚུ་གིས་ཐབས་ཤེས་སྣ་ཚོགས་ཀྱི་ཐོག་ལས་ལྷ་ཁང་དགོན་སྡེ་ཚུ་ནང་ལས་ཕར་ཞབས་ཏོག་ཞུ་དེ་ལས་བསྟན་པ་འཛིན་མི་དགེ་འདུན་གྱི་སྡེ་ཚུ་བཙུགས་ཏེ་ཡོདཔ་ཨིན། དེ་བཟུམ་སྦེ་འབྲུག་པའི་མི་སེར་ཚུ་ཡང་ག་ར་ནང་པའི་ཆོས་ལུ་དད་པ་ཡོད་མི་རྒྱུ་དང་བུ་གཉིས་ཆ་རའི་ཁ་ཐུག་ལས་ཆོས་ཕྱོགས་ཀྱི་ཞབས་ཏོག་ཞུ་སྟེ་ཕུན་སུམ་ཚོགས་ཏོག་ཏོ་སྦེ་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་ཡོད་པའི་ལྷ་ཁང་དགོན་སྡེ་མང་ཤོས་ཅིག་ནང་ལུ་ཚེས་བཅུ་དང་དུས་ཆེན་ཚུ་གི་སྐབས་ལུ་མཐོང་གྲོལ་ཚུ་མི་མང་ལུ་མཇལ་ཁ་གནང་དོ་ཡོདཔ་ཨིན། བུམ་ཐང་རྫོང་ཁག་འོག་ལུ་ཡོད་མི་རྩེ་ལུང་ལྷ་ཁང་ཡོངས་གྲགས་ལུ་བུམ་ཐང་དཀོན་མཆོག་གསུམ་ལྷ་ཁང་འདི་ཡང་ཧེ་མ་སྤྱི་ལོ་2010 སྤྱི་ཟླ་2པའི་སྤྱི་ཚེས་24ལུ་མེ་མཆོད་ཚར་གཅིག་བཞེས་ཏེ་ར་འབད་རུང་ཁོང་ར་མི་སེར་ཚུ་བསོད་ནམས་གྲས་ཀྱིས་རྫོགས་རུང་ཕུལ་གྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ལྷ་ཁང་འདི་ལོག་སྟེ་ར་སྦོམ་སྦེ་གསརཔ་བཞེངས་ཏེ་དེ་ནང་ལུ་བསྟན་པ་འཛིན་མི་དགེ་འདུན་གྱི་སྡེ་ཡང་སློབ་གྲྭ་དང་བཤད་གྲྭ་གཉིས་ཆ་ར་བཙུགས་ཏེ་ཡོདཔ་ཨིན། ཏེ་ལྷ་ཁང་འདི་གཏེར་སྟོན་པདྨ་གླིང་པ་གིས་གདན་ས་ཕྱག་བཏབ་གནང་གནངམ་ཨིནམ་ལས་དེ་ནང་ལུ་སྦྱིན་བདག་ཅིག་གིས་གཏེར་སྟོན་པདྨ་གླིང་པ་གི་མཐོང་གྲོལ་ཅིག་ཡང་བཞེངས་ཏེ་ཕུལ་ནུག། མཐོང་གྲོལ་ཟེར་མི་འདི་ཏེ་ང་བཅས་ར་ཕལ་སྐད་ནང་འབད་བ་ཅིན་མཐོང་ནི་འདི་ཨིན་མས། ཏེ་ཞེ་ས་སྦེ་སྦྱར་བ་ཅིན་ཏེ་མཇལ་ནི་འདི་ཨིན་མས་པ། ཨ་ནི་མཇལ་བ་ཙམ་གྱིས་གྲོལ་བ་ཟེར། མཐོང་བ་ཙམ་གྱིས་གྲོལ་བ་ཟེར། ཏེ་ང་བཅས་ར་རེག་པ་ཙམ་གྱིས་གྲོལ་བ་ལོ། ཐོས་པ་ཙམ་གྱིས་གྲོལ་བ། མཐོང་བ་ཙམ་གྱིས་གྲོལ་བ་ཟེར་གྲོལ་ནི་ལེ་ཤ་འདུག་པ། ཏེ་དེ་ཚུ་ག་ར་གནས་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་གྲོལ། གནས་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ནང་ལུ་ཡོད་པའི་གི་ལས་སྡིག་སྒྲིབ་ཀྱི་དྲི་མ་འདི་ཚུ་ཕར་དག་ཞིནམ་ལས་དེ་ལས་ཡར་གྲོལ་ཏེ་ད་དག་པ་མཁའ་སྤྱོད་ཀྱི་ཞིང་ལུ་གྲོལ་འགྱོ་ནི་ཅིག་ལུ་ཏེ་མཐོང་གྲོལ་ཟེར་སླབ་ཨིན་པས། ད་ལྷ་ཚོགས་ག་ཅི་ར་ཨིན་ས་ཅི་རུང་ཏེ་དེ་རང་གི་ད་སྐུ་སྦེ་མཇལ་རུང་སྐུ་ཐང་སྦེ་མཇལ་རུང་ད་ག་ཅི་བཟུམ་སྦེ་མཇལ་ཏེ་འབད་ས་ཅི་རུང་ད་ཨ་ནི་མཐོང་སྟེ་འབད་རུང་མཇལ་ཏེ་འབད་རུང་ཏེ་མཇལ་བ་ཙམ་གྱིས་མཐོང་བ་ཙམ་གྱིས་ཏེ་འཁོར་བ་ལས་གྲོལ་འགྱོ་མི་ཅིག་ལུ་མཐོང་གྲོལ་ཟེར། ང་བཅས་ནཱ་ལུ་ཡང་ཏེ་བཟོ་དགོ་པས་ཟེར་བའི་གི་ཐུགས་བཞེད་ཏེ་སྐྱབས་རྗེ་གསུང་སྤྲུལ་རིན་པོ་ཆེ་ཁོ་ར་ལུ་ཧེ་མ་ལས་ར་ཞུ་ཡི། ཏེ་འདི་བཟུམ་སྦེ་ང་བཅས་ལུ་ཡང་བཀའ་སློབ་གནང་གནང་ས་ར་ཡོད། ཏེ་དེ་འབདཝ་ད་ལུ་ང་བཅས་ནཱ་ལྷ་ཁང་དཀོན་མཆོག་གསུམ་གྱི་ལྷ་ཁང་འདི་ཏེ་ཉམས་གསོ་འབད་གང་འབད་འབད་ནི་འདི་གིས་བཞེངས་མ་ཚུགས་པར་དེ་སྦེ་ཏེ་ཕྱིར་འགྱངས་སྦེ་ལུས་སོ་ཡི་ཟེར་ཞུ་ནི་ཨིན་ལགས། ཏེ་དུས་ཅི་ང་བཅས་ཀྱིས་ཨ་ནི་སྦེ་སྒྲུབ་མི་གི་སྒྲུབ་ཚུགས་མི་འདི་ཏེ་རོགས་ཐིམ་ཕུག་ལུ་བཞུགས་མི་གི་སའིཊ་ཌེ་ཊིང་པཱཊ་ནར་ཤིཔ་གི་ཇོ་བདག་ཏེ་བསམ་གཏན་གྱི་མཐོང་གྲོལ་གྱི་མ་དངུལ་འདི་གུ་ལས་མཇུག་མཐའ་དག་ག་ར་ཁོ་ར་གིས་གནང་ནི་སྦེ་ཞལ་གྱིས་བཞེས་གནང་ཡང་གནང་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མཐོང་གྲོལ་འདི་ཏེ་ཟླཝ་10གི་ནང་འཁོད་ལུ་མཐོང་གྲོལ་འདི་ག་ར་ལེགས་ཤོམ་སྦེ་སྒྲུབ་ཚུགས་ཅི་ཟེར་ཞུ་ནི། ད་འདི་ནང་ལུ་ལྷ་གཙོ་བོ་འདི་འབད་བ་ཅིན་གཏེར་སྟོན་པདྨ་གླིང་པ་ཨིན། དེ་ལས་འདི་གི་མཐའ་སྐོར་ལུ་ལྷ་21ཡོད། 21འདི་ག་ཅི་ར་ཡོད་གོ་ཟེར་བ་ཅིན་རིགས་བདག་འདི་འོད་དཔག་མེད་ཡོད། དེ་ལས་གུ་རུ་རིན་པོ་ཆེ། སྤྱན་རས་གཟིགས། ཆོས་རྒྱལ་ཁྲི་སྲོང་ལྡེའུ་བཙན། མཁའ་འགྲོ་ཡེ་ཤེས་མཚོ་རྒྱལ། ལོ་ཆེན་བཻ་རོ་ཙ་ན། དེ་ལས་པདྨ་ལས་འབྲེལ་རྩལ། ཀུན་མཁྱེན་ཀློང་ཆེན་རབ་འབྱམས་པ། དེ་ལས་རྒྱལ་སྲས་པདྨ་འཕྲིན་ལས། ཐུགས་སྲས་ཟླ་བ། དེ་ལས་ཞབས་དྲུང་རིན་པོ་ཆེ། ཨ་ནི་དེ་ལས་ཏེ་གདོང་ཁ་ལས་ཡི་དམ་གྱི་ལྷ་ཕུརཔ། དེ་ལས་ཆོས་སྲུང་མགོན་མ་ནིང་། དེ་ལས་མཁའ་འགྲོ་འདི་རྡོ་རྗེ་ཕག་མོ་འབདཝ་ད་ལུ་ཏེ་བསྡོམས་ཀྱིས་ལྷ་གྲངས་21ཡོངས་རྫོགས་འབད་མི་ཅིག་ཨ་ནི་སྦེ་བཞེངས་ཏེ་གིས་སྦེ་ཏེ་ཡོད་ཟེར་ཞུ་ནི། ག་ར་གིས་ཏེ་མཇལ་ས་ཨིན། ལྷ་གྲངས་ཨ་ནེམ་ཅིག་ཡོད་ཟེར་ཞུ་ནི། ཏེ་ལྷ་ཁང་འདི་གསརཔ་བཞེངས་པའི་སྐབས་ཧེ་མ་མེ་མཆོད་བཞེས་པའི་སྐབས་ལྷ་ཁང་ཆུང་ཀུ་ཅིག་མེ་མཆོད་མ་བཞེས་པར་ལུས་ཏེ་ཡོད་མི་དེ་ཡང་ཨ་ནི་ལྷ་ཁང་ནང་ན་ལུ་བཙུགས་ཏེ་མཇལ་ཚུགས་པས། ཏེ་དཀོན་མཆོག་གསུམ་གྱི་ལྷ་ཁང་ནང་ལུ་ཕུལ་མི་གཏེར་སྟོན་པདྨ་གླིང་པའི་མཐོང་གྲོལ་དེ་ཡང་ཐིམ་ཕུག་ལུ་སྦེ་བཞེངས་ཏེ་བུམ་ཐང་ལུ་ཞུ་ཡི། ཏེ་མཐོང་གྲོལ་འདི་ཞུ་སྟེ་དབང་འདུས་རྫོང་ཁག་ཀློང་ཐེ་གཡུས་ཚན་ནང་ལུ་ཕེབསཔ་ད་དེ་ནང་ལུ་ཟ་ཁང་བཙུགས་ཏེ་སྡོད་མི་སྦྱིན་བདག་རྩིསཔ་རིན་ཆེན་གྱི་ཁ་ཐུག་ལས་དྲོ་པ་གི་བཞེས་ཆང་ངམ་དྲངས་ཡི། ཏེ་ད་རིས་རྟེན་འབྲེལ་ཏེ་བཀྲ་ཤིས་ཕུན་སུམ་ཚོགས་པའི་ཉིནམ་འདི་ལུ་ཏེ་རུང་ང་བཅས་ར་འཛམ་བུ་གླིང་ནང་ལུ་ཕན་པའི་གི་ཏེ་ནཱ་ལས་པདྨ་གླིང་པ་གི་ཏེ་ཨ་ནི་ནཱ་ལས་ཏེ་མཚོ་གྲུ་གཟིངས་ཕར་ལས་ཐིམ་ཕུག་ལས་ཡར་བྱོནམ་ད་ལུ་ཏེ་ད་ང་བཅས་ཀྱིས་ཏེ་རུང་ཉི་མ་དབང་ཕྱུག་ལགས་ཁོང་གིས་སླབ་སྦེ་རང་གིས་འདི་ཏེ་ད་དོན་ཚན་གནམ་མེད་ས་མེད་ཅིག་མ་ཤེས། ཏེ་ཁོང་གིས་སླབ་སྦེ་ཏེ་ནཱ་ལས་བྱོན་པའི་སྐབས་སུ་ཏེ་ང་གིས་ཏེ་ཇ་ཆ་ཅིག་ཏེ་ལམ་ཁ་ལས་ཏེ་ད་རིས་དྲང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་དྲངམ་ད་ཏེ་ད་ཏེ་དང་པ་ལུ་ང་བཅས་ར་གི་ཏེ་འཛམ་བུ་གླིང་གཉིས་པ་ལུ་ཏེ་འབྲུག་རྒྱལ་ཁབ་ནང་གནམ་མེད་ས་མེད་ཕན་པའི་ནང་ཏེ་ང་བཅས་ཀྱིས་གནམ་མེད་ས་མེད་ཞལ་ཚུདཔ་དང་ཅ་ག་ཅི་མེད་རུང་ཏེ་ཇ་ཆང་ཅིག་ཆུང་ཀུ་ཅིག་ཏེ་ད་ནཱ་ཏེ་ང་ར་གི་གཡུས་འདི་ནཱ་ཀློང་ཐེ་ལས་ཨིན། ཏེ་ཀེསི་སྦོམ་ས་ནང་ཨིན་ལགས། ཏེ་ད་རིས་ནཱ་ལས་བྱོནམ་ད་ལུ་བྱིན་རླབས་ཅིག་ཏེ་རྒྱལ་ཁབ་ལུ་ཕན་པའི་ནང་ཏེ་ད་རང་གིས་ཏེ་དགེ་བ་ག་ཅི་འབད་མི་ཚུགས་པས། ཏེ་ཇ་ཆང་ཅིག་ཨ་ནེམ་ཅིག་ཏེ་ཕུལ་སྦེ་འབད་བ་ཅིན་ཏེ་རྒྱལ་ཁབ་ལུ་ཕན་པའི་ནང་བསམ་འཆར་ཨ་ནི་སྦེ་བཏང་སྦེ་ཏེ་ཨ་ནི་སྦེ་དྲངས་ཡི་ལགས། དེ་ལས་དབང་འདུས་རྫོང་ཁག་ལྕགས་ཟམ་ལུ་ཕེབསཔ་ད་དེ་ནང་ལུ་ཡང་སྦྱིན་བདག་ནོར་བུ་རྒྱལ་མཚན་གྱི་ཁ་ཐུག་ལས་བཞེས་ཆང་ངམ་དྲངས་ཡི། ད་པདྨ་གླིང་པ་གི་མཐོང་གྲོལ་འདི་བསམ་གྱིས་མ་ཁྱབ་པའི་གི་དུས་ཚོད་ཅིག་ཏེ་ད་རེས་ཨ་ནི་བཟུམ་ཅིག་ད་ང་བཅས་མ་པའི་ཚུ་གིས་ཕ་པའི་མ་པའི་ཚུ་གིས་གསོལ་ཇ་ཅིག་དྲང་ནི་གི་གོ་སྐབས་ཅིག་དང་ལྷག་པར་དུ་ནཱ་སྒོ་ཁ་ལུ་ཨ་ནི་བཟུམ་མའི་གདན་འདྲེན་ཞུ། པདྨ་གླིང་པ་གི་མཐོང་གྲོལ་ཆེན་པོ་འདི་སྦྱིན་བདག་ཚུ་གིས་ཨ་ནི་བཟུམ་སྦེ་འགོ་འདྲེན་འཐབ་ཨ་ནི་བཟུམ་སྦེ་གདན་འདྲེན་ཞུ་ནི་འབདཝ་ད་ང་བཅས་ཕམ་རྒས་ཤོས་ཚུ་ག་ར་གི་རེ་བ་དང་སྨོན་ལམ་འདི་གཙོ་བོ་ཁག་ཆེ་ཤོས་ང་བཅས་ར་སྨོན་ལམ་བཏབ་ནི་གི་དུས་ཚོད་ཅིག་ཐོབ་ནི་འདི་གིས་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་གནམ་མེད་ས་མེད་བདེ་བ་དང་ཞི་བདེ་ལེགས་ཤོམ་སྦེ་མི་དབང་ཡབ་སྲས་ཚུ་སྐུ་ཚེ་ཉི་ཟླ་མཉམ་འཕྲིན་ལས་ཟླ་བཞིན་རྒྱས། ང་བཅས་ཀྱི་ད་རྒྱལ་ཁབ་འདི་ནང་ལུ་ཏེ་ནད་ཡམས་ཚ་སུ་སུ་ག་ར་ཞི་བདེ་ཅིག་ལེགས་ཤོམ་སྦེ་འགྱོ། དགའ་ཏོག་ཏོ་ཅིག་སྦེ་སྡོད་ཅིག་ཟེར་བའི་གི་སྨོན་ལམ་ཅིག་བཏབ། ད་རེས་གོ་སྐབས་ཨ་ནི་ཐོབ་ནི་འདི་ང་ར་ང་བཅས་ཕ་པའི་ཚུ་གནམ་མེད་ས་མེད་སྐྱིདཔོ་བཟོ་ཡི་ཟེར་ཞུ་ནི། ཏེ་མཐོང་གྲོལ་ཞུ་སྟེ་ཀྲོང་གསར་ཚང་ཁ་ལུ་ཕེབསཔ་ད་བཀྲ་ཤིས་ཆོས་གླིང་རྒྱལ་རབས་བཟོ་རིག་སྤེལ་ཁང་གི་ཁ་ཐུག་ལས་གདན་འདྲེན་ཞུ་སྟེ་གསོལ་ཇ་དྲངས་ཡི། ཏེ་བཟོ་རིག་སྤེལ་ཁང་འདི་འགོ་དང་པ་སྤོ་ལོ་མཁན་རིན་པོ་ཆེ་གིས་ལུང་བསྟན་གནང་སྟེ་ས་བླང་རྟེན་འབྲེལ་ལས་འགོ་བཙུགས་བཀྲ་ཤིས་རབ་གནས་ཡང་ད་རེས་ཁྲི་ཐོག་ལུ་བཞུགས་ཏེ་ཡོད་མི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་མཛད་གནང་གནངམ་ཨིན་མས། ཏེ་ནང་ན་གི་རྟེན་ཡང་11ཞལ་ཐོག་ཚད་2དེ་ཅིག་འབད་མི་ཅིག་དང་གཞན་མི་སྐུ་རྟེན་ཚུ་མཇལ་ཚུགས་པས། བཀྲ་ཤིས་ཆོས་གླིང་རྒྱལ་རབས་བཟོ་རིག་སྤེལ་ཁང་འདི་ནང་ལུ་རྫོང་ཁག་20ནང་ལས་དགེ་སློང་ཨ་ལུ་རེ་རེ་གཉིས་གཉིས་དེ་རེ་བཟོ་རིག་གི་སྦྱོང་བརྡར་འབད་དེ་ཡོད་ཟེར་ཨིན་མས། དེ་ལས་བཀྲ་ཤིས་ཆོས་གླིང་རྒྱལ་རབས་བཟོ་རིག་སྤེལ་ཁང་ནང་ལས་གསོལ་ཇ་བཞེས་ཚར་སྦེ་བྱོན་པའི་ལམ་ཁར་བདེ་ཆེན་གྱི་མི་སེར་ཚུ་གིས་གསོལ་ཇ་དྲངས་ཏེ་དབང་ཞུ་ཡི། དེ་ལས་རིམ་པ་བཞིན་དུ་མཐོང་གྲོལ་འདི་ཞུ་སྟེ་ཡོ་ཏོང་ལ་ལུ་ཕེབསཔ་ད་བུམ་ཐང་རྒྱ་གར་གྲྭ་ཚང་དང་རྡོ་རྗེ་རྩེ་སྤྲུལ་སྐུའི་ཁ་ཐུག་ལས་མང་ཇ་དང་གསོལ་ཇའི་ལས་རིམ་ཅིག་ཡོད་མི་དེ་ནང་ལུ་དུས་ཡུན་ཆུ་ཚོད་ཕྱེད་དེ་ཅིག་བཞུགས་སྦེ་བུམ་ཐང་ཁ་ཐུག་ལུ་བྱོན་ཡི། ཏེ་ཡོ་ཏོང་ལ་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་3500་གི་ས་ཁར་ཆགས་ཏེ་ཡོདཔ་ད་ལ་འདི་ཀྲོང་གསར་དང་བུམ་ཐང་གི་བར་ན་ཡོདཔ་ཨིན། གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཞལ་ནས་སྒོ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་བུདྡྷ་ཀཱ་ཡ། ཏེ་རིམ་པ་བཞིན་དུ་དད་ཅན་གྱི་སྦྱིན་བདག་ཚུ་གིས་ལམ་ཁ་ལས་ཕར་ཇ་ཆས་ཚུ་བསྒྲིགས་ཏེ་མཐོང་གྲོལ་ལས་དབང་ཞུ་ནི་གི་གོ་སྐབས་ཡང་ཐོབ་ཅི། དེ་ལས་བུམ་ཐང་ཀི་ཀི་ལ་ལུ་ཕེབསཔ་ད་དཀོན་མཆོག་གསུམ་ལྷ་ཁང་གི་བླ་སློབ་ཚུ་གི་ཁ་ཐུག་ལས་གསོལ་ཇ་དང་གཅིག་ཁར་ཕེབས་བསུ་ཞུ་བར་བྱོན་ནུག། དུས་གསུམ་སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས། གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཞལ་ལས་སྒོ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་བུདྡྷ་ཀཱ་ཡ། རྒྱལ་བའི་ཆོས་སྤྱོད་པའི་ཆོས་རྣལ་འབྱོར་གཅིག་གི་རྣལ་འབྱོར་བླ་མེད་པའི་ཆོས། འདི་དང་འབྲེལ་བའི་ཡི་དམ་དཀྱིལ་འཁོར་གཞན་ལ་སོགས་མ་ལུས་ཞལ་ནས་སྒོ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་བུདྡྷ་ཀཱ་ཡ། གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་དུར་ཁྲོད་ཆེན་པོ་བརྒྱད་ན་གནས་པའི་ཆོས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཞལ་ནས་སྒོ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་བུདྡྷ་ཀཱ་ཡ། དཔལ་མ་ཧཱ་ཀཱ་ལ་ཁྲག་འཐུང་གི་རྒྱལ་པོ་རྣལ་འབྱོར་གྱི་དགྲ་ལྷ་ཚུ། ཏེ་མཐོང་གྲོལ་འདི་དཀོན་མཆོག་གསུམ་ལྷ་ཁང་ནང་ལུ་ཞུ་བའི་སྐབས་འདི་ནང་ལུ་བཞུགས་མི་བླ་སློབ་དང་མཁན་པོ་དགེ་སློང་ཚུ་དང་མི་སེར་ཚུ་གིས་བསུ་བ་སེར་སྦྲེང་གི་ཐོག་ལས་ཕེབས་བསུ་ཞུ་ཡི། ཏེ་མཐོང་གྲོལ་འདི་ལྷ་ཁང་ནང་ལུ་ཞུ་ཞིནམ་ལས་བཞུགས་གྲལ་ཕུན་སུམ་ཚོགསཔ་ལས་འགོ་བཙུགས་ཏེ་རྟེན་འབྲེལ་གྱི་རིམ་པ་ཚུ་གོ་རིམ་བཞིན་དུ་ཕུན་སུམ་ཚོགས་ཏོག་ཏོ་སྦེ་བརྩི་སྲུང་ཞུ་ཡི། དེ་ལས་དེ་གི་ནངས་པ་གཟའ་སྐར་ཕུན་སུམ་ཚོགས་པའི་ཉིནམ་དེ་ལུ་དྲོ་པ་ཧ་སག་སྟེ་ར་ལྷ་ཁང་གི་ནང་ན་ལུ་གསུང་ཆོག་གནང་ནི་འགོ་བཙུགས་ཅི། དེ་ལས་ལྷ་ཁང་གི་ཕྱི་ཁ་ལུ་སྦེ་གསུང་སྤྲུལ་རིན་པོ་ཆེའི་དབུ་བཞུགས་ཐོག་ལས་མཐོང་གྲོལ་འདི་རབ་གནས་མཛད་གནང་ཡི། ང་བཅས་རའི་མི་ཚེ་ཐུང་ཀུ་འདི་ནང་ལུ་རང་ལུ་ཡོད་པའི་རྒྱུ་ནོར་ཚུ་ཆགས་སེམས་ཀྱི་སྒོ་ལས་ལོངས་སྤྱོད་དེ་མ་སྡོད་པར་བརྒྱ་ཆ་ལས་50་དེ་ཅིག་དགེ་བའི་ལཱ་དང་ཆོས་ཕྱོགས་ཀྱི་ཞབས་ཏོག་ཞུ་ཚུགས་པ་ཅིན་ཚེ་འདི་ཕྱི་གཉིས་ལུ་ཕན་སྦོམ་སྦེ་ར་ཐོགས་ཚུགསཔ་ཨིན་མས། ད་ང་བཅས་ར་མཐོང་གྲོལ་དང་ཏེ་དགེ་བའི་སྐུ་གསུང་ཐུགས་རྟེན་ག་ཅི་ར་ཨིན་ས་ཅི་རུང་ར་ཏེ་བཞེངས་མི་འདི་ལུ་ཕན་ཡོན་འདི་ཏེ་བསམ་གྱིས་མི་ཁྱབ་པས། ད་དཔེ་ཅིག་བཞག་པ་ཅིན་རྒྱལ་པོ་ཟས་གཙང་དང་ཏེ་ཨ་ཞེ་སྒྱུ་མ་ལྷ་མཛེས་གཉིས་ཀྱིས་སྦེ་སྲས་དོན་ཀུན་གྲུབ་པ་ཅིག་འཁྲུངས་དཔ་ད་ལུ་ཏེ་ཁོ་གིས་འཇིག་རྟེན་ནང་ལུ་ཆོས་གསུངས། ཏེ་སེམས་ཅན་གྱངས་ཁ་མ་ཆོདཔ་ཅིག་ལུ་ཏེ་ཆོས་ཉམས་སུ་ལེན་འབད་བཏུབ་མ་བཏུབ་པའི་གི་རྣམ་གཞག་འདི་ཚུ་ཧ་གོ་སྦེ་འབད་ཞིནམ་ལས་ཏེ་ག་ར་རང་རང་སོ་སོའི་གི་བདེ་བ་སྒྲུབ། མཐར་ཐུག་སངས་རྒྱས་ཀྱི་གོ་འཕང་ཏེ་འགྱོ་ས་དངོས་མཐོང་ས་འདི་ང་བཅས་ཀྱིས་མིག་མཐོང་ས་ར་མངོན་སུམ་ཨིན་མས་པ། ཨ་ནི་བཟུམ་སྦེ་ད་མཐོང་གྲོལ་ཙམ་ཅིག་བཞེངས་ད་དེ་འབད་ས་ཅི་རུང་དེ་ནང་ལུ་མི་ཁྲི་དང་འབུམ་གྱངས་ཁ་མ་ཆོདཔ་ཅིག་ལོ་རིམ་བཞིན་དུ་ཏེ་དེ་གི་སྐུ་མདུན་ལས་ལུ་ཏེ་སྦྱིན་བདག་འདི་གིས་ཏེ་བཞེངས་ད་ཞིནམ་ལས་ཨ་ནི་གི་སྐུ་མདུན་ལས་ཏེ་ལགཔ་ཐལ་མོ་སྦྱར་སྨོན་ལམ་བཏབ་སྦེ་འབད་བའི་སྒང་ལས་དེ་གིས་སྦེ་ཏེ་ལས་སྡིག་སྒྲིབ་དག། ད་ཞིནམ་ལས་སྦེ་ཏེ་རིམ་པ་བཞིན་དུ་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ཨིན་པས། ཏེ་ཨ་ནི་ང་བཅས་ར་སངས་རྒྱས་ཀྱིས་འཇིག་རྟེན་ནང་བྱོན་ཆོས་གསུངས་དེ་གིས་སེམས་ཅན་ལུ་ཕན་ཐོགས་མི་འདི་དང་མཐོང་གྲོལ་ཅིག་བཞེངས་བཞག་སྦེ་འབད་དེ་གི་སྐུ་མདུན་ལས་ལུ་ཏེ་རང་རང་སོ་སོ་གི་ཏེ་ཕྱག་དང་མཆོདཔ་འདི་ཚུ་ཕུལ་སྦེ་འབད་སྦེ་ཏེ་སྨོན་ལམ་བཏབ། དེ་གིས་སྦེ་སངས་རྒྱས་ཀྱི་གོ་འཕང་ཐོབ་མི་འདི་གཉིས་ཅོག་ར་འཐདཔ་ད་ལུ་ད་མཐོང་གྲོལ་བཞེངས་མི་འདི་གི་ཕན་ཡོན་འདི་ཏེ་རྒྱལ་པོ་ཟས་གཙང་དང་ཡུམ་སྒྱུ་མ་ལྷ་མཛེས་ཀྱིས་སངས་རྒྱས་འཁྲུངསམ་ད་ལུ་ཁོང་གཉིས་ལུ་ཕན་ཡོན་ག་ཅི་བཟུམ་ཅིག་ཐོབ་ནུག། ཏེ་ཡུམ་སྒྱུ་མ་ལྷ་མཛེས་དང་རྒྱལ་པོ་ཟས་གཙང་དགྲ་བཅོམ་པ་ཐོབ་པའི་གི་ལོ་རྒྱུས་འདུག། ཨ་ནི་བཟུམ་སྦེ་ར་ཏེ་མཐོང་གྲོལ་བཞེངས་ད་མི་འདི་གི་སྦྱིན་བདག་འདི་ཏེ་དགྲ་བཅོམ་པ་ཐོབ་ནི་འདི་ལུ་ཏེ་ཐེ་ཚོམ་མིན་ནུག་ཟེར་མནོཝ་མས། ཏེ་པདྨ་གླིང་པ་འདི་སྤྱིར་བཏང་ང་བཅས་ཆོས་བརྒྱུད་ལས་འབད་རུང་འབྲེལ་བ་ ཏེ་ང་བཅས་ར་ནཱ་འདི་པད་གླིང་གི་ཆོས་ལུགས་འཛིན་མི་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཆོས་གཞིས་ལས་འབད་རུང་འབྲེལ་བ་སྦོམ་སྦེ་ར་ཡོད་པ་ལས་བརྟེན་ཏེ་གཅིག་དེ་ལས་བརྟེན་ཏེ་ཨིན། གཉིས་པ་ཡང་ལྷག་སྟེ་གིས་སྦེ་ཏེ་ད་པདྨ་གླིང་པ་གི་མཐོང་གྲོལ་ཅིག་བཞེངས་དགོ་མི་གི་ཁུངས་འདི་གཙོ་བོ་དེ་ར་ག་ཅི་སྨོ་ཟེར་བ་ཅིན་པདྨ་གླིང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་བཀའ་དྲིན་ཅན་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་བཀའ་དྲིན་ཅན་འདི་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ང་བཅས་ར་པདྨ་གླིང་པ་འདི་འབྲུག་པའི་གི་གཏེར་སྟོན་ངོ་མ་ཅིག་ཨིན་ལགས། དང་པ་པདྨ་གླིང་པ་འཁྲུངས་ཡང་ང་བཅས་ནཱ་འབྲུག་ལུ་ར་འཁྲུངས་འཁྲུངསམ་སྦེ་འབྲུག་གི་ནང་ལས་ཡང་བུམ་ཐང་ལུ་འཁྲུངས་འཁྲུངསམ་ཨིན་ལགས། འབྲུགཔ་ཉག་རྐྱང་ཨིན་ལགས། ང་བཅས་འབྲུགཔ་ཨིན་ལགས། དེ་གིས་མ་ཚད་པར་ཁོ་གིས་གཏེར་བཞེས་མི་ཆ་ཁྱབ་གཏེར་འདི་ཚུ་ཡང་མང་ཤོས་ཅིག་མང་ཤོས་ཅིག་ང་བཅས་ད་ཤར་བསམ་གྲུབ་རྫོང་ཁ་ལས་འགོ་བཙུགས་ནུབ་མཚོ་སྣ་པ་ཏྲ་ཚུན་ཚོད་ཀྱི་བར་ན་ཧཱ་གི་བར་མཚོ་སྣ་པ་ཏྲ་ཚུན་ཚོད་བར་ན་ལུ་ར་ཏེ་ད་ས་གནས་ཐེམ་ཐེ་ཁ་ལས་ཏེ་རྣམ་པ་མ་འདྲཝ་ལེ་ཤ་བཞེས་ཏེ་གིས་སྦེ་ཏེ་ཞལ་ཡང་ང་བཅས་འབྲུག་རྒྱལ་ཁབ་ནང་ལས་ར་བཞེས། འགྲོ་དོན་ཡང་ང་བཅས་འབྲུག་རྒྱལ་ཁབ་ནང་ལུ་ར་རྐྱངམ་སྦེ་བཞུགས་མི་གཏེར་སྟོན་པདྨ་གླིང་པ་འདི་འབྲུག་པའི་གི་གཏེར་ཆོས་ངོ་མ་འབྲུག་པའི་གི་གཏེར་སྟོན་ངོ་མ་ཁོང་ཨིན་ལགས། ཏེ་དེ་གིས་ཏེ་པདྨ་གླིང་པ་འདི་ནཱ་འབྲུག་ལུ་འཁྲུངསམ་ཙམ་ཅིག་གིས་བཀའ་དྲིན་ཆེ་ཟེར་ཞུཝ་མེན་ལགས། ཏེ་ཆོས་བརྒྱུད་དང་གདུང་བརྒྱུད་གཉིས་ཆ་ར་གི་ཧོངས་ལས་ག་ཅི་ལུ་མནོ་བསམ་བཏང་རུང་གནམ་མེད་ས་མེད་བཀའ་དྲིན་ཆེ་ཏོག་ཏོ་ཅིག་ཨིན་ལགས། ཏེ་ད་འདི་ཚུ་བཀའ་དྲིན་ཆེ་ཤོས་ཅིག་ཨིན། ཏེ་བཀའ་དྲིན་འདི་དྲན་ང་བཅས་ཀྱིས་བཀའ་དྲིན་བསམ་དགོ་པས་པ་ལགས། ཏེ་བཀའ་དྲིན་བསམ་ཐབས་གཞན་མི་ག་ནི་ཡང་མིན་ནུག་པ་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཁོ་གི་སྐུ་བརྙན་རེ་བཟོ། སྐུ་བརྙན་གྱི་སྐུ་མདུན་ལུ་ང་བཅས་ཀྱིས་ཕྱག་དང་མཆོད་ཕུལ། ཁོ་ལུ་གསོལཝ་སྨོན་ལམ་བཏབ་འབད་བ་ཅིན་ཨ་ནི་གིས་སྦེ་དེ་ལས་ཏེ་ང་བཅས་ཀྱིས་བཀའ་དྲིན་དྲན་ནི་གི་དོན་ལས་ཏེ་པདྨ་གླིང་པ་གི་མཐོང་གྲོལ་ར་བཞེངས་དགོ་མི་གི་མཐོང་གྲོལ་གཙོ་བོ་ག་ཅི་བཟོ་རུང་བཏུབ། དེ་འབདཝ་ད་ལུ་གཙོ་བོ་ད་རེས་ནཱ་ལུ་དམིགས་བསལ་སྦེ་པདྨ་གླིང་པ་གི་མཐོང་གྲོལ་ཅིག་པདྨ་གླིང་པ་གི་སྐུ་བརྙན་ཕིཊ་21་ཡོད་ལགས། གཙོ་བོ་འདི་ལུ། ཏེ་གཞན་མི་འདི་ཚུ་ལུ་ཕིཊ་དྲུག་དྲུག་ཨིན། ཏེ་པདྨ་གླིང་པ་ར་བཟོ་དགོ་མི་གི་ཁུངས་འདི་ལས་བརྟེན་ཏེ་ཨིན་ལགས། ཏེ་མཐོང་གྲོལ་གྱི་རབ་གནས་འདི་མཛད་ཚར་སྦེ་གྲྭ་ཚང་གི་ཁ་ཐུག་ལས་མཐོང་གྲོལ་བཞེངས་ཏེ་ཕུལ་མི་སྦྱིན་བདག་ལུ་བཀའ་དྲིན་དགའ་ཚོར་གྱི་གསོལ་རས་སྦེ་གཏེར་སྟོན་པདྨ་གླིང་པའི་སྐུ་འདྲ་ཅིག་ཡང་གནང་ཡི། ཏེ་དགེ་བ་གི་ལཱ་ག་ཅི་བཟུམ་ཅིག་སྒྲུབ་སྟེ་ར་འབད་རུང་ཁག་ཆེ་ཤོས་ཅིག་འདི་ང་བཅས་རའི་མནོ་བསམ་བཏང་ཐངས་འདི་ཨིནམ་ལས་ལཱ་འདི་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་ཚོད་ཀྱི་མནོ་བསམ་བཏང་སྟེ་འབད་དགོཔ་འདི་ཁག་ཆེ་དྲགས་ཅིག་ཨིན་མས། གཙོ་བོ་དེ་ར་ང་བཅས་ར་ཆོས་ག་ཅི་ར་འབད་ས་ཅི་རུང་ར་ཏེ་བྱང་ཆུབ་ཀྱི་སེམས་འདི་གིས་ཨ་ནི་བྱང་ཆུབ་ཀྱི་སེམས་འདི་གིས་འབད་ཞིནམ་ལས་ཏེ་ཆོས་ཀྱི་ལག་ལེན་འདི་ཆོས་ཕྱོགས་ཀྱི་བྱ་བ་ག་ཅི་འབད་རུང་འདི་གིས་འགོ་བཙུགས་དགོ་པས། ཏེ་མཐོང་གྲོལ་བཟུམ་ཅིག་ལུ་འབད་ས་ཅི་རུང་ར་ཏེ་མཐོང་གྲོལ་འདི་བཞེངས་ནི་གི་འགོ་བཙུགས་པའི་གི་དུས་འདི་ལས་ད་རུང་མཐོང་གྲོལ་བཞེངས་མི་ཁོ་ར་གི་ཏེ་གཟའ་སྐར་རྟེན་འབྲེལ་ཅིག་བརྩིཝ་མས། ཨ་ནི་གི་ཚེ་ཏེ་མཐོང་གྲོལ་བཞེངས་དགོ་མི་འདི་གཙོ་བོ་དེ་ར་ཏེ་རང་རྐྱངམ་གཅིག་གི་དོན་དག་ལུ་མནོ་བསམ་མ་བཏང་མས། ཏེ་ང་ར་དང་ང་རའི་གི་ཨའི་ཨ་པ་དེ་གིས་གཙོས་པའི་མཁའ་ཁྱབ་ཀྱི་སེམས་ཅན་ག་ར་ཏེ་མཐོང་གྲོལ་འདི་མཇལ་ལས་སྡིག་སྒྲིབ་དག་བསོད་བདེ་བསོད་ནམས་བསགས་ཞིནམ་ལས་ཏེ་གནས་སྐབས་མི་ལུས་ཐོབ། དེ་ནང་ལུ་ཡང་དགའ་བ་དང་སྐྱིད་པ་ཅིག། དེ་ལས་མཐར་ཐུག་རུང་འབད་རུང་སེམས་ཅན་འདི་ཚུ་ག་ར་དག་པའི་གི་ཞིང་ལུ་སྐྱེ་ཚུགས་ནི་གི་ཐབས་སྟོན་ནི་གི་དོན་དག་ལུ་ང་གིས་མཐོང་གྲོལ་འདི་བཞེངས་ནི་འགོ་བཙུགས་པས་ཟེར་འགོ་ལས་ར་ཁོ་གིས་མནོ་བསམ་ཨ་ནི་ཅིག་བཏང་ཞིནམ་ལས་བཞེངས་ནི་འགོ་བཙུགས་དགོ་པས། དེ་ལས་མཐོང་གྲོལ་འདི་བཞེངས་མི་ག་བཟུམ་ཅིག་འབད་ས་ཅི་རུང་ར་ཏེ་ད་རང་གི་དོན་དག་སྦེ་ཏེ་མནོ་བསམ་མ་བཏང་པར་དེ་ནང་གི་ལཱ་ག་ཅི་ར་འབད་ས་ཅི་རུང་ར་ད་མེན་ང་གིས་ཏེ་འཇིག་རྟེན་གྱི་ཁམས་འདི་ནང་ལུ་སེམས་ཅན་ཆ་ཁྱབ་ཚོགས་བསགས་ནི་གི་མཆོད་པའི་གི་རྟེན་ཅིག་ང་གིས་བཞེངས་དོ་སྨ་རེ་མནོ་མི་གི་མནོ་བསམ་ཅིག་བཏང་སྟེ་གིས་སྦེ་ཏེ་ཨ་ནི་སྦེ་ར་བཞེངས་དགོ་པས། ཏེ་དེ་མེན་པར་ད་འགོ་ལས་མནོ་བསམ་དེ་ཚུ་བཏང་མ་ཚུགས། ཏེ་དེ་ལས་བར་ན་ཁོ་ལས་ཕར་ལུ་ཡང་དེ་ལས་མཐོང་གྲོལ་འདི་བཞེངས་པའི་སྐབས་ད་མཐོང་གྲོལ་འདི་ལུ་ཏེ་ང་བཅས་འབད་བ་ཅིན་ཞེན་ཆགས་སྐྱེས། དེ་ལས་དེ་ནང་ལུ་ཨ་ཙི་རེ་བཏུབ་མ་བཏུབ་རེ་འབད་ཧེམ་མ་ཧེམ་མི་གི་ལོ་རྒྱུས་འདི་ཚུ་སླབ། ཨ་ནི་སྦེ་འབད་བ་ཅིན་ཏེ་དགེ་རྩ་འབད་འབད་དགེ་རྩ་བཅོམ་ཡར་འགྱོ་བས། ཨ་ནི་བཟུམ་སྦེ་མཛད་མ་ད་པར་འགོ་ལས་ཏེ་ད་བྱང་ཆུབ་ཀྱི་སེམས་ཅིག་བར་ན་ཁོ་མཐོང་གྲོལ་འདི་བཞེངས་མི་གི་སྐབས་ལུ་ཏེ་མཐོང་གྲོལ་འདི་བཞེངས་རེ་བཞེངས་ས་ཅིག་འདི་ཏེ་ང་གིས་ད་མེན་འཇིག་རྟེན་ནང་ལུ་ཏེ་སེམས་ཅན་གྱི་ཕྱག་དང་མཆོད་པའི་གི་རྟེན་ཏེ་ཅིག་དང་མ་འདྲཝ་ཅིག་ང་གིས་བཞེངས་དོ་སྨ་རེ་མནོ་བསམ་པ་བཟོ་ཅི་བཟོ་ཅི་སྦེ་བཞེངས་པ་ཅིན་ད་ཨ་ནི་ང་བཅས་མཐོང་གྲོལ་བཞེངས་པའི་སྐབས་ཀྱི་མནོ་བསམ་འདི་གལ་ཆེ་ཤོས་འདི་ཨ་ནི་མས། ཏེ་མཐོང་གྲོལ་བཞེངས་ར་བཞེངས་ས་ཅིག་ལས་ཏེ་དེ་ལས་མཇུག་མཇུག་ར་མཐོང་གྲོལ་འདི་རབ་གནས་འབད་བའི་ཚེ་ད་མེན་ང་གིས་ང་ར་གིས་མནོ་མི་གི་གྲུབ་འབྲས་འདི་ཐོབ་ཅི། དེ་གྲུབ་འབྲས་འདི་དོ་རུང་མཁའ་ཁྱབ་ཀྱི་སེམས་ཅན་གྱི་དོན་དག་ལུ་ཨིན་མནོ་མི་གི་ཏེ་དགེ་རྩ་ཅིག་བསྔོ་སྦེ་འབད་བ་ཅིན་ད་ཨ་ནི་ད་སྦྱོར་དངོས་མཇུག་གསུམ་ཚང་བའི་གི་སྒོ་ལས་སྦེ་ཏེ་མཐོང་གྲོལ་འདི་སེམས་ཅན་གྱི་དོན་ལུ་ཕན་ནི་འདི་གིས་སྦེ་ཏེ་མཐོང་གྲོལ་བཞེངས་མི་འདི་གི་མནོ་བསམ་ལུ་འབད་ས་ཅི་རུང་ར་ཨ་ནི་བཟུམ་ཅིག་བཏང་དགོཔ་གལ་ཆེ་ཟེར་ཞུ་ནི། ཏེ་མཐོང་གྲོལ་རབ་གནས་མཛད་པའི་ཉིནམ་དེ་ཁར་ལུ་རྟ་མགྲིན་ལྷ་ཁང་ནང་ལུ་གནང་སྲོལ་ཡོད་པའི་སྐུ་འཆམ་དང་ཞབས་བྲོ་གི་ལྟདམོ་ཚུ་མི་མང་ལུ་སྟོན་ཏེ་སྦེ་དགའ་སྤྲོ་བྱུང་ཡི། ལྕམ་དྲུང་ཀརྨ་གིས་གཙོས་པའི་གི་ལྕམ་དཀར་ཚོང་པ་གི་གླུ་གཞས་ཀྱི་སྡེ་ཚན་འདི་གྲ་སྒྲིག་ལུ་ཞུ་གི་བཀའ་དྲིན་བསྐྱང་གནང་། ཨ་ནི་འཆམ་འདི་གི་རྟིང་བདའ་འདི་ར། གླུ་གཞས་འདི་གི་རྟིང་བདའ་འདི་ར་ཨ་ནི་ཐག་འཆམ་སྟོན་ཏེ་ཞུ་ནི། ཐག་འཆམ་གནང་མི་འདི་ཚུ་གྲ་སྒྲིག་ལུ་ཞུ་གི་བཀའ་དྲིན་བསྐྱང་གནང་། ལྷ་ཁང་དགེ་འདུན་རྟེན་བཟང་པོ་ག་ཅི་ར་མཇལ་ཏེ་འབད་ས་ཅིག་རུང་ར་ཏེ་སྨོན་ལམ་བཏབ་དགོཔ་འདི་གལ་ཆེ་དྲགས་འདུག། ཏེ་སྨོན་ལམ་འདི་བཏབ་ས་ཅིག་སྦེ་གི་སྨོན་ལམ་འདི་མ་ཐོབ་ཟེར་བ་འདི་རྩ་དང་པོ་ལས་ར་མིན་ནུག། ང་བཅས་ར་ཏེ་ཆོས་ཚུ་ནང་ལུ་ཆོས་ག་ཅི་ནང་ལས་འབད་ས་ཅིག་རུང་ར་ད་གཙོ་བོ་འདི་ར་ཏེ་སྨོན་ལམ་གྱི་རྒྱས་ཐེབས་ཟེརཝ་ད་ལུ་ཏེ་སྨོན་ལམ་འདི་བཏབ་དགོ་པས་གསུངས་བཞག་ནུག། ཨ་ནི་འབདཝ་ད་ལུ་མཐོང་གྲོལ་བཟུམ་ཅིག་མཇལ་བའི་སྐབས་ལུ་འབད་ས་ཅིག་རུང་ཏེ་མཐོང་གྲོལ་འདི་གི་སྐུ་མདུན་ལས་ལུ་ཏེ་རང་གིས་ཕུལ་ནི་བཅའ་ནི་ཅིག་ཕུལ་སྦེ་སྦེ་སྦེ་ཏེ་མཇལཝ་ཅིག་ཁ་ཤ་ཅིག་གུ་ལུ་རི་མོ་ཅིག་བྲིས་བྲིསཝ་ཅིག་ཙེམ་ཙེམ་ཅིག་དཔྱང་བཞག་ནུག་ཟེར་མས། མ་གཞི་ནཱ་མཐོང་གྲོལ་འདི་ནང་ལུ་ལྷ་ཚོགས་ག་ཅི་འཁོད་དེ་འདུག་ག། ཨ་ནི་སྐུ་དངོས་སུ་སྦེ་འབདན་ད་རིས་ང་གིས་མཇལ་དོ་སྨ་རེ་མནོ། གུ་རུ་རིན་པོ་ཆེ་ཨིན་པ་ཅིན་ད་རིས་སྦེ་ང་ཟངས་མདོག་དཔལ་རི་མཇལ་བའི་ཉམས་ཅིག་ཤར་དོ་མནོ། སྟོན་པ་ཨིན་པ་ཅིན་ད་རིས་སྦེ་ང་ཆོས་སྐུ་གི་ཞིང་ཅིག་ཆོས་ཀྱི་དབྱིངས་ཅིག་མཇལ་བའི་ཉམས་ཤར་དོ་མནོ། ད་ཨ་ནི་བཟུམ་སྦེ་ཞབས་དྲུང་རིན་པོ་ཆེ་མཇལ་བ་ཅིན་བདེ་བ་ཅན་གྱི་ཞིང་དངོས་སུ་སྦེ་མཇལ་བའི་ཉམས་ཅིག་ཤར་དོ་སྨ་རེ་མནོ་སྟེ། ད་ཨ་ནི་བཟུམ་སྦེ་གི་ཏེ་ཞིང་ཁམས་དང་ལྷ་ངོ་མ་ཨིན་མི་གི་མོས་པ་བསྐྱེད་ཞིནམ་ལས་ཏེ་མཇལ་དགོ་པས། ཨ་ནི་སྦེ་མཇལ་ཚུགས་པ་ཅིན་ཏེ་རུང་མཐོང་གྲོལ་བཞེས་མི་འདི་གི་མནོ་ས་ལུ་ཡང་ཏེ་སེམས་ཅན་འདི་མཇལ་ཞིནམ་ལས་ལས་སྡིག་སྒྲིབ་དག་བསོད་ནམས་བསག་ནི་གི་དོན་དག་ལུ་ཨིན་པས། ཏེ་རང་ལས་སྡིག་སྒྲིབ་དག་བསོད་བདེ་བསོད་ནམས་བསག་ནི་ཨིན་པས། ད་དེ་བསག་ཚུགསཔ་འདི་ཏེ་མིག་མཐོང་ས་ཨིན་པས། ཏེ་ང་བཅས་ར་རྒྱལ་སྲས་ཏེ་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ཨིན་པས། ཏེ་རྒྱལ་སྲས་རིན་པོ་ཆེ་གིས་ཏེ་ཐིམ་ཕུ་རྫོང་བདག་ལུ་མཐོང་གྲོལ་ཅིག་བཞེངས་སྦེ་སྦེ་ཏེ་མཐོང་གྲོལ་འདི་མཇལ་ཁ་གནང་མི་གི་སྐབས་ལུ་ད་མཐོང་གྲོལ་འདི་གུ་རུ་གི་མཐོང་གྲོལ་ཅིག་ཨིན་པས། མཇལ་ཁ་གནང་མི་སྐབས་ལུ་ཕར་སྟོད་པའི་ས་བོད་ཁ་ནང་ལས་ལུ་ཚུར་ ཏེ་ཨམ་གཉིས་འབད་མི་ཅིག་འོངམ་ད་ཏེ་ཨམ་གཅིག་ཞཝོ་ཨིན་དོ་ཡོདཔ་མས། ཏེ་ཞཝོ་འདི་འགྱོ་མི་དགོ་པས། ཏེ་ཁྱོད་ཀྱིས་ནཱ་ལུ་མཐོང་གྲོལ་འདི་མཇལ་མི་ཚུགས་ཟེརཝ་ད་ལུ་ཏེ་མོ་མིག་ཏོ་མ་མཐོང་སྟེ་ར་འབད་རུང་ཏེ་མོ་མཐོང་གྲོལ་འདི་གི་གདོང་ཁ་ལས་སྨོན་ལམ་ཅིག་བཏབ་དགོ་ཟེར། ཏེ་ཕར་ལས་ཚུར་འཁྱིད་འོང་། ཏེ་མཐོང་གྲོལ་གྱི་གདོང་ཁ་ལུ་ལགཔ་ཐལ་མོ་སྦྱར་སྦེ་སྨོན་ལམ་བཏབ་ཚརཝ་ཅིག་ཏེ་མོ་མིག་ཏོ་མཐོངམ་ཡར་སོ་བས་ཟེར། ཏེ་རྒྱལ་སྲས་བསྟན་འཛིན་རབ་རྒྱས་རྣམ་ཐར་ནང་ལུ་བཀོད་དེ་འདུག་པ། ད་ཨ་ནི་བཟུམ་ཅིག་ལུ་བལྟ་བ་ཅིན་མཐོང་གྲོལ་འདི་ལས་བརྟེན་ཚེ་ད་ལྟོ་གི་ཏེ་བྱིན་རླབས་དང་དངོས་གྲུབ་སྦེ་ཨ་ནི་བཟུམ་ཅིག་གནང་ཚུགས་པ་ཅིན་ཚེ་འདི་ལས་འཕོཝ་ད་གི་ཏེ་ཚེ་རབས་ཕྱི་མ་སངས་རྒྱས་ཀྱི་གོ་འཕང་ཚུན་ཚོད་མཐོང་གྲོལ་འདི་གིས་ཏེ་བསྐྱལ་ཚུགས་ནི་འདི་ཏེ་ཐེ་ཚོམ་ག་ནི་མིན་འདུག་ཟེར་མནོ་བསམ་བཏངམ་ཨིན་པས། དེ་འབད་ནི་འདི་གིས་ད་མཇལ་མི་ཆ་ཁྱབ་ཀྱིས་འབད་ས་ཅིག་རུང་ཏེ་ལྷ་ངོ་མ་མཇལ་བའི་གི་མོས་པ་བསྐྱེད་ཞིནམ་ལས་ཏེ་མཇལ་དགོཔ་འདི་གལ་ཆེ་ཟེར་ཞུ། དེ་ཚེ་མཐོང་གྲོལ་གྱི་རབ་གནས་མཛད་པའི་ཚེ་བུམ་ཐང་རྫོང་ཁག་གི་མི་སེར་ཚུ་དང་ལྷག་པར་དུ་དཀོན་མཆོག་གསུམ་ལྷ་ཁང་གི་སྦོ་ལོགས་ཁ་ལས་ཕར་སྡོད་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ག་ར་མཐོང་གྲོལ་མཇལ་དབང་ཞུ་བར་ལྷོད་ཚུགས་ནི་དེ་གིས་བསམ་པ་རྫོགས་ཅི་ཟེར་ཨིན་མས། པདྨ་གླིང་པ་གིས་འདི་མ་མཇལ་ལགས། ཏེ་གསརཔ་ཨིན་ལགས། མཇལ་ནི་འདི་གཞན་འདི་ཚུ་དང་མཇལ་ལགས། སེམས་ཁ་ལུ་ད་གནམ་མེད་ས་མེད་ཚོར་སྣང་མ་འདྲཝ་ཅིག་བྱུང་ཡི་ལགས། ཏེ་རེ་ཏེ་བྱུང་ཡི་ཟེར་ཞུ་ནི་ལགས། ཏེ་ང་སྨོན་ལམ་འདི་ག་ཅི་བཏབ་མི་ཤེས་ལགས། མ་ཤེས་རུང་ཏེ་སེམས་ཅན་ཐམས་ཅད་འདི་ཚུ་ཨ་ནི་བདེ་བར་བཀོད་འགྱོ། སེམས་ཅན་ཐམས་ཅད་འདི་ཚུ་རང་དང་འདྲན་འདྲ་ཏེ་སྦེ་འགྱོ་ཟེར་མནོ་བསམ་བཏང་སྟེ་འོང་ཡི་ལགས་ཞུ་ནི་ལགས། ངེའི་མིང་འདི་ཚེ་རིང་དབྱངས་ཅན་ཟེར་སླབ་ཨིན། ཏེ་ང་འདི་ནཱ་བུམ་ཐང་ཐུར་ལས་ཨིན། ཏེ་ད་རིས་ནཱ་ལུ་མཐོང་གྲོལ་གཏེར་སྟོན་པདྨ་གླིང་པ་གི་མཐོང་གྲོལ་འདི་མཇལ་ཁ་གནངམ་ལས་བརྟེན་དེ་བཟུམ་གྱི་མཐོང་གྲོལ་འགོ་དང་པ་མ་མཇལཝ་ལས་བརྟེན་ཏེ་ད་རིས་ནཱ་མཐོང་གྲོལ་མཇལ་བར་འོང་ཡི་ཟེར་ཞུ་ནི། ཏེ་མཐོང་གྲོལ་འདི་མཇལ་དགོ་མི་གནད་དོན་འདི་ཡང་སེམས་ཅན་ཐམས་ཅད་ག་ར་གི་དོན་ལུ་སེམས་ཅན་ཐམས་ཅད་ག་ར་སྡུག་བསྔལ་ལས་ཐར་བཅུག་ཟེར་སྨོན་ལམ་བཏབ་སྦེ་མཇལ་བར་འོང་ཡི་ཟེར་ཞུ་ནི། ཏེ་ད་ལས་ཕར་འབད་རུང་དེ་བཟུམ་གྱི་མཐོང་གྲོལ་འདི་ལོག་ཅི་ར་མཇལ་ནི་གི་གོ་སྐབས་ཐོབ་འོང་ཟེར་སྨོན་ལམ་བཏབ་ཅི་ལགས། ཏེ་མཐོང་གྲོལ་འདི་ལྷ་ཁང་ནང་ན་ལུ་བཞུགས་ཚར་ཞིནམ་ལས་ཡང་དེ་ནང་ལུ་འཛོམས་མི་མི་སེར་ཚུ་ལུ་སྐུ་འཆམ་དང་ཞབས་བྲོ་གི་སྟོནམོ་ཚུ་བསྟན་ཏེ་ལོ་དུས་ཅི་འཛོམས་དོ་བཟུམ་སྦེ་ར་སང་ཕོད་ཡང་བར་ཆད་ག་ནི་ཡང་མེད་པར་འཛོམས་ཚུགས་པའི་བཀྲ་ཤིས་ཕབ་ཅི། དེ་ལས་མཇུག་ར་ལྷ་ཁང་ནང་ན་ལུ་སྦེ་མི་སེར་ཚུ་ཡང་བླ་སློབ་མཁན་པོ་ཚུ་གིས་ཐུགས་སྨོན་གནང་དོ་བཟུམ་སྦེ་ར་སྨོན་ལམ་གཅིག་ཁར་བཏབ་སྟེ་དངོས་གྲུབ་བླང་བ་དང་བཅས་པའི་མཇུག་བསྡུ་ཡི། ཏེ་ང་བཅས་རའི་རྒྱལ་ཁབ་ནང་ལུ་སངས་རྒྱས་ཀྱི་བསྟན་པ་འཛིན་མི་ཚུ་གིས་སེམས་ཅན་གྱི་འགྲོ་དོན་མཛད་ནི་དང་མི་སེར་ཚུ་གི་ཁ་ཐུག་ལས་བསྟན་པའི་ཞབས་ཏོག་ཆེ་འབྲིང་ཆུང་གསུམ་གྱི་སྒོ་ལས་ཞུ་ཚུགས་པ་ཅིན་ད་ལྟོ་ཚུན་ཚོད་ཡང་སངས་རྒྱས་ཀྱི་བསྟན་པ་འདི་དར་ཁྱབ་འགྱོ་དོ་ཡོད་པའི་ཁར་ད་ལས་ཕར་ཡང་མ་ཉམས་པར་བཞག་ཚུགས་ནིའི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་སྐུ་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྩོད་དཔོན་ཡོངས་ཁྱབ་ལུང་བསྟན་འབྲུག་འགྱུར་གྱིས་བློན་ཆེན་ཡིག་ཚང་ལུ་ཁས་བླངས་ཀྱི་ཐོག་ལས་དགོངས་ཞུའི་ཡི་གུ་ཕུལ་ཡོདཔ་ཨིན་མས། ཆུ་ཁ་བོང་སྒོ་རྒེད་འོག་ཅུང་ཁ་གཡུས་ཁའི་མི་ཚུ་གིས་ལོ་དག་པ་ཅིག་གི་ཧེ་མ་ལས་ཨེལ་ཨེན་ཇི་གི་ལཱ་འབད་ནི་འགོ་བཙུགས་ཡོད་རུང་ད་རེས་ཨེལ་ཨེན་ཇི་ཚུ་ཤི་དོ་ཡོདཔ་ལས་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ད་གནས་ཚུལ་ཁ་གསལ། རྩོད་དཔོན་ཡོངས་ཁྱབ་ལུང་བསྟན་འབྲུག་འགྱུར་གྱིས་ཁ་ཙ་བློན་ཆེན་ཡིག་ཚང་ལུ་ཁས་བླངས་ཀྱི་ཐོག་ལས་དགོངས་ཞུའི་ཡི་གུ་ཕུལ་ཡོདཔ་ཨིན་མས། ཏེ་དགོངས་ཞུ་དེ་ཡང་སྨྱོ་རྫས་ནག་ཚོང་དང་བདག་དབང་འབད་བའི་གི་རྩོད་གཞི་ཅིག་ནང་ལུ་རྩོད་དཔོན་ཡོངས་ཁྱབ་དང་དྲང་ཁྲིམས་ལྷན་སྡེ་གི་དྲང་དཔོན་ཅིག་དེ་ལས་ཀུན་གསལ་གྱི་རྫོང་ཁའི་གནས་ཚུལ་རྩོམ་སྒྲིགཔ་ཚུ་མགུ་འཐོམས་ཏེ་ཡོད་པའི་སྐོར་ལས་ལོ་རྒྱུས་ཐོན་མི་དང་བསྟུན་ཨིན་མས། ཏེ་ཧེ་མའི་བདུན་ཕྲག་ནང་ལུ་དྲང་ཁྲིམས་ལྷན་སྡེ་གི་དྲང་དཔོན་གཉིས་དྲང་ཁྲིམས་ལོག་སྤྱོད་འབད་བའི་གནད་དོན་ལུ་བརྟེན་ཏེ་སྦེ་དགོངས་པ་བཏང་ཡོདཔ་ཨིན། དེ་ལས་བློན་ཆེན་གྱིས་རྩོད་དཔོན་ཡོངས་ཁྱབ་ལུ་གནས་ཚུལ་གསར་བཏོན་དེ་ནང་ལུ་རྩོད་དཔོན་ཡོངས་ཁྱབ་ཀྱི་ལོ་རྒྱུས་ཚུ་ཡང་བཀོད་དེ་ཡོདཔ་ལས་སྙན་ཞུ་ཅིག་དགོཔ་སྦེ་གསུངས་ནུག། ཏེ་དེ་དང་གཅིག་ཁར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཀོད་མི་ནང་ཁོང་གི་ཧོངས་ལས་ག་ནི་ཡང་སླབ་ནི་མེད་ཟེར་ཨིནམ་ད་ཁྲིམས་སྲུང་འགག་སྡེ་གིས་ཡང་ང་བཅས་རྒྱང་བསྒྲགས་ལུ་བཤད་མི་ནང་གནད་དོན་དེ་གི་སྐོར་ལས་ཁོང་ལུ་སྙན་ཞུ་དང་ཉོག་བཤད་བཀོད་མི་ག་ཡང་མ་ཐོན་ཟེར་བཤད་ཅི། དེ་ལས་ཀུན་གསལ་གྱི་རྫོང་ཁའི་གནས་ཚུལ་རྩོམ་སྒྲིགཔ་དེ་གིས་ཡང་ཁོ་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་དེ་འཛམ་གླིང་ནང་ལུ་མཐའ་འཁོར་ཉམས་སྲུང་དང་འབྲེལ་བའི་གི་བློ་གཏད་མ་དངུལ་དང་པ་ཨིན་མས། ཏེ་མ་དངུལ་དེ་སྤྱི་ལོ་1991ལུ་གཞི་བཙུགས་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་2ལྷགཔ་ཅིག་གནས་པའི་གི་ལས་འགུལ་ཁག་238ལུ་མ་དངུལ་རྒྱབ་སྐྱོར་ཚུ་འབད་ནུག། ཏེ་ལས་འགུལ་ལེ་ཤ་ཅིག་ལུ་མ་དངུལ་རྒྱབ་སྐྱོར་འབད་དེ་ཡོད་རུང་མི་སྡེ་ལས་ཚོགས་མང་ཤོས་ཅིག་གིས་མ་དངུལ་དེ་གཞུང་གི་ལས་སྡེ་ཚུ་རྐྱངམ་ཅིག་གིས་ཐོབ་དོ་ཨིནམ་སྦེ་མནོ་བསམ་བཏང་སྡོད་དོ་ཡོདཔ་ཨིན་མས། ཏེ་དེ་སྦེ་མནོ་བསམ་བཏང་མི་ཚུ་བསལ་ཞིནམ་ལས་མཉམ་འབྲེལ་ཡར་དྲག་བཏང་ནི་གི་དོན་ལུ་འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་གྱིས་འབྲུག་མི་སྡེ་ལས་ཚོགས་དང་གཅིག་ཁར་མཉམ་འབྲེལ་འབད་དེ་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་དེ་ནང་ལུ་རྒྱལ་ཁབ་ནང་འཁོད་ལས་མི་སྡེ་ལས་ཚོགས་40ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་ལས་རྒྱབ་སྐྱོར་ཐོབ་མི་ཅིག་ཀི་ལིན་བྷུ་ཊཱན་ཟེར་མི་གཞུང་མིན་ཚོགས་པ་དེ་ཨིནམ་ད་ལས་སྡེ་དེ་ལུ་དངུལ་ཀྲམ་ས་ཡ་10དེ་ཅིག་གྲོགས་རམ་སྦེ་ཐོབ་ནུག། མ་དངུལ་དེ་གིས་འཕྲལ་ཁམས་ཅིག་ཁར་སྒོ་འབྱེད་འབད་དེ་ཡོད་མི་རྒྱལ་ཁབ་ནང་གི་ཕྱགས་སྙིགས་ཀྱི་སྤེལ་ཁང་དང་པ་དེ་གཞི་བཙུགས་འབད་ཡོདཔ་ཨིན་མས། འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་གྱིས་ལས་འགུལ་གྱི་གྲོས་འཆར་ཚུ་ལུ་མ་དངུལ་གྱི་རྒྱབ་སྐྱོར་ཚུ་བྱིན་མི་མས། Thought that it's only for the government. ཁོང་གིས་འབད་བ་ཅིན་མ་དངུལ་འདི་གཞུང་གི་ལས་སྡེ་ཚུ་ལུ་རྐྱངམ་ཅིག་ཐོབ་ཟེར་མནོཝ་ཨིན་མས། ཨིན་རུང་འབྲུག་བློ་གཏད་མ་དངུལ་ལས་ལས་འགུལ་ཚུ་གི་དོན་ལས་མ་དངུལ་རྒྱབ་སྐྱོར་ཐོབ་མི་ཅིག་འབདཝ་ལས་སྤྱི་ལོ་2015ལུ་ང་བཅས་ཀྱིས་བརྡ་སྤྲོད་ལས་རིམ་གྱི་ལས་འགུལ་ཆུང་ཀུ་ཅིག་ཡང་འབད་ཡི། Which was funded by Bhutan Trust Fund. ལས་རིམ་དེ་ནང་མ་དངུལ་རྒྱབ་སྐྱོར་ཐོབ་ནི་གི་ཁྱད་ཚད་ཚུ་གི་སྐོར་ལས་གོ་བ་བཤད་དེ་བྱིན་ནུག། ཏེ་ད་ང་བཅས་སི་ཨེསི་ཨོ་འབད་ཞིནམ་ལས་ཕཱན་ཌི་འདི་རང་གིས་འཚོལ་དགོ་པས་སྨོ་ལགས། ཨ་ནི་འབད་ཞིནམ་ལས་ད་ཕཱན་ཌིང་འདི་ག་ཏེ་ལས་འབག་ན་ཟེར་ང་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ད་ཨ་ནི་བྷུ་ཊཱན་ཊརསཊ་ཕཱན་ཌི་སྐོར་ལས་ང་གིས་གོ་ར་མ་གོ་ལགས། ཤེས་མ་ཤེས་ལགས། ད་རིས་ཨ་ནི་བཟུམ་ཅིག་ཨོར་ག་ནའིཛ་འབདཝ་ད་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ང་ལུ་འདི་ད་ང་བཟུམ་ཅིག་འབད་བ་ཅིན་ལགས་ད་གཞན་མི་ལུ་འདི་ག་དེ་ཕན་ཐོགས་ཡི་ག་མ་ཤེས་ལགས། ད་ང་ནིའུ་ལི་ཇོའིནཌ་ཨིན་པས་ལགས། རི་སེནཊ་ལི་ཇོའིནཌ་ཨིན། ཨ་ནི་བཟུམ་འབདཝ་ད་འདི་ང་གི་ཀོན་ཕིའུ་ཞཱན་དང་ཏེ་ཨ་ནི་ཚུ་འདི་ག་ར་ཧིང་སངས་ས་སྦེ་ད་རིས་ཧ་གོ་ཚུགསཔ་ཅིག་ཨིན་ཟེར་ཞུ་ནི་ལགས། ཧེ་མ་འབད་བ་ཅིན་འདི་རང་སོ་སོ་སྦེ་ལཱ་འབད་དེ་ནུག་པ་ལགས། ད་དཔེ་འབད་བ་ཅིན་ད་ང་བཅས་གསོ་བ་གི་ཁ་ཐུག་གི་ཡོད་མི་ཨིན་པ་ཅིན་ཨ་ཕི་འདི་རང་བཞིན་གནས་སྟངས་ཀྱི་ཨ་ནི་ལུ་ང་བཅས་ར་འབད་ཐབས་ར་མེད་ཟེར། ད་རིས་ལྟ་བའི་སྒང་ལས་གསོ་བ་གི་གཙོ་བོ་ར་ང་བཅས་གསོ་བ་གི་ནད་གཞི་དང་ག་འདྲ་མ་འདྲཝ་ཐོན་མི་འདི་གཙོ་བོ་ར་ད་ཀ་ལའི་མེཊ་ཅེནཇ་སླབ་མས་སྨོ་ལགས། ཨ་ནི་རང་བཞིན་གནས་སྟངས་ཀྱི་ཨ་ནི་ལས་འགྱུར་བ་ལས་བརྟེན་ཏེ་གིས་འགྱོཝ་མས་པ་ཏེ་ལགས། ཨ་ནི་འབདཝ་ད་ད་རིས་རོགས་བི་ཊི་ཨེཕ་གི་ཁ་ཐུག་ལས་སྦེ་ཨ་ནི་སྦེ་གཅིག་ཁར་འབག་སྟེ་སྦེ་རང་སོ་གི་གནས་སྐབས་བརྗེ་སོར་འབདཝ་ད་ང་བཅས་ད་སི་ཨ་ནི་མི་སྡེ་ལས་ཚུ་གསརཔ་འདི་ཚུ་ལུ་འདི་ཕན་ཐོགས་སྦོམ་སྦེ་ར་འབྱུང་ཡི་པ་ལགས། འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་གྱི་འཛིན་སྐྱོང་མདོ་ཆེན་གྱིས་སླབ་མི་ནང་ལས་འགུལ་གྱི་གྲོས་འཆར་འདི་མི་སྡེ་ལུ་ཕན་ཐོགས་པའི་ལཱ་ར་ཨིན་པ་ཅིན་ག་གིས་ཨིན་རུང་མ་དངུལ་གྲོགས་རམ་གྱི་དོན་ལས་ཡི་གུ་བཙུགས་ཆོག་ཟེར་ཨིན་མས། Awareness workshop has helped them to understand that ལས་རིམ་འདི་ནང་ཁོང་ཆ་ཁྱབ་ལུ་ང་བཅས་ཀྱི་གདམ་ཁ་ཚུ་ཡང་ལས་སྡེ་གུ་གཞི་བཞག་སྟེ་མེན་པར་གྲོས་འཆར་ཚུ་ལུ་གཞི་བཞག་སྟེ་རྐྱབ་དོ་ཡོད་པའི་སྐོར་ལས་གོ་བ་ཤེས་ཚུགས་ཅི། དེ་ཡང་ལས་སྡེ་ཚུ་གི་གནས་སྐབས་དང་ཐབས་ཤེས་ཚུ་གིས་མི་སྡེ་ནང་ལུ་འགྱུར་བ་དང་ཁྱད་པར་བཟོ་ཚུགས་མི་ཚུ་ཨིན། ང་བཅས་ཀྱི་གྲོས་འཆར་ཚུ་ག་ར་དེ་སྦེ་དབྱེ་ཞིབ་འབད་དོ། From that angle la, not from which entity you are coming la. འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་གྱིས་གྲོགས་རམ་ཁག་གཉིས་བྱིན་དོ་ཡོདཔ་ད་དེ་ཚུ་ཡང་འཕྲལ་མཁོའི་གནད་དོན་ཚུ་སེལ་ནི་གི་དོན་ལུ་གྲོགས་རམ་ཆུང་བ་དངུལ་ཀྲམ་འབུམ་བཞི་ཚུན་ཚོད་འབད་མི་དང་གཞན་མི་དེ་མཐོ་སུ་ལོ་གསུམ་འབད་མི་ལས་འགུལ་ཚུ་གི་དོན་ལུ་གྲོགས་རམ་སྦོམ་དངུལ་ཀྲམ་ས་ཡ་15ཚུན་བྱིན་མི་དེ་ཨིན་མས། ཏེ་འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་གྱིས་ལོ་ཨ་རྟག་ར་ཁོང་རའི་ཡོངས་འབྲེལ་འཆར་སྒོ་ནང་གྲོས་འཆར་ཚུ་བཙུགས་དགོ་པའི་གསལ་བསྒྲགས་འབད་དོ་ཡོདཔ་ད་དུས་ཅི་གི་གྲོས་འཆར་བཙུགས་ནིའི་ཚེས་གྲངས་མཇུག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཐིམ་ཕུག་ལུ་ཡོད་པའི་རྒྱ་གར་གྱི་མི་སྡེ་ཚུ་ད་རེས་རྒྱ་གར་གྱི་རང་དབང་གི་ཉིནམ་བརྩི་སྲུང་ཞུ་བར་རྒྱ་གར་གཞུང་ཚབ་ཀྱི་ཚ་གྱང་ས་གོ་ནང་ལུ་འཛོམས་ཡོདཔ་ཨིན། ཏེ་འབྲུག་གི་ཁ་ཐུག་ལས་རྒྱལ་པོའི་གཟིམ་དཔོན་གྱིས་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལའི་ལ་ལུ་བཀྲ་ཤིས་ཁ་བཏགས་ཕུལ་ཡོདཔ་ཨིན། སྤྱི་ཟླ་བརྒྱད་པའི་གི་སྤྱི་ཚེས་15གི་ཉིནམ་འདི་སྤྱི་ལོ་1947ལུ་རྒྱ་གར་རྒྱལ་ཁབ་འདི་བྲི་ཊིཤ་གི་མངའ་འོག་ལས་རང་དབང་ཐོབ་པའི་གི་ཉིནམ་ཅིག་ཨིན་མས། ཏེ་དུས་སྟོན་དེ་ཁར་ལུ་སྐུ་ཚབ་སུ་དཱ་ཀར་དཱ་ལའི་ལ་གིས་རྒྱ་གར་གྱི་སྲིད་འཛིན་དྲོ་པ་དི་མུར་མུ་ལས་རྒྱ་གར་གྱི་མི་སེར་ཚུ་ལུ་གནང་མི་གསུང་འཕྲིན་འདི་ལྷག་སྟེ་ཡོདཔ་ཨིན། ཆུ་ཁ་སྦོང་སྒོ་རྒེད་འོག་ཅུང་ཁ་གཡུས་ཁའི་མི་ཚུ་ལུ་ཚལ་ལུ་འདི་དངུལ་ཐོག་གཙོ་བོ་ཅིག་སྦེ་སྡོད་དེ་ཡོད་རུང་ཚལ་ལུ་གི་ཤིང་ཚུ་ཤི་ནི་འགོ་བཙུགས་མི་དང་བསྟུན་ལོ་དག་པ་ཅིག་གི་ཧེ་མ་ལས་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ནུག། ཏེ་ཨིན་རུང་ད་རེས་ཨ་ལན་ཅི་ཚུ་ཡང་ཤི་དོ་ཡོདཔ་ལས་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ད་རེས་མི་སེར་ལེ་ཤ་ཅིག་གིས་ར་ཨ་ལན་ཅི་ཚུ་བདག་འཛིན་མ་འབད་བར་དེ་སྦེ་ར་བཞག་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཧེ་མ་ཨ་ལན་ཅི་གི་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོད་མི་དང་བསྟུན་ཁོང་ལ་ལུ་ཅིག་ལོ་གཅིག་ནང་དངུལ་ཀྲམ་འབུམ་གསུམ་དེ་ཅིག་བཟོ་ཚུགས་ཅི་ཟེར་ཨིན་པས། ཨིན་རུང་ད་རེས་ཨ་ལན་ཅི་ཚུ་ཤི་དོ་ཡོདཔ་ལས་རྡོག་མ་མི་བཏགས་དོ་ཡོདཔ་ཨིན་མས། ཨ་ལན་ཅི་འདི་ད་ཤི་སོ་སྦེ་འབདཝ་ད་ད་ང་བཅས་ལུ་དཀའ་ངལ་འདི་སྦོམ་ར་འདུག་ལགས། ཏེ་ང་བཅས་ནཱ་ལས་མར་འབད་བ་ཅིན་ད་དངུལ་ཕོགས་ཅིག་ངོ་ར་ཨ་ནི་མས་པ་ལགས་ཨ་ལན་ཅི་འདི། ཨ་རྟག་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཨ་ལན་ཅི་ནང་ལས་ད་ག་ནི་མ་ཐོབ་ཟེར་རུང་ལོ་གཅིག་ལུ་སྟོང་ཕྲག་60་70་རེ། ཏེ་རོགས་ལཱ་འབད་ཚུགས་མི་ཨོ་ཏོ་ཏོ་ཡོད་མི་ཚུ་གིས་འདི་འབུམ་གཉིས་གཉིས་གསུམ་གསུམ་སྦེ་ཐོབ་མི་འདུག་ལགས། ཏེ་ད་ང་བཅས་ཨ་ལན་ཅི་ད་དུས་ཅི་ལས་མ་པ་ལས་ར་ང་བཅས་ནཱ་མར་གཡུས་སྒོ་ནང་ར་ཏེ་ག་ར་ར་ཤི་ཡི་ལགས། ལོ་གསུམ་བཙོང་ཡི་པ་ལགས། ང་གིས་ལོ་གསུམ་བཙོང་པའི་སྒང་ལས་དེ་ལས་ད་མ་པ་ལས་ཤི་སོ་ཡི་ལགས། ད་ཧེ་མ་འབད་བ་ཅིན་ང་བཅས་ཕར་བཏང་དགོཔ་ཚུ་བཞག་དགོཔ་ང་བཅས་ར་ལཱ་འབད་དགོཔ་བཅའ་དགོཔ་ག་ཅི་འབད་དགོ་རུང་ཨ་ལན་ཅི་འདི་གིས་ར་འབད་དོ་ལགས། ད་ད་རེས་ནངས་པ་ཨ་ལན་ཅི་འདི་མེད་པའི་སྒང་ལས་ང་བཅས་ད་དཀའ་ངལ་སྦོམ་རེ་ཡོད་ལགས། ད་ཐོབ་ས་ཅིག་ག་ནི་མེད། གཞན་ཏི་རུ་གི་ཐོབ་ནི་གི་ཏི་རུ་ཁྱད་ཁར་ཡོད་མི་འབད་བ་ཅིན་ཕར་དང་ཚུར་འགྱོ་གླ་རེ་རྐྱབ་ལཱ་རེ་འབད་ཨ་ནི་སྦེ་ཐོབ་པ་ལགས། ཏེ་ང་བཅས་ཨ་ནི་འདི་འབད་མ་ཚུགས་པས་ལགས། ད་ང་བཅས་ར་ལོ་ནམ་རྒས་པའི་སྒང་ལས། ལོ་གཉིས་འབད་མི་ཅིག་ང་གིས་ཏོག་བཙོང་ཡི། ཏེ་དེ་ལས་བརྒལ་བཙོང་ཡི་མ་བཙོང་། ད་ཨ་ནི་ཅིག་སྦེ་ར་ཏེ་ད་ལས་ཤུགས་མར་མར་འབབ་སྦེ་ད་དུས་ཅི་ལས་དེ་ཡང་མེདཔ་སྦེ་ཡར་སོ་ཡི་ལགས། ཧེ་མ་ཨ་ལན་ཅི་ཟེར་བ་ལས་ཕར་བཙུགས་བཞག་པ་མི་བཏུབ་པས་སྨོ་ལགས། ག་དེམ་ཅིག་ལཱ་འབད་དགོ་པས། ལྕགས་ཐག་ར་བ་བཅོ་དགོ་པས། ནཱ་ལུ་ལོ་གཅིག་ལུ་ཚར་གསུམ་གསུམ་བཞི་བཞི་བསད་དགོ་པས། ད་སྟབས་མ་བདེཝ་འདི་ཨ་ནི་སྦེ་ཧེ་མ་སྟབས་མ་བདེཝ་སྦོམ་ཤོས་ར་ཨ་ནི་མས། ད་ཨ་ནི་སྦེ་ལཱ་འབད་ཚརཝ་ད་ཏེ་ཨ་ལན་ཅི་ཤི་འབདཝ་ད་ཏེ་མ་པ་འདི་ཏེ་བློ་ཡང་ཕམ་པས་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་རྒེད་འོག་སོ་ནམ་འགོ་དཔོན་ཚུ་དང་འཁྲིལཝ་ད་ད་རེས་ཨ་ལན་ཅི་ཚུ་ཤི་མི་འདི་ནད་གཞི་ལས་བརྟེན་ཏེ་མེན་པས་ཟེར་བཤད་ཅི། དེ་ཡང་འགོ་དཔོན་ཚུ་གིས་སླབ་མི་ནང་ཨ་ལན་ཅི་ཚུ་ལོ་ལྔ་ལྷགཔ་ཅིག་གི་རིང་རྡོག་མ་བཏགས་དོ་ཡོད་རུང་འབྲུག་ལུ་ལོ་གཉིས་དང་གསུམ་དེ་ཅིག་བཏགས་པའི་ཤུལ་མ་ཤིཝ་མས་ཟེར་ཨིན་མས། དེ་གིས་སྦེ་ཁོང་ཆ་ཁྱབ་ཀྱིས་བཤད་མི་ནང་མི་ཚུ་གིས་དུས་དང་དུས་སུ་ལུ་ཨ་ལན་ཅི་གི་ལྕངམ་གསརཔ་ཚུ་བཙུགས་དགོཔ་ཁག་ཆེ་ཟེར་ཨིན་མས། དེ་དང་གཅིག་ཁར་ད་རེས་མི་ཚུ་གིས་འཚོ་བ་སྐྱོང་ནི་གི་དོན་ལུ་ཚོད་བསྲེ་དང་གེ་ཛ་གི་ལཱ་ཚུ་འབད་དོ་ཡོདཔ་མ་ཚད་ཚལ་ལུ་གི་ལཱ་ཚུ་ཡང་ལོག་སྟེ་འབད་ནི་གི་དང་འདོད་བསྐྱེད་དོ་ཡོདཔ་ཨིན་པས། དེ་ཡང་མི་ཚུ་གིས་སླབ་མི་ནང་གཞུང་གིས་ཁྱིམ་གུང་པ་ལ་ལུ་ཅིག་ལུ་ཚལ་ལུའི་ལྕངམ་ཚུ་བྱིན་ཏེ་ཡོད་པའི་ཁར་ད་རུང་མང་སུ་ཅིག་བྱིན་པའི་རེ་བ་ཡོད་ཟེར་ཨིན་པས། ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཤ་མོ་ལྟེ་བ་གིས་ཇ་པཱན་གྱི་མཁས་མཆོག་ཚུ་དང་མཉམ་འབྲེལ་འབད་དེ་ད་རེས་སངས་རྒྱས་ཤ་མོ་གི་དུས་སྟོན་དང་འབྲེལ་འབྲུག་ལུ་དུག་ཡོད་པའི་ཤ་མོ་ཚུ་གི་སྐོར་ལས་Poisonous Mushrooms of Bhutan ཟེར་མི་ཀི་དེབ་ཅིག་གསར་བཏོན་འབད་ནུག། ཏེ་རྒྱལ་ཡོངས་ཤ་མོ་ལྟེ་བ་དང་འཁྲིལཝ་ད་ཀི་དེབ་དེ་ཡང་མི་ཚུ་ལུ་དུག་ཡོད་པའི་ཤ་མོ་ཚུ་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་པར་སྐྲུན་འབད་དེ་ཡོདཔ་ཨིན་མས། ཏེ་ཀི་དེབ་དེ་ནང་ལུ་དུག་ཡོད་པའི་ཤ་མོ་40གི་སྐོར་ལས་འཁོད་དེ་ཡོདཔ་ཨིན་མས། ལྟེ་བ་དེ་གིས་ཀི་དེབ་ཚུ་ཡང་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་བཀྲམ་ནི་ཨིན་མས། གཞལམ་སྒང་ལུ་གསར་གཏོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་དེ་གིས་དབང་པོ་སྐྱོན་ཅན་འབད་མི་ཚུ་ལུ་ཚར་བཟོ་གི་ལཱ་ཚུ་ནང་ཁོང་ར་གི་རིག་རྩལ་ཚུ་སྟོན་ཚུགས་པའི་གི་གོ་སྐབས་ཐོབ་སྟེ་ཡོདཔ་ཨིན་མས། ཏེ་ལས་རིམ་དེ་གིས་ཁོང་ཆ་ཁྱབ་ལུ་རིག་རྩལ་རྐྱངམ་ཅིག་གིས་མ་དོ་བར་མ་དངུལ་གྱི་ཐད་ལུ་རང་གིས་རང་ལངམ་སྦེ་སྡོད་ཚུགས་པའི་གི་གོ་སྐབས་ཡང་བྱིནམ་ཨིན་མས། ཏེ་རྫོང་ཁག་དེ་ནང་ལུ་ཚར་བཟོ་གི་སྦྱོང་བརྡར་ཅིག་འགོ་འདྲེན་འཐབ་མི་ནང་ལུ་དབང་པོ་སྐྱོན་ཅན་འབད་མི་བདུན་དང་གཞན་མི་ན་གཞོན་དྲུག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་ནང་སྐོར་རྒེད་འོག་གོ་གླིང་གཡུས་ཚན་ནང་ལས་སྐྱེས་ལོ་39ལང་མི་སེང་གེ་ལྷ་མོ་ཨིན་མས། སེང་གེ་མོ་ར་ཁ་སླབ་མ་ཚོར་མི་ཅིག་ཨིན་རུང་བདུན་ཕྲག་གཉིས་ཀྱི་ནང་འཁོད་ཚར་བཟོའི་རིག་རྩལ་ཚུ་ལེགས་ཤོམ་སྦེ་ར་སྦྱང་ཚུགས་ནུག། ཧེ་མ་དེ་བཟུམ་མའི་གོ་སྐབས་ཡོད་པའི་སྐོར་ལས་ཧ་མ་གོ། ད་རེས་རིག་རྩལ་མ་འདྲཝ་ཚུ་ལྷབ་ཚུགས་ཏེ་ཡོདཔ་ལས་སྐལ་བ་བཟང་ནུག། ད་ཨ་ནི་བཟུམ་སོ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 ་འདི་ཐ་མལ་པ་ད་ཨ་ནི་བཟུམ་བཱསི་ཀེཊ་འཐག་ནི་ལོ་ཌོསཊ་བིན་འཐག་ནི་ལོ་ཟེར་ད་ལེབ་ཊོབ་ཤུ་ལོ་ཨ་ནི་ཚུ་འཐག་ནི། ད་རིག་རྩལ་མ་འདྲཝ་མ་འདྲཝ་རང་རང་སོ་སོ་ཁྱད་ཆོས་མ་འདྲཝ་མ་འདྲཝ་ཏེ་ལེགས་པའི་མ་འདྲཝ་དང་ཕྱདཔ་ད་ཡོན་ཏན་མ་འདྲཝ་མ་འདྲཝ་སྦྱང་ཚུགས་ཟེར་མནོ་སྦེ་ལཱ་ཁག་བྱ་མ་བཏུབ་ཨིན་ཟེར་ཞུ་ཡི། བཟུམ་ར་ལྷབ་པ་ཅིན་གཡུས་ཁར་འགྱོ་སྦེ་ལྷབ་ཅི་ར་བཙོང་པ་ཅིན་ཏེ་ཨ་ཙི་ཨིན་ཀམ་འབད་ཚུགས་ནི་མས་ལགས། ད་ཨ་ནི་སྦེ་རེ་བ་ཨ་ནི་ཡོད་པས་ལགས། ཏེ་ཨ་མ་གཡུས་ཁར་འགྱོ་ཨ་བཟུམ་འཐག་སྦེ་བཙོང་ནི་གི་རེ་བ་ཡོད་ལགས། ང་བཅས་ན་གཞོན་གྱི་གོ་སྐབས་ལགས། གཉིས་པ་ཟེརཝ་ད་ལུ་ང་བཅས་རྒྱུ་ལུ་ཕན་ནི་གི་ལགས། ཏེ་གསུམ་པ་ཟེརཝ་ད་ལུ་རང་ལག་པ་གིས་ཤེས་འབད་བ་ཅིན་ག་དེམ་ཅིག་ད་ནངས་པ་བཟུམ་ཁག་ཆེཝ་ཆེཝ་འདུག་ལགས། བཙོང་སྟེ་འབད་དེ་འབད་རུང་བཏུབ་ཨིན་པས་ལགས། རང་གི་ཁྱིམ་ནང་བཞག་སྟེ་འབད་དེ་འབད་རུང་རྒྱན་ཆ་བཟུམ་ཅིག་སྦེ་བཏུབ་པས་ཟེར་ཞུ་ནི། དབང་པོ་སྐྱོན་ཅན་འབད་མི་ཚུ་ལུ་སྦྱོང་བརྡར་བྱིན་ནི་འདི་ལཱ་ཁག་ཡོད་དེ་འབད་རུང་སྦྱོང་བརྡར་བྱིན་མི་དེ་གིས་སུ་ཐག་རིངམ་དགོཔ་དང་དམིགས་བསལ་གྱི་སྦྱོང་བརྡར་ཐབས་ཤེས་ཚུ་ཁག་ཆེ་བས་ཟེར་བཤད་ཅི། ནང་ན་འདི་བསྟན་འདུག་ལགས། ང་རའི་ཚ་ཚ་བསྟན་འདི་ར་ད་ག་དེ་སྦེ་ཨིན་ན་ཏེ་གཙོ་བོ་ར་ཨ་ནི་ཤེས་པ་ཅིན་ཨ་ནི་ལེ་ཤ་བཟོ་ནི་ཡོད་ལགས། ཁོ་ར་ཨ་ནི་ར་མ་ཤེས་སོང་ཙང་ཨ་ནི་ར་བསྟན་དགོ་ལགས། ང་བཅས་ད་ཨ་ནི་ར་བསྟན་དགོ་ཞུ་ནི། ད་ཨ་ནི་གིས་ལེ་ཤ་བཟོ་ནི་ཡོད་ལགས། ཨ་ནི་ལྟོ་དྲང་ནི་གི་ད་ར་བཱསི་ཀེཊ་འདྲཝ་ཨ་ནི་བཟུམ་ཨའི་འདི་ཁོ་ར་ར་ཨིན་ཞུ་ནི་ལགས། སྦྱང་མ་ཚུགས་འདི་གིས་ད་ར་ལཱ་ཁག་རྐྱབ་མས་ལགས། ད་ལྟོ་འདི་ཡ་ཤེས་ཤེས་མི་འདི་རུང་ཕན་ཐོགས་ཞུ་ནི་ལགས་རོགས། ཟླཝ་གཉིས་ཀྱི་སྦྱོང་བརྡར་འདི་ནང་གཞལམ་སྒང་ལུ་ཡོད་པའི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་གིས་འགོ་འདྲེན་འཐབ་ཨིན་མས། ཏེ་སྦྱོང་བརྡར་ལས་རིམ་འདི་ཤུལ་མའི་ཟླཝ་ནང་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྩོད་དཔོན་ཡོངས་ཁྱབ་ལུང་བསྟན་འགྲུབ་འགྱུར་གྱིས་བློན་ཆེན་ཡིག་ཚང་ལུ་ཁས་བླངས་ཀྱི་ཐོག་ལས་དགོངས་ཞུའི་ཡི་གུ་ཕུལ་ཡོདཔ་ཨིན་མས། ཆུ་ཁ་རྫོང་ཁག་བོང་སྒོ་རྒེད་འོག་ཅུང་ཁ་གི་མི་ཚུ་གིས་ལོ་དག་པ་ཅིག་གི་ཧེ་མ་ལས་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ཡོད་རུང་ད་རེས་ཨ་ལན་ཅི་ཚུ་ཤི་དོ་ཡོདཔ་ལས་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་གྲང་སེར་ཡང་ཀོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཁྲུས་དང་ཆུ་ཡི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་ཨིན་རུང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། དབང་འདུས་རྫོང་ཁག་དགའ་སེ་ལུ་སྨྱུང་གནས་ཚོགས་པ་གིས་དགའ་སེ་ཤར་གླིང་སྤང་ཁ་ལུ་སྨྱུང་གནས་ཆ་གསུམ་བཙུགས་ནི་ཨིནམ་ལས་དད་ཅན་སྨྱུང་གནས་སྲུང་འདོད་ཡོད་མི་ཚུ་གིས་རང་ཟླ་བདུན་པའི་ཚེས་3གྱི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17826517དང་17345812དེ་ལས་17364994གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རིན་སྤུངས་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་རྒྱ་ནག་སྤྱི་འཐུས་འདི་སྤ་རོ་རིན་སྤུངས་རྫོང་ནང་ལུ་སྦེ་རང་ཟླ་བདུན་པའི་ཚེས་1ལས་5སྤྱི་ཟླ་8པའི་སྤྱི་ཚེས་17ལས་ཉིན་གྲངས་ལྔའི་རིང་བླམ་གནས་བརྟན་དབུ་བཞུགས་ཀྱི་ཐོག་དགེ་འདུན་པ་དམངས་ཀྱིས་གནང་ནི་ཨིནམ་ལས་དེ་ཡང་སྤྱིར་འཛམ་གླིང་ཡོངས་དང་རང་རེའི་རྒྱལ་ཁབ་ནང་འབྱུང་བཞིའི་ནད་འཚུབ་ཞི་ཐབས་ལུ་དཔལ་མི་དབང་མངའ་བདག་རིན་པོ་ཆེ་སྐུ་ཚེའི་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས་ལུ་དེ་ལས་མི་སེར་ཡོངས་ཀྱི་བར་ཆད་བཟློག་དེ་ལས་ནང་གི་བདེ་སྐྱིད་སྒྲུབ། དད་སྦྱིན་ཕོ་མོ་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཕྱེ་ཕྱེཝ་སྙན་དར་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17626897གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་02-322600གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED Video Wall Accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅི་ཅི་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་དབང་འདུས་རྫོང་ཁག་ཏེ་གསེར་ཕུག་རྒེད་འོག་གི་འོག་ལུ་ཏེ་ནཱ་ལུ་ཏེ་ང་བཅས་ར་ཉིན་འབྲེལ་ལས་བརྟེན་པའི་གི་ཏེ་གློག་ཤུགས་འདི་ཚུ་ཏེ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ད་རིས་ང་བཅས་ར་ནུས་ཤུགས་དང་ཏེ་རང་བཞིན་ཐོན་སྐྱེད་ལྷན་ཁག་ནང་ལས་ཏེ་མི་རྗེ་བློན་པོ་ཏེ་གློག་སྟོན་ཤར་མ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་བློན་པོ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་ལགས་ད་ཉིན་འབྲེལ་ལས་བརྟེན་པའི་གི་གློག་ཤུགས་ད་ང་བཅས་ར་གི་ད་སོ་ལར་པ་ཝར་པི་ལེནཊ་འདི་མས་ལགས། ཏེ་ད་ད་རིས་དབང་འདུས་རྫོང་ཁག་ཏེ་གསེར་ཕུག་རྒེད་འོག་ནང་ལུ་དེ་སྦེ་གཞི་བཙུགས་འབད་དེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་འདི་ཚུ་གཞི་བཙུགས་འབད་དགོ་པའི་གི་ད་རྒྱུ་མཚན་ཅིག་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། ག་ཅི་ར་འབད་རུང་ད་ང་བཅས་ལུ་གློག་མེ་གཙོ་བོ་ར་གློག་མེ་འདི་དགོ་པས་པ་ལགས། ལགས། ཏེ་ད་རེས་ང་བཅས་རྒྱལ་ཁབ་ནང་སྟབས་བདེཝ་མ་ག་དེ་སྦེ་ཡོད་ཟེར་བ་ཅིན་གནས་སྟངས་འདི་དཔྱེ་འབད་བ་ཅིན་ང་བཅས་ར་གི་ག་ར་ཆུ་འཐེན་ལས་འགུལ་ཨིན་ལགས། ཏེ་ཆུ་འཐེན་ལས་འགུལ་ནང་ལས་འཐེནམ་ད་ད་རེས་གནམ་མེད་ས་མེད་ཆུ་ཡོད་པའི་སྒང་གནམ་བྱཱར། ལགས། གནམ་བྱཱར་ལུ་འབད་བ་ཅིན་འབདན་ཏེ་ང་བཅས་མེ་ག་ཝཊ་འབད་བ་ཅིན་2500དེ་ཅིག་འཐོན་འོང་ལགས། ལགས། ད་གནམ་དགུན་ད་ང་བཅས་ར་གི་ཆུ་འདི་སྐམ་སོ་སོ་སྐམ་སོ་སོ་འགྱོཝ་ད་འབདན་ཏེ་ང་བཅས་ར་གི་གློག་མེ་འདི་འདི་ནང་ལས་པ་ཝར་ཇེ་ནེ་རེ་ཤཱན་འདི་ག་དེམ་ཅིག་འཐོན་འོང་ཟེར་བ་ཅིན་421དེ་ཅིག་ཙམ་ཅིག་འཐོན་འོང་ལགས། ལགས། ད་ང་བཅས་ལུ་རྒྱལ་ཁབ་ལུ་དགོཔ་འདི་ག་ཅི་འདུག་ད་ལྟོ་ཟེར་བ་ཅིན་ན་ཧིང་ཚུན་ཚོད་ཏེ་450ཨ་ནེམ་ཅིག་སྡོད་ཡི་ལགས། ལགས། ད་རེས་འདི་ད་ཧ་ལམ་600དེ་ཅིག་དགོ་པས་ཨ་ཟེར་ལགས། ཏེ་འདི་ད་རེས་ཀྱི་ལོ་མཇུག་བསྡུ་བསྡུ་ཁམས་ཅིག་ལུ་700འགོ་ཤེས་འོང་ལགས། ལགས། ཏེ་དེ་ལས་ད་རེས་ལས་ཕར་ལོ་གསུམ་བཞི་ལྔ་དེ་ཅིག་གི་ཅིག་འབད་བ་ཅིན་ཡོདཔ་ཅིག་མེ་ག་ཝཊ་1000དེ་ཅིག་ང་བཅས་གཏན་འཇགས་ལྟ་བུ་ན་བུ་ར་དགོ་ནི་མས་ལགས། ལགས། ད་ཨ་ནི་འབདཝ་ད་ད་ང་བཅས་ནཱ་གནམ་བྱཱར་གནམ་དགུན་ད་ཆུ་མེདཔ་ད་འདི་ཟླཝ་ལྔ་དེ་ཅིག་གི་རིང་ལུ། ལགས། བཞི་ལྔ་དེ་ཅིག་གི་རིང་ལུ་ང་བཅས་མི་ལང་མས་པ་ལགས། ལགས། ཏེ་ཨ་ནི་མ་ལངམ་ད་དེ་ལས་ང་བཅས་ཉོ་དགོ་པས་ལགས། ལགས། ཏེ་ཉོཝ་ད་ཏེ་དེ་ལས་ང་བཅས་གོང་འདི་ཡང་སྤྲོད་དགོ་པས། ལགས། ཏེ་དེ་ལས་ཉོཝ་ད་ཡང་འཇམ་ཏོང་ཏོ་མིན་ནུག་ལགས། ཏེ་ང་བཅས་ནཱ་དགོ་པའི་གི་ནུས་ཤུགས་དགོ་པའི་གི་ཨེ་ནར་ཇི་དགོ་པའི་གི་ཨི་ལེག་ཊི་སི་ཊི་ཅིག་ང་བཅས་ཀྱིས་འཐེན་མ་ཚུགས་ཡར་སོ་ཡི། ལགས། ཤེས། ཏེ་ང་བཅས་ར་གི་run of the river scheme ཟེར་སླབ་འོང་ལགས། ཆུ་ཡོདཔ་ད་ཨ་ནི་འབད་ནི་འདི་གིས་ད་ང་བཅས་ལུ་དགོཔ་འདི་འདི་ནང་ཁ་སྐོང་དགོ་པས་པ་ལགས། ལགས། ཏེ་ཁ་སྐོང་དགོ་པས་ད་ཏེ་ང་བཅས་ར་གི་ཆུ་འཐེན་ལས་འགུལ་འདི་ཚུ་འདི་རྐྱབ་ནི་གི་དོན་དག་ལུ་དུས་ཚོད་ཡང་དགོ་མི། ལགས། ཏེ་ད་རེས་ནངས་པ་ཉིན་འབྲེལ་གྱི་འབད་བ་ཅིན་ད་གནམ་མེད་ས་མེད་ཡར་རྒྱས་ཡར་སོ་ནུག་ལགས། ཏེ་ཧེ་མ་དང་ཕྱདཔ་ད་འདི་ཉིན་འབྲེལ་གྱི་གནམ་མེད་ས་མེད་ཅིག་འདི་ནང་ཤུགས་མ་ཐོན་ལགས། ལགས། ཏེ་ད་རེས་ནངས་པ་འཛམ་བུ་གླིང་ནང་ར་ཉིན་འབྲེལ་གྱི་གནམ་མེད་ས་མེད་ཤུགས་ཐོན། པེ་ནལ་འདི་ཚུ་ཡང་མ་འདྲཝ་མ་འདྲཝ་སྦེ་ཏེ་ཁོང་ར་གི་ཨེ་ནར་ཇི་ཇེ་ནེ་རེ་ཤཱན་ནང་ཏེ་ཧེ་མ་འདི་18%ཟེར་སླབ་འོང་། ད་འདི་ཡོདཔ་ཅིག་30-40%སྦེ་སྦེ་འདི་གནམ་མེད་ས་མེད་ཡར་རྒྱས་འགྱོ་ནི་འདི་གིས་ཏེ་རྐྱབ་ཐངས་ཡང་འདི་མགྱོགས་པ་ཙམ་ཅིག་སྦེ་རྐྱབ་ཚུགས་པས། ལགས། ཏེ་ཨི་མི་ཌི་ཡེཊ་ང་བཅས་ལུ་ད་གློག་མེ་ལས་འགུལ་འདི་རྐྱབ་ཞིནམ་ལས་ཏེ་ང་བཅས་ཁ་སྐོང་འདི་གྲུབ་ད་གེ་ཟེར་ཏེ་འདི་ང་བཅས་ཀྱིས་ཐད་ཀར་དུ་རྐྱབ་ནི་གི་འོས་འབབ་མེད་ལགས། ཏེ་དུས་ཚོད་དགོཔ་མས་ལགས། ལགས། ཨ་ནི་འབད་ནི་འདི་གིས་ཉིན་འབྲེལ་འབད་བ་ཅིན་གནམ་མེད་ས་མེད་དུས་ཚོད་མི་དགོ་པས། ཏེ་དེ་ལས་ཨེ་ནར་ཇི་མིགསི་ད་ང་བཅས་ཆུ་འཐེན་ལས་འགུལ་ལས་ཙམ་ཅིག་མེན་པར་ཞིནམ་ལས་དཔྱེ་འབད་བ་ཅིན་ད་རེས་ནངས་པ་ད་རང་བཞིན་གནས་སྟངས་ཀྱི་ཀ་ལའི་མེཊ་ཅེནཇ་ཟེར་སླབ་མས། ག་ཅི་ཟེར་སླབ་མས། ཏེ་ང་བཅས་ཀྱི་ཆུ་འདི་ཚུ་སྐམ་འགྱོ་ད་མ་ཉེན་ཁ་ཅིག་ཡང་འོང་ནི་མས་ལགས། ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱི་ནན་ཏུ་ང་བཅས་ར་གི་ནུས་ཤུགས་ཀྱི་སྲུང་སྐྱོབ་ཏེ་ཉེན་སྲུང་གི་དོན་ལུ་ཨེ་ནར་ཇི་སི་ཀུ་རི་ཊི་ཟེར་སླབ་མས། ཏེ་ང་བཅས་ར་དགོ་མི་ཉེན་སྲུང་གི་དོན་དག་ལུ་ད་སོ་སོ་འདི་ནང་ཡང་ག་ཅི་ལས་བརྟེན་བཏུབ་ག་ཨ་ནི་འདི་ཚུ་བཙུགས་དགོ་པས་པ་ལགས། གཅིག་འདི་ཉིན་འབྲེལ་ཨིན་པས་ཟེར། ལགས། ཨ་ནི་འབད་ནི་འདི་གིས་ཨེ་ནར་ཇི་སི་ཀུ་རི་ཊི་གི་དོན་ལུ་ད་ཏེ་ང་བཅས་ནཱ་ཝིན་ཊར་ནང་མ་ལངམ་ད་ཨ་ཙི་ཚ་རུ་འགྱོ་ནི་མས་ཟེར། ཏེ་ཉིན་འབྲེལ་གྱི་གློག་མེ་འདི་ང་བཅས་ཀྱིས་འགོ་བཙུགས་བཙུགསཔ་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། གཙོ་བོ་གཙོ་བོ་ར་རྒྱལ་ཁབ་ལུ་ནམ་ནཱ་ཟེར་སྟབས་མ་བདེཝ་མ་ཐོནམ་ཅིག་སྦེ་ནུས་ཤུགས་མ་དགོ་མི་ག་ཡང་མིན་འདུག། གློག་མེ་མ་དགོ་མི་ག་ཡང་མིན་འདུག། ང་བཅས་ར་གིས་ག་ཅི་འབད་དེ་འབད་རུང་བཟོ་གྲྭ་ཚོགས་ཁང་ཅིག་འབད་རུང་ག་ཅི་འབད་རུང་ཏེ་གཙོ་བོ་གཙོ་བོ་ར་གློག་མེ་ལས་ར་བརྟེན་ཏེ་གིས་སྦེ་འབད་དགོ་པས། ཏེ་ང་བཅས་ར་ཆརཔ་རྐྱབ་ད་གནམ་བྱཱར་འདི་འདུག། དགུན་འདི་མི་ལང་མས། ཏེ་དགུན་ནང་ང་བཅས་ར་གི་ཉིན་འབྲེལ་འདི་ལེགས་ཤོམ་འདུག་ལགས། སན་ཤའིན་ཨི་རེ་ཌི་ཡེ་ཤཱན་ཟེར་སླབ་མས། ལེགས་ཤོམ་ཡོད་ནི་འདི་གིས་ཕན་ཐོགས་ནི་མས་ཟེར། རྒྱལ་ཁབ་ལུ་ཕན་ཐོགས་ནི་གི་དོན་དག་ལུ་ད་ང་བཅས་ར་གི་ནུས་ཤུགས་ཀྱི་ཉེན་སྲུང་ཐོབ་ནི་གི་དོན་དག་ལུ་ཨིན་ཟེར་ཞུ་ནི་སྦེ་ཨིན། ཏེ་ད་རིས་འདི་ནང་ལུ་ཏེ་ཕར་ཏེ་ང་བཅས་ར་དབང་འདུས་རྫོང་ཁག་ནང་ལུ་ད་གསེར་ཕུག་རྒེད་འོག་ནང་ལུ་སྦེ་ད་ང་བཅས་ར་གི་ད་རིས་ཏེ་ཉིན་འབྲེལ་ལས་བརྟེན་པའི་གི་གློག་ཤུགས་འདི་ཏེ་དེ་སྦེ་བཙུགསཔ་ཨིན་མས་ལགས། ཨ་ནི་འབདཝ་ད་ལུ་འདི་ནང་ལུ་ད་ཤུགས་ཚད་འབད་བ་ཅིན་ད་ང་བཅས་ར་མེ་ག་ཝཊ་འབད་བ་ཅིན་ག་དེམ་ཅིག་དེ་ཅིག་གི་རྩིས་ཨིན་ན། ད་རིས་ དེ་གིས་སྦེ་ཏེ་ང་བཅས་ར་ད་ལྟོ་ཡོད་པའི་གི་ཏེ་མ་པ་ད་ཅི་ནཱ་བློན་པོ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཏེ་ཧའི་ཌྲོ་པ་ཝར་ལགས། ད་ང་བཅས་ར་གི་ཆུ་ལས་བརྟེན་པའི་གི་ད་ལྟོ་ཚུན་ཚོད་གློག་མེ་འདི་ཚུ་གི་ཏེ་ཡོད་པའི་གི་ཁར་ལུ་ད་རེས་ད་ཨ་ནི་བཟུམ་སྦེ་ང་བཅས་ར་ཏེ་ནུས་ཤུགས་ད་རེས་ཉི་འོད་ལས་བརྟེན་པའི་གི་གློག་ཤུགས་འདི་ཚུ་བཙུགས་འབདཝ་ད་ལུ་དེ་གིས་ཏེ་ང་བཅས་ར་ཕན་ཐབས་ཅིག་ག་དེ་སྦེ་བྱུང་ནི་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ། ལགས། གཙོ་བོ་ར་ཏེ་ད་ལྟོ་སོ་ཕུ་ནང་ཡོད་མི་གི་ཉིན་རེ་གི་པྲོ་ཇེཀཊ་འབད་བ་ཅིན་མེ་ག་ཝཊ་འབད་བ་ཅིན་ཏེ་17.35་ཨིན་ལགས། 17.35་མེ་ག་ཝཊ་ཟེར་སླབ་འོང་ལགས། ལགས། ཨ་ནེམ་ཅིག་གིས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་ནམ་ན་ཟེར་རྐྱབ་ཚར་ཞིནམ་ལས་ཏེ་ཇེ་ནེ་རེ་ཤཱན་ག་དེམ་ཅིག་ཐོན་འོང་ཟེར་མི་འདི་ཐེ་ཐེ་ད་ཉིན་རེ་གི་ཤུགས་ཚད་ཉིན་གྱི་ཤུགས་ཚད་ལས་ཡར་ཐོན་འགྱོ་འོང་ཐོན་འགྱོ་འོང་ཟེར། ལགས། མ་པ་འདི་ཨ་ནེམ་ཅིག་ཨིན་ལགས། ཏེ་ཨ་ཙི་རེ་ཡར་དང་མར་འགྱོ་ནི་གི་ཉེན་ཁ་ཡོད་ལགས། ཏེ་ལེགས་ཤོམ་སྦེ་ཉིམ་མ་ཤར་ཏེ་དེ་ལས་ས་སྨུག་སྤུབས་ཏེ་འབད་བ་ཅིན་ཏེ་ཨ་ཙི་རེ་ཡར་མར་འགྱོ་འོང་། ལགས། མ་པ་འདི་ཨ་ནེམ་ཅིག་ཨིན་ཟེར་ཞུ་ནི་སྦེ་ཨིན། ལགས། ལགས། ད་ཨ་ནེམ་ཅིག་གིས་ང་བཅས་ལུ་ཁེ་ཕན་འདི་ག་ཅི་ཟེར་བ་ཅིན་ད་ང་བཅས་ར་གི་ནཱ་རྒྱབ་རྒྱབ་སྦེ་ཡོདཔ་ད་གནམ་བྱཱར་འདི་ཏེ་ང་བཅས་ནཱ་ཡོད་མི་གི་སར་པ་ལཱས་པ་ཝར་འདི་ཏེ་རོགས་ཨིན་ཌི་ཡ་ནང་བཙོང་སྟེ་ར་སྡོད་འོང་སྨོ་ལགས། ལགས། ཚུར་ཏེ་ལས་ཐོན་མི་འདི་ཏེ་ཨ་ནི་17.35་འདི་རྐྱབ་ཚར་ཞིནམ་ལས་ང་བཅས་ཀྱིས་ནང་འཁོད་ར་ལག་ལེན་འཐབ་འོང་ཟེར་ཞུ་ནི་སྦེ་ཨིན་ལགས། གཅིག་འདི། ཏེ་གཉིས་འདི་ཁེ་ཕན་ཐད་ཀར་དུ་ཁེ་ཕན་འདི་ཨ་ནི་རྐྱབ་ཚར་ཞིནམ་ལས་ང་བཅས་ར་གི་ཝིན་ཊར་ནང་དཔྱེ་འབད་བ་ཅིན་གནམ་དགུན་གནམ་དགུན་ང་བཅས་ཀྱིས་ད་ལྟོ་འདི་ཕྱི་ཁ་ལས་ཨིམ་པོརཊ་འབད་དགོ་པས་ལགས། ལགས། ལེན་དགོ་པས་ལགས། ཏེ་ཏི་རུ་ཧ་ལམ་ཅིག་དཔྱེ་འབད་བ་ཅིན་ཏི་རུ་གི་གཅིག་ལས་འབད་བ་ཅིན་ཨེ་ཝ་རེཇ་ཏི་རུ་ལྔ་དེ་ཅིག་འགྱོཝ་མས་ལགས་ང་བཅས་ཀྱིས་ཉོཝ་ད། ལགས། ཨ་ནེམ་ཅིག་ང་བཅས་17.35་མེ་ག་ཝཊ་འདི་ང་བཅས་སོ་ཕུ་ནང་ལས་ཐོན་ནི་འདི་གིས་ཨ་ནེམ་ཅིག་ང་བཅས་ཀྱིས་ཉོ་མི་དགོ་པས་ལགས། ཨ་ནི་ཨིམ་པོརཊ་འབད་མི་དགོ། ཏེ་ང་བཅས་ར་འགྱོ་འགྲོ་ཐེབས་མ་འགྱོ་འདི་གིས་ཕན་པ་ཡོད་ཟེར་ཞུ་ནི་ལགས། ལགས། གཅིག་འདི། ཏེ་གཅིག་འདི་ང་བཅས་ར་རྒྱལ་ཁབ་ནང་ངོ་རྟགས་ད་རེས་ཚུན་ཚོད་ཨ་ནི་བཟུམ་སྦོམ་སྦེ་ཡུ་ཊི་ལི་ཊི་སི་ཀེལ་གྱི་སོ་ལར་ཕཱམ་མ་འགྱོ། འགྱོ་མ་ཚུགས། ཨ་ནི་འབད་ནི་འདི་གིས་མི་ལུ་འདྲཝ་མ་འདྲཝ་འདི་ག་དེ་སྦེ་ཨིན་ན་ཟེར་མི་འདི་གི་ཉམས་མྱོང་ཡང་མེད། ལགས། ཏེ་ཨ་ནི་འབད་ནི་གཅིག་འདི་ང་བཅས་ག་ར་གིས་མཐོང་ཚུགས་ནི་མས། འདི་གི་ཉམས་མྱོང་ཅིག་ཐོབ་ནི་མས། ལགས། ཏེ་ང་བཅས་ར་གི་ནང་གི་ཨ་ལུ་ཚུ་གིས་ལཱ་འབད་ནི་གི་གོ་སྐབས་འདི་གི་སྐོར་ལས་ཤེས་ནི་ཡང་ཤེས་པས། ཏེ་ཨ་ནི་འབད་ནི་འདི་གིས་རྒྱལ་ཁབ་ནང་འབད་མ་ཚུགསཔ་འདི་མེན། འབད་ཚུགསཔ་ཨིན་པས་ཟེར་མི་ཅིག་ངོ་རྟགས་ཅིག་ཡང་སྟོན་ཚུགས་པས་ཟེར་ཞུ་ནི་སྦེ་ཨིན། ལགས་ལགས། ཏེ་ད་རེས་འདི་ནང་ལུ་ཏེ་དབང་འདུས་ཕོ་བྲང་རྫོང་ཁག་དང་སོ་ཕུ་རྒེད་འོག་ནང་ལུ་ར་ཏེ་དེ་སྦེ་ཏེ་གཞི་བཙུགས་གནང་མི་འདི་ག་ཅི་ལས་བརྟེན་ཏེ་ཨིན་ན། ཡང་ཅིན་འདི་ནང་ལུ་ཏེ་ས་གོ་ར་སྟབས་བདེ་ཏོག་ཏོ་སྦེ་ཏེ་ཡང་ཅིན་ང་བཅས་ར་གི་ཉིམ་གི་ཏེ་ཐད་ལུ་འབད་རུང་འདི་ནང་ལུ་ཉིམ་ཕོག་ས་གི་ས་གོ་ཅིག་སྦེ་ཡོདཔ་ཨིན་ན། འདི་ཚུ་ག་དེ་སྦེ་ཏེ་འབདཝ་ཨིན་ན་ཅིག་ལགས། ལགས། འདི་ཧེ་མ་ད་ང་བཅས་ཀྱི་དེ་སྦེ་གི་སོ་ལར་གྱི་ཏེ་ལས་འགུལ་ཅིག་དང་ལས་འགུལ་འདི་ཚུ་ཡང་འགོ་བཙུགས་དགོ་པས་ཟེར་ཉིན་རེ་གི་ཙམ་ཅིག་མེན་ལགས། ལུ་མ་གི་ཡང་འགོ་བཙུགས་དགོ་པས་ཟེར། དེ་སྦེ་ང་བཅས་ཀྱིས་ཁ་སླབ་ད་ཏེ་ང་བཅས་ཀྱིས་གཙོ་བོ་གཙོ་བོ་ར་ད་རེས་ཀྱི་ཨ་ནི་ནང་འབད་མི་གི་སཔོརཊ་འདི་ཐད་ཀར་དུ་ག་གིས་གནང་ཡི་ཟེར་བ་ཅིན་ཏེ་ཨེ་ཤི་ཡན་ཌི་ཝེ་ལོབ་མེནཊ་བེངཀ་གི་སཔོརཊ་ནང་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཁོ་གིས་སཔོརཊ་འབད་འབད་ང་བཅས་ལུ་ཨ་ནི་པྲོ་ཇེཀཊ་འདི་གནངམ་ད་ང་བཅས་ཀྱི་པྲོ་ཇེཀཊ་མ་པ་འབད་བ་ཅིན་ཁོ་ནང་ལས་གསུམ་དེ་ཨིན་ལགས། གཅིག་འདི་ཕར་སིང་མཁར་བུམ་ཐང་སིང་མཁར་ནང་འབད་ནི་སྦེ། འདི་ད་ཅིག་སྦོམ་ཨིན་ལགས། ད་རུང་ཡོདཔ་ཅིག་མེ་ག་ཝཊ་འབད་བ་ཅིན་35་དེ་ཅིག་ཨིན་ལགས། དེ་ལས་གཅིག་ཡང་ན་སེ་ཕུ་ནང་། དེ་ལས་གཅིག་འདི་ང་བཅས་ར་གི་ཨ་ནི་ལུ་མ་གི་ཡར་དགའ་སེ་ལོ་གི་སའིཌ་ནང་འབད་ནི་སྦེ་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ལུ་མ་གི་འབད་བ་ཅིན་ཨ་ཙི་ཅིག་ཉིན་རེ་བཟུམ་སྦེ་ཤུགས་ཆེ་ཏེ་འོང་འབབ་འདི་ཚུ་ཨ་ཙི་ཨི་ཀོ་ནོ་མིག་བེ་ནི་ཕིཊ་དང་ཕའི་ནན་ཤལ་བེ་ནི་ཕིཊ་མི་འོང་ནི་ལགས། མི་འོང་ནི་མས་ཟེར་མི་གི་ཞིབ་དཔྱད་དེ་འདི་ག་ལགས། དེ་འབདཝ་ད་ཨ་ནི་གསུམ་ཆ་ར་བསྡོམས་ཞིནམ་ལས་འབད་བ་ཅིན་འདི་ལེགས་ཤོམ་འོང་ནི་མས་ཟེར། འདི་ཨེ་ནར་ཇི་མིགསི་དང་སོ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 ་ཚུར་ཏེ་ཙམ་ཅིག་མེན་ད་སོ་སོ་ནང་ལས་ཡང་བཏོན་གེ་ཟེར་འདི་མིགསི་འགྱོ་ནི་མས་ཟེར། ད་འདི་ལྟཝ་ད་ས་གོ་ལྟཝ་ད་ས་གོ་ལས་གཞན་ཁར་ཡང་ལེ་ཤ་ཅིག་ར་བལྟ་ནུག་ལགས། ཏེ་ས་གོ་ཡང་ཏེ་རོགས་ཉིན་རེ་གི་དོན་ལུ་འབད་བ་ཅིན་ཨ་ཙི་ཅིག་ཏེ་སི་ལོཔ་ཟེར་སླབ་མས། ཨ་ནི་འདི་ཚུ་ཡང་ཏེ་བདེ་ཏོག་ཏོ་སྦེ་འོང་དགོ་པས། འདི་བཟུམ་སྦེ་ར་ཨ་ནི་ག་ཅི་ལོ་ཉིམ་གི་ཨི་རེ་ཌི་ཨེ་ཤཱན་ཟེར་སླབ་མས། ག་དེམ་ཅིག་ཤུགས་ཆེ་ཡོད་ག། ཨ་ནི་འདི་ཚུ་ཡང་ཁོང་གིས་ག་ར་ཨི་ཀུའིབ་མེནཊ་ཨ་ནི་མེ་ཤིན་འདི་ཚུ་བཙུགས་ཏེ་གིས་སྦེ་ར་ས་གོ་ནང་ལོ་གཅིག་གཉིས་དེ་ཅིག་ཞིབ་དཔྱད་འབད་ནུག་ཟེར་ཞུ་ནི་སྦེ་ཨིན་ལགས། ཕར་སིང་མཁར་ནང་དེ་སྦེ་འབད་ནུག། སེ་ཕུ་ནང་དེ་སྦེ་འབད་ནུག། ཨ་ནི་ཞིབ་དཔྱད་འབདཝ་ད་ད་གཙོ་བོ་གཙོ་བོ་ར་ཧེ་མ་འབད་བ་ཅིན་ད་རེས་ནངས་པ་འདི་ད་སོ་ལར་གྱི་ཨ་ནི་ཕཱམ་ལུ་སོ་ལར་གྱི་པེ་ནལ་བཙུགསཔ་ད་ས་གོ་ཨ་ཙི་ཅིག་སོ་སོ་ནང་ཡང་བཙུགས་ཚུགས་པས་ལགས། ད་འདི་ཊེཀ་ནོ་ལོ་ཇི་འདི་གནམ་མེད་ས་མེད་ཡར་དྲག་འགྱོ་ནི་འདི་གིས་ཧེ་མ་འབད་བ་ཅིན་འདི་ཨིན་ཅི་མིན་ཅི་སོ་ལར་ཟེར་མི་འདི་པེ་ནལ་ཨ་ནེམ་ཅིག་སྦོམ་སྦོམ་བཙུགས་ནི་གི་དོན་དག་ལུ་ས་གོ་འདི་བདེ་ཏོག་ཏོ་སྦེ་ཐང་སྦེ་ར་དགོ་པས་ཨ་ཟེར་ནུག་པ་ལགས། ད་ཨ་ནི་འབད་ནི་འདི་གིས་ད་རེས་སེ་ཕུ་ནང་བཙུགས་དགོ་མི་འདི་ད་ཁོང་ར་གི་ཕར་སེ་གོ་གི་ས་གོ་གིས་སྦེ་ ཉིན་རེ་གི་ཤུགས་ཚད་དང་འདི་ཚུ་ལེགས་ཤོམ་སྦེ་འཐེན་ཚུགས། ཏེ་དེ་ལས་སིང་གལ་གྱིས་དེ་སྦེ་འཐེན་སྦེ་ཨ་ནི་ས་གོ་གཉིས་འདི་ཧེ་མ་ར་པའི་ལོཊ་འབད་དེ་གི་སྦེ་ཨ་ནི་ནང་བཙུགས་གེ་ཟེར་དེ་སྦེ་བཏོན་བཏོན་ཨིན་ཟེར་ཞུ་ནི་སྦེ་ཨིན། ལགས་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ཏེ་ཡ་ཏེ་གསེར་ཕུ་རྒེད་འོག་ནང་ལུ་སྦེ་ཏེ་ནན་ཏན་ལས་བརྟེན་པའི་གི་གློག་ཤུགས་བཙུགས་དགོ་པའི་སྐོར་ལས་ཏེ་ནཱ་མི་རྗེ་བློན་པོ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་ཅི་ནཱ་ཏེ་བློན་པོ་གིས་གསུངས་མི་ནང་ལུ་ཅིག་ད་ང་བཅས་ར་གི་མོ་བཏབ་ཀྱི་ལས་འགུལ་བཟུམ་ཅིག་སྦེ་ཏེ་ཕར་ཤིང་མཁར་བུམ་ཐང་རྫོང་ཁག་ནང་ལུ་ཡང་དེ་སྦེ་བཏོན་ནུག་ལགས། གནམ་ལོ་2021ནང་ལུ་འདི་ཏེ་ཚར་གཅིག་དེ་སྦེ་འབད་ནི་གི་ཏེ་རྩིས་རྐྱབ་པའི་སྒང་ལུ་དེའི་སྐབས་ལུ་ཏེ་ཕར་ཏེ་དེ་སྦེ་ཤིང་མཁར་གྱི་ནང་ལུ་ས་གོ་བཟུམ་ཅིག་ནང་ལུ་འབད་བ་ཅིན་དེ་སྦེ་ཏེ་ང་བཅས་ར་བཙུགས་མ་ཚུགས་པས་ལགས། ཏེ་བཙུགས་མ་ཚུགས་མི་འདི་ག་ཅི་ལས་བརྟེན་ཏེ་གི་སྦེ་ཏེ་དེ་སྦེ་ཏེ་མ་དངུལ་གྱི་ཐད་ལས་མ་པ་ལས་ཏེ་ཐོབ་མ་ཚུགས་འབད་བ་ཅིན་འདི་དཀའ་ངལ་ཅིག་ཨིན་མས། མ་དངུལ་འདི་འདི་ཚུ་ཏེ་ད་ཅི་ནཱ་བློན་པོ་གིས་གསུངས་དོ་བཟུམ་སྦེ་ཏེ་ཨེ་ཌི་བི་གི་ཏེ་ལས་འགུལ་ནང་ལས་སྦེ་ཐོབ་སྟེ་གི་སྦེ་འདུག། ཨིན་རུང་ད་འདི་ནང་ལུ་གཞི་བཙུགས་འབད་མ་ཚུགས་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་ལགས། ལགས། ད་གཙོ་བོ་ར་ང་བཅས་ཀྱིས་ག་ཅི་ཧ་གོ་དགོ་ཟེར་བ་ཅིན་ད་ལས་འགུལ་ཨ་ནི་སྦེ་བཙུགས་འབདཝ་ད་ང་བཅས་ར་ཏི་རུ་གནང་མི་འདི་ཨེ་ཌི་བི་ཨིན་པས་ལགས། ལགས། ཏེ་ཁོང་གི་ལམ་ལུགས་ཅིག་ཡོདཔ་ལགས། ལགས། ཞིབ་འཚོལ་འབདཝ་ད་ཏེ་ལམ་ལུགས་ཅིག་འདི་ཨིན་ཅི་མིན་ཅི་ཕར་ཡོད་མི་གི་ས་གོ་གི་མི་སེར་འདི་ཚུ་ཀོ་མིའུ་ནི་ཊི་ནང་ལས་ཨིན་ཅི་མིན་ཅི་གནོང་མི་མེད་པའི་གི་ལག་ཁྱེར་འདི་དགོཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་སྒོ་བསྡམས་ཏེ་འདི་དགོ་པས་ཟེར་ཞུ་ནི་སྦེ་ཨིན། ཏེ་སིང་མཁར་གྱི་ཧེ་མ་ལས་འདི་གནམ་མེད་ས་མེད་སྟབས་མ་བདེཝ་མ་ཐོན་ཟེར་ཁོང་གིས་ཞིབ་འཚོལ་འདི་ཚུ་ག་ར་འབད་བཞག་ནུག། ས་གོ་ཡང་བདེ་ཏོག་ཏོ་འདུག། རྒྱལ་ཁབ་ལུ་གནམ་མེད་ས་མེད་ཕན་འོང་ནི་མས། 35མེ་ག་ཝཊ་དང་ད་རེས་ཨ་ནི་17འདི་རྐྱབ། དེ་ལས་ཡར་གྱི་ཏེ་ལུང་མ་གི་འདི་ཨ་ཙི་རྐྱབ་ཚུགས་པ་ཅིན་ལེགས་ཤོམ་ཡར་སོ་ཡི་ལགས། ལགས། རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་འོང་ལགས། ཏེ་ཨིན་དེ་འབད་ཟེར་ཅི་རུང་ང་ར་ཡང་ཏེ་འདི་ནང་བཅའ་མར་གཏོགས་ཡི་ལགས། ཚར་གཅིག་ཏེ་བདག་མི་འདི་ཚུ་གིས་ཨ་ཙི་ཅིག་ཁོང་ལུ་སྟབས་བདེཝ་མ་བདེཝ་ཡང་ཧ་གོ་མ་གོ་གི་ཁྱད་པར་ཡོདཔ་འོང་ནི་མས་ཟེར། ང་ར་ཡང་ཁལ་གཅིག་ཁལ་གཅིག་ནང་ཕར་སིང་མཁར་ས་གོ་འདི་ནང་ར་ལགས། འགྱོ་སྦེ་ཏེ་མི་འདི་ད་གཅིག་ཁར་ཕྱད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱདཔ་ད་ཁོང་ལུ་ཨ་ཙི་ཅིག་ཁོང་གིས་མ་པ་ལས་ར་ཏེ་ཨ་ཙི་ཅིག་ཁོང་ལུ་སྟབས་མ་བདེཝ་འོང་ནི་མས། གཙོ་བོ་ར་ཏེ་ནོར་སེམས་ཅན་དང་འདི་ཚུ་ཕར་གཡག་དང་འདི་ཚུ་ལེ་ཤ་ཡོད་ནི་འདི་གིས་ཏེ་ཁོང་ལུ་ད་འདི་གི་གི་རེ་ཛིང་ལེནཌ་བཟུམ་ཅིག་ཨིན་པས་ལགས། སྦོམ་འདུག་ལགས་ཐང་། ཏེ་ཨ་ནི་གི་རེ་ཛིང་ལེནཌ་འདི་བདེ་ཏོག་ཏོ་སྦེ་འབད་ནི་འདི་གིས་ད་ཁོང་མ་པ་ར་འཚོ་བའི་གནས་སྟངས་འདི་ར་ཏེ་འདི་ནང་ལས་བརྟེན་ཏེ་གིས་སྦེ་བཟའ་མི་ཅིག་ཨིན། ཏེ་ལྟ་བུ་ན་བུ་ར་གཏན་འཇགས་ར་འདི་ནང་ལས་སྦེ་བཟའ་མི་ཅིག་ཨིན། ད་ཨ་ནི་ཐང་འདི་དེ་སྦེ་སོ་ལར་གྱིས་དེ་སྦེ་ཡར་སོང་པ་ཅིན་ཏེ་ང་བཅས་ལུ་སྟབས་མ་བདེཝ་སྦོམ་སྦེ་ཐོན་ནི་མས་ཟེར་ཨ་ནི་སྦེ་ཁོང་གིས་ཟེར་དེས་ལགས། ཏེ་ང་གིས་འདི་ག་ཞུ་ནི་འདི་ཞུ་ཡི་ལགས། ད་རེས་ནངས་པ་གི་གློག་མེ་ལས་འགུལ་ཨ་ནི་ག་ཅི་ལོ་ཉིན་རེ་གི་སོ་ལར་པྲོ་ཇེཀཊ་འདི་ཧེ་མ་བཟུམ་སྦེ་ཨ་ནི་ག་ར་ཐང་མེདཔ་ད་འབད་དགོཔ་འདི་ཡང་མིན་ནུག་ཟེར། ལགས། ནོར་སེམས་ཅན་གྱི་དོན་ལས་ཁོང་ར་ཡང་ཕར་གི་རེ་ཛིང་འབད་བཏུབ་སྦེ་ལགས། བཟོ་ནི་གི་འོས་འབབ་འདི་ཚུ་འདུག། ཏེ་ཨ་ནི་བཟུམ་སྦེ་འབད་བ་ཅིན་ཏེ་ཁྱེད་ལུ་ཡང་ཏེ་ཊུ་རི་ཛམ་དང་འདི་ཚུ་ནང་ལས་ལྟ་བཤལ་དང་འདི་ཚུ་ནང་ལས་ཁེ་ཕན་འོང་། ག་རི་ལམ་ཡང་ཨ་ཙི་བདེ་ཏོག་ཏོ་སྦེ་འོང་ནི་གི་ཁེ་ཕན་ཡོད། ཏེ་ཁྱེད་ཆ་ཁྱབ་ལུ་སེམས་ཅན་དང་འདི་ཚུ་ལུ་ཡང་གནམ་མེད་ས་མེད་ཐོ་མི་ཕོག་ཟེར། ཏེ་དེ་ལས་ནཱ་ལཱ་ཡང་གི་གོ་སྐབས་འདི་ཚུ་ཡང་ཐོབ་ཟེར་ག་ར་ཁོང་ལུ་ལེགས་ཤོམ་སྦེ་སླབ་ཅི་ལགས། སླབ་ནི་འདི་སོབ་འདི་རྐྱབ་ནི་མི་འོང་། རོགས་མི་སེར་གྱི་ཨ་ནི་ནང་ཨིན་པས། ཏེ་ང་བཅས་ཀྱི་ནཱ་མ་པ་ར་མི་སེར་ནང་ལས་རྙོག་མི་མེད་པ་ཅིན་རྐྱབ་ནི་མེད་ལགས། ཏེ་ཨ་ནི་འབད་ནི་ཁོང་གིས་ཨ་ཙི་ཅིག་འདི་ལུ་ག་དེ་སྦེ་འབད་རུང་ད་ཚ་རོགས་ཅིག་མཇལ་མ་ཚུགས་ལགས། ལགས། ཏེ་ཁོ་ར་ལུ་ཡང་ད་སྟབས་མ་བདེཝ་ཡོད་ནི་ཡོདཔ་འོང་ནི་མས། ཏེ་ཨ་ནི་འབད་ནི་འདི་གིས་ཁལ་གཅིག་ཁལ་གཅིག་ནང་ང་ར་ཕར་འགྱོ་ཞིནམ་ལས་ཁོ་དང་གཅིག་ཁར་ཁ་སླབ་ད་ཡང་ད་ཁོང་གིས་འདི་ལུ་མ་པ་ར་སྤྱན་ཟུར་མེདཔ་བཟུམ་ཅིག་བཀལ་ཞིནམ་ལས་དེ་ལས་ང་བཅས་གསེར་ཕུ་གི་འདི་མི་འབད་ཟེར་མི་འདི་ཐག་བཅད་ཡི་ཟེར་ཞུ་ནི་སྦེ་ཨིན་ལགས། མི་འབད་ཟེར་དེ་ལས་ང་བཅས་ཨེ་ཌི་བི་དང་གཅིག་ཁར་ཁ་སླབ་ད་ད་གསེར་ཕུ་ག་ཅི་ལོ་ཕར་སིང་མཁར་གྱི་འདི་ད་སིང་མཁར་གྱི་འདི་མི་འབད། ཏེ་སིང་མཁར་དང་གཅིག་ཁར་འབྲེལ་བ་མེད། གསེར་ཕུ་འདི་སོ་སོ་ར་ཨིན་པས། སོ་ལར་གསེར་ཕུ་འདི་འབད་ནི་ཟེར། ལགས། སིང་མཁར་འདི་མི་འབད་ཟེར། ཏེ་སིང་མཁར་དང་གསེར་ཕུ་གཉིས་ཆ་ར་འབད་མ་ཚུགས་པ་ཅིན་ཡང་ང་བཅས་ར་གི་ལུང་མ་གི་ཝིནཌ་གི་ཅིག་ག་ཟེར་ལོ་ན་པི་ལེན་འབད་མི་འདི་ཡང་འབད་མ་ཚུགས་པས་ཨ་ཙི་ལགས། ལགས། གི་ཨ་ནི་གསུམ་ཆ་ར་བསྡོམས་ད་པ་ཅིན་ཏེ་ང་བཅས་ཨ་ཙི་ཅིག་འབད་ཚུགས་ཡར་སོ། ཨ་ནི་འབད་ནི་འདི་གིས་ཡར་གྱི་ལུང་མ་གི་འདི་ཡང་མ་འབད། ཏེ་སིང་མཁར་གྱི་འདི་ང་བཅས་ཀྱིས་ཌོབ་འབད་ཡི། ཏེ་ད་རེས་ཚུན་ཚོད་ཡང་ཌོབ་འབད་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཨ་ནི་གསེར་ཕུ་ནང་འདི་རོགས་མི་འདི་ཚུ་གིས་ཡང་ང་གིས་ཁ་ཙ་ཁ་ཉིནམ་ཁོང་ལུ་ཞུ་ཡི། རྒཔོ་ཟེར་མེན་མི་སེར་ཟེར་མེན་རྫོང་ཁག་ཧེ་མ་གི་ད་སུ་རྫོང་བདག་ད་རེས་ཀྱི་རྫོང་བདག་ག་ར་ལུ་ང་ར་ཁ་ཐུག་ལས་ཡིད་ཆེས་དང་ངལ་ར་ཡོད། ལགས། བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ཅོག་ཅོག་ར་རྒྱལ་ཁབ་ཀྱི་དོན་ལུ་དཔེ་སྟོན་ནི་ཅིག་ཨིན་པས། རྒྱལ་ཁབ་ཀྱི་དོན་ལུ་གནམ་མེད་ས་མེད་ཕན་ཐོགས་མི་གི་འཕྲུལ་ཆས་ཅིག་ཨིན་པས། ཕན་ཐོགས་ནི་གི་ལས་འགུལ་ཅིག་ཨིན་པས། ལགས། ཏེ་འདི་ཡང་ཏེ་རྒྱལ་ཁབ་ནང་སྒོ་བསྡམས་ཨིན་པས། དེ་སྦེ་ཁོང་གིས་ང་བཅས་ལུ་གོ་སྐབས་གནང་མི་འདི་ལུ་རྒྱལ་ཁབ་ལུ་དེ་སྦེ་ས་ཆ་གོ་སྐབས་གནང་མི་འདི་ལུ་འདི་ང་ར་ཁ་ཐུག་ལས་ཧིང་ལས་ར་བཀའ་དྲིན་དགའ་ཚོར་ཡོད། ད་རེས་ཨ་ནི་ངོ་རྟགས་སྦེ་ཚར་གཅིག་རྐྱབ་ཞིནམ་ལས་ཏེ་དེ་ལས་གཞན་འདི་ཚུ་གིས་ཡང་ ཧ་གོ་འོང་ཟེར་བའི་གི་རེ་བ་བསྐྱེད་དོ་ལགས། ལགས་ལགས་སོ། ད་བློན་པོ་གིས་གསུང་དོ་བཟུམ་སྦེ་ར་ཨིན་ལགས། སྤྱིར་བཏང་ད་རིས་ཏེ་ང་བཅས་ར་ལས་རིམ་གཟིགས་མི་འདི་ཚུ་ལུ་ཅིག་ཞུ་དགོ་པས། ཏེ་སྔོན་མ་ཏེ་གནམ་ལོ་2021ནང་ལུ་བཟུམ་ཅིག་འབད་བ་ཅིན་ཏེ་བུམ་ཐང་རྫོང་ཁག་ང་བཅས་ར་ཏེ་ཤིང་མཁར་ནང་ལུ་སྦེ་འདི་ནང་ལུ་ཏེ་ཚར་གཅིག་གཞི་བཙུགས་འབད་ནི་གི་ཏེ་རྩིས་རྐྱབ་པའི་སྒང་ལུ་འདི་ནང་ལུ་ཏེ་རྙོག་པའི་གི་ད་ང་བཅས་ར་ཕར་ཤིང་མཁར་གྱི་ཏེ་ཁོང་མི་སྡེ་ཚུ་ལས་ཏེ་འདི་ཚུ་མ་ཐོབ་པ་ལས་བརྟེན་ཏེ་གིས་སྦེ་གཞི་བཙུགས་འབད་མ་ཚུགས་པས། ད་རིས་དབང་འདུས་རྫོང་ཁག་ནང་ལུ་ད་གསེར་ཕུག་རྒེད་འོག་ནང་ལུ་གཞི་བཙུགས་འབད་དེ་གིས་སྦེ་ཏེ་ད་རིས་མོ་བཏབ་བཟུམ་སྦེ་གི་ལས་འགུལ་འདི་ཚུ་ད་ལྟོ་འགོ་བཙུགས་པའི་སྒང་ལུ་ག་དེམ་ཅིག་སྦེ་ཏེ་འདི་ནང་ལུ་ལེགས་ཤོམ་སྦེ་ར་འགྱོ་ཚུགས་པ་ཅིན་ཏེ་ང་བཅས་ར་གི་ད་ཤུལ་མ་མ་འོངས་པ་ནང་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་སོ་སོ་རྫོང་ཁག་སོ་སོ་ནང་ལས་ཕར་འདི་ཚུ་གཞི་བཙུགས་འབད་ཚུགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ཅི་ནཱ་བློན་པོ་གིས་གསུང་དོ་བཟུམ་སྦེ་ཏེ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ཀྱིས་དེ་སྦེ་བལྟཝ་ད་ལུ་ད་གཞུང་གི་ཁ་ཐུག་ལས་ག་ཅི་ག་དེ་སྦེ་གསུངས་ཏེ་གིས་སྦེ་འདུག་ཟེར་བ་ཅིན་ཏེ་གནམ་ལོ་2025གི་ནང་འཁོད་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་གློག་ཤུགས་ཀྱི་ཚད་ལགས་འདི་ནང་ལུ་ད་ཉི་འོད་ལས་བརྟེན་པའི་གི་ད་གློག་ཤུགས་འདི་ཏེ་མེ་ག་ཝཊ་500དེ་ཅིག་གི་ནང་འཁོད་ནང་ལུ་བཟོ་ཚུགས་ནི་དང་དེ་ལས་ཏེ་གནམ་ལོ་2030གི་ནང་འཁོད་ནང་ལུ་བཟུམ་ཅིག་འབད་བ་ཅིན་ཏེ་མེ་ག་ཝཊ་ཏེ་1000དེ་ཅིག་ཏེ་དེ་སྦེ་གཞི་བཙུགས་འབད་ཚུགས་ནི་གི་དོན་ལས་དེ་ཚུ་འཆར་གཞི་ལས་རིམ་འདི་ཚུ་ཡང་བརྩམས་ཏེ་གིས་སྦེ་ཏེ་ཡོདཔ་བཟུམ་ཅིག་སྦེ་དེ་སྦེ་ནཱ་བཀོད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་དེ་ཚུ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། ད་རེས་ཅོག་ར་ད་རེས་ཀྱི་འབདན་གསེར་ཕུག་ནང་འབད་མི་འདི་འབདན་ང་བཅས་ར་ལྷན་ཁག་གིས་འགོ་འདྲེན་འཐབ་སྟེ་གིས་སྦེ་ང་བཅས་ཀྱི་ལྷན་ཁག་གི་འོག་ལུ་ནུས་ཤུགས་ཀྱི་ལས་ཁུངས་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཁོང་གིས་འགོ་འདྲེན་འཐབ་སྟེ་གིས་སྦེ་འབདཝ་ཨིན་ལགས། ད་ལས་ཕར་འབད་བ་ཅིན་ང་བཅས་ར་གི་ཏེ་གཞུང་སྐྱོབ་ཀྱི་ཡང་ང་བཅས་ར་གི་ལྷན་ཁག་དང་ལས་ཁུངས་ཀྱི་འགོ་འདྲེན་འཐབ་སྦེ་མེན་པ་ཅིན་ནཱ་ལས་ཆ་རོགས་ང་བཅས་ཀྱིས་མཇལ་ནི། ལགས། ཏི་རུ་འདི་ཚུ་ག་ཏེ་གུ་ཆད་ནི་གི་དོན་ལུ་ང་བཅས་ཆ་རོགས་འབད་ནི། ཊེཀ་ནི་ཀལ་ཨེཌ་ཝའིསི་ག་ར་འབད་ནི། དེ་འབདཝ་ད་ད་ལས་ཕར་ནཱ་ལས་ཕར་འབདན་ཏེ་སོ་ལར་རྐྱབ་མི་ག་ར་རོགས་འབྲུག་ལར་རྫོང་ཌི་ཇི་པི་སི་གིས་འགོ་འདྲེན་འཐབ་སྦེ་འབད་ནི། ག་ཅི་སྨོ་ཟེར་བ་ཅིན་ཁོང་ཨིན་པ་ལགས་ཇེ་ནེ་རེ་ཤཱན་ཀམ་པ་ནི་འདི། ད་རེས་ང་བཅས་ཨ་ནི་གསེར་ཕུག་ཡང་རྐྱབ་ཞིནམ་རྐྱབ་ཚར་ས་ནང་ལས་ཅིག་ཁོང་ལུ་ར་སྤྲོད་འོང་ལགས། མེན་ཊེ་ནེནསི་དང་འདི་ཚུ་ག་ར། ཏེ་རྐྱབ་ནི་འདི་གཞུང་གི་ཁ་ཐུག་ལས་རྐྱབ། དེ་ལས་ག་ར་ལོག་བཟོ་ཨིན་ལགས། ང་བཅས་ཀྱིས་འགོ་འདྲེན་འཐབ་འཐབ་ཙམ་ཅིག་ལགས། ད་རེས་ག་ཅི་སྨོ་ཟེར་བ་ཅིན་ཕར་ཨེ་ཌི་པི་དང་གཅིག་ཁར་སྒོ་བསྡམ་པྲོ་ཇེཀཊ་འབད་ནི་འདི་གིས་གཞུང་གིས་ར་ལྷན་ཁག་གཅིག་གཅིག་གིས་ར་འགོ་འདྲེན་འཐབ་པ་ཅིན་དྲག་པས་པ་ལགས། ཨ་ནི་འབད་ནི་འདི་གིས་དཔེ་སྟོན་གྱི་དོན་ལུ་འབད་འབདཝ་ཨིན། རྐྱབ་ཚར་ཞིནམ་ལས་མེན་ཊེ་ནེནསི་འདི་ཚུ་ཌི་ཇི་པི་སི་གིས་ར་འབད་འོང་ཟེར་ཞུ་ནི་སྦེ་ཨིན་ལགས། ཁོང་ལུ་ར་ཅིག་སྤྲོད་འོང་། ད་ད་ལས་ཕར་གྱི་ཉིན་རེ་གི་པྲོ་ཇེཀཊ་འདི་ཚུ་ད་ལྟོ་ལྟ་ཡི་ག་ཡོད། ཏེ་འདི་ཚུ་ག་ར་རོགས་ཨིམ་པི་ལི་མེནཊ་འདི་ཌི་ཇི་པི་སི་གིས་ར་མཇལ་འོང་ཟེར། ང་བཅས་གཞུང་གི་ཨ་ནི་ལྷན་ཁག་ནང་འབད་འབདཝ་ད་ཁྱད་ཆོས་ཡང་ཆ་ཁྱབ་མེད་ལགས་མེན་ལགས། ཏེ་གཞན་རྒྱབ་སྐྱོར་ག་ར་ང་བཅས་ཀྱིས་འབད་འོང་ལགས། མ་པ་ཏི་རུ་ཆད་ནི་དང་ཡར་མར། ཏེ་དེ་ལས་ནཱ་གི་མི་དོན་ལགས། ང་བཅས་ཅོག་ར་ང་ད་ཅི་སླབ་ཅི་ལགས། ནུས་ཤུགས་ཀྱི་ང་བཅས་ལུ་དགོཔ་འདི་ད་རེས་ང་བཅས་ནཱ་ཡོད་རུང་མེད་རུང་གཏན་འཇགས་ཕརམ་པ་ཝར་ཟེར་སླབ་མི་ཡོད་མི་འདི་ཨ་རའུནཌ་40་50དེ་ཅིག་ཙམ་ཅིག་ཨིན་པས་ལགས། ད་ལོ་གཅིག་གཉིས་དེ་ཅིག་གི་འདི་ནང་ར་ང་བཅས་ལུ་དགོཔ་ལོ་གཉིས་གསུམ་དེ་ཅིག་གི་ནང་འཁོད་ནང་ར་ང་བཅས་ལུ་ནུས་ཤུགས་དགོཔ་འདི་ང་བཅས་ལུ་གློག་མེ་དགོཔ་འདི་1000དེ་ཅིག་གུ་ཡོད་ནི་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཡོདཔ་ཅིག་600དེ་ཅིག་ར་ཆད་ནི་མས་ལགས། ཨ་ནི་འབད་ནི་འདི་གིས་ང་བཅས་ག་དེ་དྲག་དྲག་ལོ་གསུམ་དེ་ཅིག་གི་ནང་འཁོད་ནང་ར་ཅིག་འབད་བ་ཅིན་པི་ལཱན་འདི་ང་བཅས་ར་པྲོ་ཇེཀཊ་འདི་2025ཟེར་མི་ལགས། 20 25གི་ནང་འཁོད་ནང་ར་ང་བཅས་ཀྱིས་500དེ་ཅིག་གཏན་འཇགས་སྦེ་སྒྲུབ་མ་ཚུགསཔ་ལས་ཨི་ནི་ཤི་ཨེཊ་འབད་ཚུགས་པ་ཅིན། ལགས། ག་ཅི་སྨོ་ཟེར་བ་ཅིན་གློག་མེ་ལས་འགུལ་གྱི་ཅིག་འབད་བ་ཅིན་ཤེལ་ཕུག་ད་ལྟོ་70.35མེ་ག་ཝཊ་གི་པ་ཝར་པྲོ་ཇེཀཊ་འདི་ང་བཅས་ཀྱིས་འབད་བ་ཅིན་ཟླཝ་ 15 16དེ་ཅིག་ནང་འདི་འགྱོ་སྦེ་ར་བཏང་ནི་སྦེ་ཨིན་ལགས། ད་ཨ་ནི་ཅིག་འགྱོ་འབབ་འབད་ཚུགས་པས་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ད་ལྟོ་ཏི་རུ་འདི་ཚུ་ཆེ་གང་ར་ཨིན་ལགས། ཏེ་ང་བཅས་དཔའ་ཉམས་ཡོད་ནང་ན་ལས་ང་བཅས་པི་རི་པེརཌ་ཨིན། ད་ 20 25ཚུན་ཚོད་ནང་འདི་ང་བཅས་ག་ར་སྒྲུབ་མ་ཚུགས་རུང་ཨི་ནི་ཤི་ཨེཊ་འདི་500མེ་ག་ཝཊ་དེ་ཅིག་གི་སོ་ལར་ལས་འགུལ་འདི་ཚུ་ཏེ་འགོ་བཙུགས་ཚུགས་འོང་ཟེར་བའི་གི་རེ་བ་བསྐྱེད་དོ་ལགས། ཏེ་དེ་ལས་ལེགས་ཤོམ་འགྱོ་བ་ཅིན་ཏེ་1000དེ་ཅིག་འབད་ཚུགས་པ་ཅིན་ཏེ་རབ་ཨིན་པས་ཟེར་ཨིན་ལགས། ཏེ་ཧེ་མ་ར་ཏེ་500དེ་ཅིག་འདི་ཏེ་ད་ས་བསྐྱེད་དགོ་ཟེར་ཞུ་ནི་སྦེ་ཨིན། ལགས་སོ། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཉིན་འདི་ལས་བརྟེན་པའི་གི་གློག་ཤུགས་ཏེ་སོ་ལར་ཨེ་ནར་ཇི་འདི་ཚུ་དེ་སྦེ་བལྟཝ་འབདཝ་ད་ལུ་ཏེ་ད་རིས་ད་ཨ་ནི་བཟུམ་མའི་གི་ཏེ་མོ་བཏབ་ཀྱི་ལས་འགུལ་སྦེ་ད་ལྟོ་ཏེ་མ་པ་མོ་བཏབ་ཟེརཝ་མ་གཏོགས་ཏེ་ང་བཅས་ར་གི་ཇ་སྦོམ་སྦེ་ར་དེ་སྦེ་ཏེ་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་ལས་འགུལ་འདི་ཚུ་འབད་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྫོང་ཁག་ནང་ལས་ཕར་བཅད་དེ་གི་སྦེ་གཡུས་སྒོ་གཡུས་སྒོ་ནང་ལས་ཕར་ཁྱིམ་གུང་པ་རེ་རེ་ནང་ལས་ཕར་ད་ཨ་ནི་བཟུམ་མའི་གི་ཏེ་ཉིན་འདི་ལས་བརྟེན་པའི་གི་གློག་ཤུགས་ད་འདི་ནང་ལུ་ཆུང་ཀུ་ཆུང་ཀུ་སྦེ་ར་བཙུགས་ཚུགས་པའི་གི་འདི་ཚུ་ཡང་འཆར་གཞི་ལས་རིམ་རེ་ཡོད་ག་ལགས། འདི་ཚུ་འབད་བ་ཅིན་ག་དེ་སྦེ་སྟབས་བདེ་ཧེང་ག་དེ་སྦེ་ཡོད་ལགས། ལགས། ད་དེ་སྦེ་ཆུང་ཀུ་ཆུང་ཀུ་ཁོ་ར་གི་ཕཱརམ་སྦེ་ཨ་ནི་བཟུམ་འདི་གནམ་མེད་ས་མེད་ཅིག་ཨི་ཀོ་ནོ་མིག་ཝའི་བི་ལི་ཊི་ཁོང་ལུ་མི་འོང་ལགས། ལགས། ང་བཅས་ཀྱིས་ཅིག་ག་ཅི་བལྟ་དོ་ཟེར་བ་ཅིན་ཨ་ནི་འདི་ཨ་ནི་ད་ལྟོ་ང་བཅས་གསེར་ཕུག་ནང་འབད་མི་དང་ཨ་ནི་འདི་ཚུ་འདི་གི་རིཌ་ཊའིཌ་ཟེར་སླབ་འོང་ལགས། ཨ་ནི་ར་བེ་ཊ་རི་ལོ་ག་ཅི་ལོ་གུ་ཅི་ལོ་མི་དགོ་པས་ལགས། ལགས། ཨ་ནི་འདི་ཌའི་རེཀཊ་ཡར་ང་བཅས་ར་ད་ལྟོ་ཡོད་མི་གློག་མེ་གི་ཐགཔ་ཡོད་པས་ལགས། ལགས། ཨ་ནི་ནང་བཙུགས་པས་ལགས། ཨ་ནི་འབད་ནི་འདི་གིས་འདི་ནང་སི་ཊོ་རེཇ་ག་ནི་ཡང་འབད་མི་དགོ་ལགས། འདི་ནང་ལས་ས་ར་ར་ཁོང་གིས་ཇེ་ནེ་རེཊ་འབདཝ་ད་ཁོང་ནང་ལས་ནུས་ཤུགས་གློག་མེ་ ཐིམ་ད་ཐིམ་ད་ཏེ་ཨོ་ཊོ་མེ་ཊིཀ་ལི་ཡར་ལས་སྦེ་སྡོད་འོང་ལགས། སོ་དེ་བཟུམ་སྦེ་ར་ད་ལྟོ་ང་བཅས་ཀྱིས་ཅིག་ག་ཅི་བལྟ་དོ་ཟེར་བ་ཅིན་རུཕ་ཊོབ་ཟེར་བལྟ་དོ་ལགས། རུཕ་ཊོབ་ཟེར་མི་འདི་རང་གི་ཁྱིམ་ནང་གི་ཏེ་ཡར་ལྕགས་སོ་གུ་བཀལ་ནི་གུ། ཏེ་འདི་ཁ་ཙ་ཁ་ཉིནམ་ང་བཅས་ཀྱིས་ནཱ་མར་ང་བཅས་ར་གི་སབ་ཇི་བ་ཛར་CFM་ནང་འབད་ཡི་ལགས། CFM་ནང་འགྱོ་སྦེ་བལྟ་བ་ཅིན་ཡར་ག་ར་པེ་ནལ་ཡོད་ལགས། ད་ཨ་ནི་འདི་རུཕ་ཊོབ་ཟེར་སླབ་འོང་ལགས། ཏེ་ད་ལྟོ་ང་བཅས་ཀྱིས་ཚུ་སྦེ་ད་རུང་ཝཱལཌ་བེངཀ་དང་ཁོང་ADB་དང་ཁོང་གི་ཕན་ཌིང་ནང་ལས་ཅིག་ཝཱལཌ་བེངཀ་དང་གཅིག་ཁར་ཁ་སླབ་དོ། ང་བཅས་ཨ་ནི་སོ་ལར་རུཕ་ཊོབ་འདི་ང་བཅས་ར་གཡུས་ཆེན་གཡུས་སྒོ་ནང་ང་བཅས་ར་མི་ནགཔ་དང་དེ་ལས་ནཱ་ཁྲོམ་ནང་ཁྲོམ་ནང་འབད་ཚུགས་ལགས། ཏེ་གཡུས་ཁ་ནང་ཡང་ཏེ་ཁོང་ར་གི་ཁྱིམ་ནང་གི་ལྟག་ལུ་དེ་སྦེ་སོ་ལར་རུཕ་ཊོབ་འདི་བཀལ་ཚུགས་པ་ཅིན་ཏེ་འདི་ནང་ལས་ཐོནམ་ད་ནུས་ཤུགས་ཐོནམ་ད་ཁོང་ར་ལག་ལེན་འཐབ། འདི་ནང་ལས་ཁོང་ལུ་ཐོན་ས་ནང་ལས་ཁོང་མི་དགོ་ཕྱི་རུ་མི་དགོ་འབད་བ་ཅིན་ཏེ་དེ་ལས་གི་རིཌ་ནང་འབད་རུང་གི་རིཌ་ཊའིཊ་སྦེ་ར་འབད་ནི་སྦེ་ཨིན་ལགས། གི་རིཌ་ནང་ལས་སྦེ་ཡར་BPC་ལུ་བཙོང་ཚུགས་པའི་གི་རེ་བ་ཨ་ནི་སྦེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲོམ་ནང་འབད་རུང་དེ་སྦེ་ཨིན་ལགས། ཁོང་ར་གི་རྐྱབ་ནི་གི་ཅན་ཚུ་ཡོད་མི་འདི་ཚུ་གིས་ཏེ་ཁོང་ར་གི་ཁྱིམ་ཐོག་ཁ་ལུ་སོ་ལར་རུཕ་ཊོབ་རྐྱབ། ཏེ་དེ་ལས་འདི་རང་དགོཔ་ད་རང་ཡུསི་རྐྱབ། ཏེ་མི་དགོཔ་ད་རོགས་BPC་ནང་ཊཱནསི་ཕར་འབད་ཚུགསཔ་སྦེ་ཡང་ང་བཅས་ར་གི་ད་ལྟོ་གི་རིཌ་ཊའིཊ་སྦེ་འབད་ཚུགསཔ་སྦེ་ཨ་ནི་བལྟ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ཀྱིས་པའི་ལོཊ་པྲོ་ཇེཀཊ་སྦེ་འགྱོ་བ་ཙམ་ཅིག་སྦེ་ར་ང་བཅས་ཕར་པདྨ་དགའ་ཚལ་དང་དེ་ལས་དར་དཀར་ནང་ཨ་ནི་ཁོང་ཨ་ཙི་ཙི་དབུལ་ཕོངས་ཀྱི་དཀའ་ངལ་ཡོད་མི་འདི་ཚུ་བལྟ་སྦེ་ཏེ་ཁོང་ཝཱལཌ་བེངཀ་གིས་ཡང་ཏེ་ཕར་ཇའི་ཀ་གིས་སྦེ་ཇ་པཱན་གྱིས་སྦེ་སཔོརཊ་འབད་དེ་གིས་སྦེ་ཨ་ནི་ཅིག་ང་བཅས་ཀྱིས་ད་ལྟོ་འབད་བའི་སྒང་ཨིན་ལགས། ཏེ་ཟད་འགྲོ་གི་ཐད་ལུ་འབད་བ་ཅིན་ག་དེ་སྦེ་འགྱོ་འོང་ལགས། ད་ཨ་ནི་བཟུམ་སྦེ་ད་ལྟོ་ནཱ་ད་བློན་པོ་གིས་གསུངས་དོ་བཟུམ་སྦེ་ད་རུཕ་ཊོབ་སྨོ་ལགས། ང་བཅས་ར་ད་ཁྱིམ་གྱི་ཐོག་ལུ་སྦེ་དེ་ནང་ལུ་ད་སོ་ལར་གྱི་ད་ང་བཅས་ར་གི་ནུས་ཤུགས་ཀྱི་ད་པེ་ནལ་འདི་ལགས། ཏེ་འདི་ཚུ་ཡར་ཐོག་ཁར་བཙུགས་མི་ཨ་ནི་ཁྱིམ་གུང་པ་རེ་རེ་གིས་རེ་རེ་བཙུགསཔ་འདྲཝ་ཅིག་འབད་བ་ཅིན་ད་འདི་ཟད་འགྲོ་གི་ཐད་ལས་འབད་བ་ཅིན་ཏེ་འབད་ཚུགས་མི་འདི་ཚུ་མ་པ་ད་རིས་ལས་འགུལ་རེ་ཐོབ་ཨ་ནི་བཟུམ་འབད་བ་ཅིན་གཞུང་གི་ཁ་ཐུག་ལས་ཡང་འདི་ཚུ་ཏེ་གྲོགས་རམ་དང་འཁྲིལ་ཏེ་གིས་སྦེ་དེ་སྦེ་བྱིན་དོ་འོང་ག་ཡང་མི་ཤེས། མེན་པ་ཅིན་རང་རང་སོ་སོ་གིས་བཙུགས་མི་གི་དང་འདོད་རེ་ཡོད་དེ་འབད་དེ་འབད་ཞུ་རུང་འདི་ཚུ་བཙུགས་པ་ཅིན་ཟད་འགྲོ་གི་ཐད་ལས་འབད་བ་ཅིན་ལེ་ཤ་སྦེ་འགྱོ་འོང་ག་ལགས། ག་དེ་སྦེ་གནས་སྟངས་ཅིག། ལགས། ཨ་ནི་འདི་ཨ་ནི་སྦེ་འགྱོ་འོང་ལགས། ད་ལྟོ་ང་བཅས་ཀྱིས་ཨ་ནི་པའི་ལོཊ་འབད་མི་འདི་ཏེ་གཞུང་གི་ཁ་ཐུག་ལས་ར་ང་བཅས་ཁོང་ནང་ལས་ཏི་རུ་ལེན་ས་ནང་ལས་ཏེ་ཁོང་གི་པྲོ་ཇེཀཊ་ལས་འགུལ་འབད་སྦེ་སཔོརཊ་འབད་དེ་གིས་སྦེ་འབད་ནི་ཨིན། འདི་ཏེ་ཁོང་ར་གུང་པ་མི་འདི་ཚུ་གིས་སྤྲོད་ནི་མེན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་འདི། ལགས། ཏེ་འདི་ཧེ་མ་ར་པའི་ལོཊ་འབད་ནི་ལགས། ལགས། ཏེ་ད་རེས་CFM་ནང་འབད་མི་འདི་ཡང་ཏེ་འདི་གྲཱནཊ་གི་ཐོག་ལས་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ཀྱིས་སོ་མ་འབད་བ་ཅིན་ག་དེ་འབད་དགོ་ཟེར་བ་ཅིན་ཅིག་འབད་བ་ཅིན་ཏེ་ས་གོ་ཡོད་ཁོ་ནང་སོ་ལར་པེ་ནལ་སྦེ་ཕརམ་སྦེ་བཙུགས་ནི་ཨིན་ཟེར་བ་ཅིན་ཡང་ཁོ་ར་གི་ཁྱིམ་ནང་ཁོང་རུཕ་ཊོབ་བཙུགས་ནི་ཏེ་དེ་ལས་དགོཔ་ད་ཁོང་ཡུསི་འབད་ནི་མ་དགོཔ་ད་ཏེ་BPC་ལུ་བཙོང་ནི་ཟེར་བ་ཅིན་ད་ཨ་ནི་ནང་འབདན་ང་བཅས་གོང་སྒྲིག་དགོ་ལགས། ལགས། ཏེ་ད་ལྟོ་ང་བཅས་ད་ལྟོ་ག་ཅི་འབད་དོ་ཟེར་བ་ཅིན་ཨ་ནི་གོང་འདི་ག་དེམ་ཅིག་སྦེ་སྒྲིག་པ་ཅིན་ག་དེམ་ཅིག་སྦེ་ང་བཅས་ཀྱི་ཨི་ལེག་ཊི་སི་ཊི་རེཊ་འདི་BPC་གི་ཁོ་ནང་ལས་ཉོཝ་ད་ག་དེམ་ཅིག་སྦེ་ཉོ་ཚུགས་པ་ཅིན་ཏེ་དེ་ལས་པ་རའི་ཝེཊ་སེཀ་ཊར་དང་ཁོང་གིས་ཨ་ཙི་སྦོམ་སྦེ་ནཱ་FDI་བཟུམ་ཅིག་བཙུགས་སྨོ། ལས་འགུལ་སྦོམ་སྦེ་བཙུགས་སྦེ་དེ་ལས་སྤ་རོ་ཐིམ་ཕུག་འདི་ཚུ་ནང་རུཕ་ཊོབ་ཁོང་གིས་འབད་ནི་ཨིན་ཟེར་འབད་ཚུགས་པའི་གི་ཨ་ནི་གནས་སྟངས་དགོ་པས་པ་ལགས། མི་རེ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 ་གིས་ཁོ་ར་གི་ཁྱིམ་ནང་འབག་འོང་ཞིནམ་ལས་པེ་ནལ་རེ་རེ་གཉིས་གཉིས་ཨ་ནི་སྦེ་བཙུགས་ཏེ་གིས་སྦེ་འདི་གིས་འདི་ཕན་མི་ཐོགས་ལགས། ཁོང་ལུ་གམ་ཅིག་ཡང་མི་འོང་ལགས། ཏེ་ཀོསཊ་ཧའི་འོང་ལགས། ཏེ་ཨ་ནི་འབད་ནི་འདི་གིས་ཀོསཊ་ཨ་ནི་འབད་ནི་གི་དོན་དག་ལུ་འདི་ཨ་ཙི་ཅིག་ཀམ་པ་ནི་སྦེ་ར་བཙུགས་ཚུགས་པ་ཅིན་ཟེར། ཏེ་ད་ལྟོ་ང་བཅས་ཀྱིས་བརྟན་ཏོག་ཏོ་སྦེ་ཨ་ནེམ་ཅིག་ནང་ང་བཅས་ཀྱིས་BPC་གིས་ཉོ་ཚུགས་པས། ཁྱེད་ཀྱི་བི་ཛུ་ལི་འདི་ཨ་ནེམ་ཅིག་ཁྱེད་ཀྱིས་ཐོབ། ཨ་ནི་འབད་བ་ཅིན་ཟེར་མི་ཅིག་བརྟན་ཏོག་ཏོ་སྦེ་སྟོན་མ་ཚུགས་ལགས། ཏེ་གཞན་རྒྱལ་ཁབ་ནེ་པཱལ་དང་ཏེ་ཕར་རྒྱ་གར་རྒྱལ་ཁབ་དང་འདི་ཚུ་ནང་ག་ཅི་ག་དེ་སྦེ་འབད་དོ་ག་འདི་ལྟ་བའི་སྒང་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ར་བརྟན་ཚུགས་པ་ཅིན་འདི་དེ་ལས་སྟབས་མ་བདེཝ་མེད་ལགས། ཏེ་ད་ལྟོ་འདི་རོགས་ཐེ་ཐེ་ཨ་ཙི་རེ་མི་འདི་ཚུ་གིས་ཁོ་ར་ཁོ་ར་གི་ཅན་ཚུ་བཀལ་ཏེ་གིས་སྦེ་ཨ་ཙི་རེ་ཁོ་གི་རུཕ་ཊོབ་ནང་བཀལ་ཨ་ཙི་རེ་དེ་འབད་དོ་འོང་། འདི་ནང་འདི་ཨ་ནི་གློག་མེ་དང་གཅིག་ཁར་འབྲེལ་བ་མེད་ཟེར་ཞུ་ནི་སྦེ་ཨིན། ད་བློན་པོ་གིས་གསུངས་མི་གུ་ཅིག་ཞུ་དགོ་པས། ད་གི་རིཌ་ཊའིཊ་ཟེར་དོ་ལགས། འདི་ཨ་ཙི་ཅིག་ཏེ་མ་པ་ང་བཅས་ར་གི་ད་ཊེཀ་ནི་ཀལ་ཊརམ་བཟུམ་ཅིག་སྦེ་ལགས། འདི་འཕྲུལ་རིག་དང་འབྲེལ་བའི་གི་འདི་ཚུ་བཟུམ་ཅིག་མཐོང་ཡི་མཐོང་ཡི་ལགས། ཨིན་རུང་ད་འདི་ནང་ལུ་ད་ང་བཅས་ར་གི་གི་རིཌ་ཊའིཊ་ཟེར་དོ་ལུ་ད་ད་རིས་ང་ར་གིས་འདི་ནང་ལུ་ད་རུཕ་ཊོབ་ཅིག་ནང་ལུ་ད་ཁྱིམ་ཐོག་ཁ་ལུ་དེ་སྦེ་སོ་ལར་ཅིག་བཙུགས། ཏེ་ག་དེམ་ཅིག་ང་ར་དགོ་མི་འདི་ཁྱིམ་ནང་ལུ་བཟའ་ཚང་ནང་ལུ་དགོ་མི་གི་ཉིནམ་ཅིག་ནང་ལུ་ཁོང་གིས་འདི་ནང་ལུ་ལག་ལེན་འབད། ག་དེམ་ཅིག་སྦེ་ཐེབས་ཡོད་པ་ཅིན་ད་ཐང་ཐང་ས་ར་འདི་ནང་ལུ་ད་ང་བཅས་ར་གི་འབྲུག་གློག་མེ་ལས་འཛིན་BPC་ནང་ལས་ཕར་བཙོང་ནི་ཨིན་ཟེར་བ་ཅིན་ད་འདི་ཚུ་ཁོང་ག་ར་གཅིག་ཁར་སྦེ་འདི་ཚུ་ད་ཁོང་གི་ཁ་ཐུག་ལས་ར་འདི་ཚུ་བཟོ་དགོ་པས་ལགས། ད་ཨ་ནི་ཚུ་ག་ར་ད་སྲིད་བྱུས་ཀྱི་ཐོག་ལས་སྦེ་འདི་ཚུ་བཟོ་སྟེ་གིས་སྦེ་དེ་སྦེ་འབད་ནི་ཨིན་ན་ག་དེ་སྦེ་ཨིན་ན་ཅིག། ཨ་ནི་སྦེ་ར་ཨིན་ལགས། ལགས། ཏེ་གསོག་འཇོག་འབད་ཚུགས་པའི་གི་ཅིག་ཡང་ཡོད་ག་ལགས། ད་གསོག་འཇོག་ཟེར་དོ་ལུ་ང་བཅས་ཀྱིས་ད་ང་ལུ་ཅ་ལ་ཅིག་ཐེབས་ཡོད་པ་ཅིན་ང་གིས་ཅིག་འདི་ཏེ་འདི་ནང་ལུ་ལག་ལེན་འཐབ་ཅིག་ང་ནཱ་ལུ་བཞག་ཚུགས་པས་ལགས། ད་རིས་ང་བཅས་ར་གི་ནུས་ཤུགས་འདི་ཉིན་དེ་ལས་བརྟེན་པའི་གི་ནུས་ཤུགས་འདི་ཨ་ཙི་མངམ་སྦེ་ཏེ་ང་ར་གི་ཁྱིམ་ནང་ལུ་མངམ་སྦེ་ཐོན་པ་ཅིན་ང་གིས་ཕྱེད་ཀ་ཅིག་ལས་ཀྱི་འདི་ནང་ལུ་ལག་ལེན་འཐབ། ཕྱེད་ཀ་འདི་ཏེ་ང་ར་གིས་ད་གསོག་འཇོག་འབད་ལགས། ད་སེ་བིང་བཟུམ་ཅིག་དེ་སྦེ་བཞག་ཚུགས་ག་ལགས། འདི་ཚུ་ག་དེ་སྦེ་ཨིན་ལགས། སེ་བིང་འབད་ནི་འདི་ད་རུང་ཨ་ནི་སྦེ་ཨིན་ལགས། ད་འདི་ནང་ད་རུང་གསོག་གསོག་འབད་འབད་སི་ཊོར་འབད་འབད་བཞག་དགོ་པ་ཅིན་བེ་ཊི་རི་དགོ་པ་ལགས། ལགས་ལགས། ཏེ་ཨ་ནི་བེ་ཊི་རི་དང་ཨ་ནི་པེ་ནེལ་ག་ར་ཁོང་གིས་བཙུགས་དགོ་པ་ཅིན་ད་རུང་ཨ་ཙི་ཅིག་གོང་ཐེབས་འབྱུང་ཟད་འགྲོ་ཐེབས་འབྱུང་། ཟད་འགྲོ་ཐེབས་འབྱུང་ལགས། ཏེ་ད་ལྟོ་ང་བཅས་ཀྱིས་ཨ་ནི་ག་ར་བལྟ་དོ་ལགས། དཔྱེ་འབད་བ་ཅིན་ང་བཅས་ཀྱིས་ད་ཡར་ལུ་ན་ན་ནང་གཡུས་ཆེན་ཅིག་གཡུས་སྒོ་ཅིག་ཡོད་ལགས། ད་གཡུས་ཆེན་ཅིག་ང་གིས་མིང་ད་བརྗེད་སོ་ནུག། ཨ་ནི་ནང་ང་བཅས་ཀྱིས་འགྱོ་བ་ཙམ་ཅིག་སྦེ་ར་ད་རེས་ར་ང་བཅས་ཨལ་རེ་ཌི་ཅ་ལ་འདི་ཚུ་ཉོ་ནི་འགོ་བཙུགས་ཡི་ལགས། ཨ་ནི་ནང་ང་བཅས་བཙུགས་ནི་ཨིན་ལགས། ཨ་ནཱ་འབད་བ་ཅིན་འབདན་ཨ་ནི་གསོག་གསོག་འབད་དགོ་ལགས། བི་ཀོས་ཁོང་ནང་གློག་མེ་མེད་ནི་འདི། གློག་མེ་མེད་པ་ལགས། ལགས། ཏེ་གི་རིཌ་མེད་པ་ལགས། ལགས། སོ་ཁོང་འདི་ལྟ་བུ་ན་བུ་ར་དགོ་པ་ལགས། ཨ་ནི་འདི་ཚུ་ནང་ཨ་ཙི་ཟད་འགྲོ་ཐེབས་ཨིན་ཟེར་ཞུ་ནི་སྦེ་ཨིན། ལགས། ད་ལྟོ་ང་གིས་སླབ་མི་འདི་ནཱ་སྤ་རོ་ཁྲོམ་ཐིམ་ཕུག་ཁྲོམ་དེ་ལས་གཡུས་ཁ་ནང་ལས་ཕར་རུཕ་ཊོབ་བཙུགས་མི་ཟེར་མི་འདི་ད་ལྟོ་གློག་མེ་ཡོད་མི་གི་འདི་ནང་ཨིན་ལགས། ལགས། དཔྱེ་འབད་བ་ཅིན་ང་གིས་ཅིག་མེན་པས། ང་གིས་ཡར་ལྟག་ལུ་སོ་ལར་རུཕ་ཊོབ་བཙུགས་ནི་ལགས། ལགས། བཙུགསཔ་ད་ལུ་ང་གིས་ཕར་ལས་ཐེངས་ཅིག་ཉིན་རེ་འདི་ཐེངས་ཅིག་ཕར་ལས་ཨེ་ནར་ཇི་ལངམ་ཅིག་ང་གིས་འདི་ར་ལག་ལེན་འཐབ་འོང་ལགས། ཏེ་འདི་གིས་མ་ལང་པ་ཅིན་ང་གིས་ད་རུང་བི་པི་སི་གི་འདི་ལག་ལེན་འཐབ་འོང་ལགས། ད་ལྟོ་གི་ཡོད་མི་གི་ཆུ་གཏེར་ལས་འགུལ་འདི། ཏེ་ང་ནཱ་ལས་ཐེབས་ཏེ་ཡར་སོང་པ་ཅིན་ཏེ་ང་གིས་ཡར་བཏང་འོང་ལགས། ཏེ་ཨ་ནི་བལྟ་ནི་དང་ལེན་ནི་གི་དོན་དག་ལུ་འདི་ཁོ་ར་གི་ནི་ཊུལ་ཡོད་ལགས། ཨི་ཀུཝིཔ་མེནཊ་ཡོད། ཨ་ནི་འདི་བི་པི་སི་གིས་འབད་འོང་ཟེར་ཞུ་ནི་སྦེ་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་མཇུག་ཅིག་ལགས། ཏེ་ད་རིས་ཕར་ཏེ་དབང་འདུས་ང་བཅས་ར་གསེར་ཕུག་རྒེད་འོག་ནང་ལུ་ཏེ་ནན་ཏན་ལས་བརྟེན་པའི་གི་གློག་ཤུགས་བཙུགས་མི་འདི་གིས་སྤྱིར་བཏང་ཏེ་མ་པ་ཕན་འདི་ང་བཅས་ར་ག་ར་རྒྱལ་ཁབ་ནང་ལུ་ར་ཏེ་འདི་ནང་ལུ་ཕན་ཐོགས་ནི་མས། ཨིན་རུང་འདི་ནང་དུ་ནི་ལས་ཏེ་ཕར་སྡོད་མི་གི་ང་བཅས་ར་མི་སྡེ་ནང་ལུ་བཟུམ་ཅིག་འབད་རུང་ད་འདི་ནང་ལུ་ཏེ་ལཱ་གི་ཐད་ལུ་འབད་རུང་འདྲ་འདི་ཚུ་ལཱ་གཡོག་གི་གོ་སྐབས་ཀྱི་ཐད་ལུ་འབད་རུང་འདྲ་འདི་ཚུ་ཁོང་ལུ་ཁེ་ཕན་ཅིག་ག་དེ་སྦེ་འབྱུང་ནི་ཨིན་ན། དེ་ལས་མཇུག་ཅིག་ལགས། ཏེ་ད་རིས་ཏེ་གློག་ཤུགས་དང་ནན་ཏན་ལས་བརྟེན་པའི་གི་གློག་ཤུགས་ད་རིས་མོ་བཏབ་བཟུམ་སྦེ་གི་ལས་འགུལ་ད་སྦོམ་ཤོས་ཅིག་དེ་སྦེ་གཞི་བཙུགས་འབད་འབདཝ་ད་ལུ་ག་ཅི་ར་གསུང་ནི་ཡོད་མཇུག་ཅིག་ལགས། ལགས་ལགས། ད་ཅི་ང་ཞུ་དོ་བཟུམ་སྦེ་ཐད་ཀར་དུ་ཕར་གྱི་མི་སེར་ལུ་འདི་གནམ་མེད་ས་མེད་སྦོམ་སྦེ་ཁེ་ཕན་འོང་ག་ཟེར་བ་ཅིན་གནམ་མེད་ས་མེད་ཁོང་གིས་སྦོམ་སྦེ་འདི་ང་བཅས་ར་གི་ཆུ་གཏེར་ལས་འགུལ་རྐྱབ་དོ་བཟུམ་མེན་པ་ལགས། ལགས། དེ་འབདཝ་ད་འདི་ནང་སྟབས་མ་བདེཝ་ཡང་གནམ་མེད་ས་མེད་སྦོམ་རེ་རྐྱབ། གནམ་མེད་ས་མེད་འདྲཝ་མ་འདྲཝ་མེ་ཤིན་འདི་ཚུ་ལེན། གནམ་མེད་ས་མེད་སྐད་རྐྱབ། སྦོམ་རེ་རྐྱབ། གནམ་མེད་ས་མེད་མི་སྟོང་ཕྲག་སྟོང་ཕྲག་སྦེ་བཙུགས་སྦེ་འབད་ནི་གི་ལས་འགུལ་ལགས་མེན་ལགས། འདི་བདེ་ཏོག་ཏོ་སྦེ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ཌིས་ཊར་བེནསི་གནམ་མེད་ས་མེད་མི་འབྱུང་ཟེར་ཞུ་ནི་སྦེ་ཨིན། ཏེ་ཁོང་ལུ་ཐད་ཀར་དུ་ཁོང་ལུ་ཁེ་ཕན་ག་ཅི་ཡོད་ཟེར་བ་ཅིན་འབད་ཚུགསཔ་ཅིག་ཕར་གྱི་ལས་འགུལ་ནང་འདི་འབད་ཚུགསཔ་ཅིག་ཁོ་ར་གི་ཕར་གྱི་མི་འདི་ར་བཙུགས་ནི་སྦེ་ཨིན་ལགས། ལཱ་འབད་ནི་གི་དོན་དག་ལུ། དེ་ལས་ང་བཅས་ཀོན་ཊེཀ་ཊར་ཅིག་ཁར་ཡང་ཁ་སླབ་དོ། ཏེ་གཞན་དང་གཅིག་ཁར་ཁ་སླབ་སྦེ་འབད་ཚུགས་པ་ཅིན་ཨ་ནཱ་ཁོང་ད་ང་བཅས་ར་གི་ད་རེས་ནངས་པ་གི་ཏེ་ཨ་ལུ་ཚུ་ཡོད་པ་ཅིན་ཁོང་ཨིན་ཊ་རེསཊ་ཡོད་པ་ཅིན་འདི་ནང་ལཱ་ནང་བཙུགས། དེ་ལས་ཐེབས་ང་བཅས་ཀྱི་ཅིག་ཨིན་ཌི་ཡ་ནང་ལས་ཕར་རོགས་ཊེ་ནིང་འབད་ས་གི་ས་གོ་འདུག་ལགས། ལགས། ཨ་ནི་ནང་ཊེ་ནིང་བཏང་སྦེ་ཁོ་ལུ་སི་ཀིལ་འབད་ནི་གི་འོས་འབབ་ཐོབ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཕར་གྱི་མི་སེར་འདི་ཚུ་ལུ་ད་ལཱ་འབད་བའི་སྒང་ཏེ་འདི་ནང་ལཱ་འབད་མི་མི་ཐོན་འོང་ལགས། ཧ་ལམ་ཅིག་འདི་གིས་ཏེ་ཁོ་ར་གི་ཆེ་སི་དང་ཆུང་སི་དང་འདི་ཚུ་གི་རིགས་འདི་ཚུ་ཡང་བཙོང་ནི་གི་འོས་འབབ་ཐོབ་མས། འདི་བཟུམ་སྦེ་ར་ང་བཅས་ཀྱིས་ཁོང་ལུ་དཔྱེ་འབད་བ་ཅིན་ཁོ་ར་གི་ད་འབྲེལ་བ་ཡོད་པའི་གི་ཕཱམ་རོཌ་ག་ར་འདི་འབད་མི་ཚུགས་འོང་ལགས། ཏེ་ཨ་ཙི་རེ་འདི་དང་གཅིག་ཁར་འབྲེལ་བ་ཡོད་མི་གི་ཕཱམ་རོཌ་འདི་ཚུ་ང་བཅས་ཀྱིས་ཨ་ཙི་ཅིག་བཙུགས་ནང་བཏང་ནི་གི་འདི་ཚུ་ཡང་ལས་འགུལ་འདི་ཚུ་ཡང་ཁོང་ལུ་སླབ་ཅི། ཏེ་དེ་ལས་ང་བཅས་ར་གི་ཆུ་གི་ལས་འགུལ་ཁོང་གིས་སྟབས་མ་བདེཝ་ཡོད་འབད་བ་ཅིན་འདི་ཚུ་ནང་ཆ་རོགས་འབད་ནི་སྦེ། དེ་ལས་འདི་བཟུམ་སྦེ་ར་ང་བཅས་སྨན་ཁང་ཧེལཐ་ཀི་ལི་ནིཀ་ཅིག་མེད་པ་ཅིན་འདི་ནང་ང་བཅས་ཀྱི་པྲོ་ཇེཀཊ་གི་ཁ་ཐུག་ལས་ཆ་རོགས་འབད་ནི་སྦེ། ཏེ་གཙོ་བོ་གཙོ་བོ་ར་ཏེ་སོ་མ་སོ་མ་འབད་བ་ཅིན་ཁོང་གིས་ཨ་ནི་ཉིན་རེ་འདི་17.35མེ་ག་ཝཊ་ཟེར་མི་འདི་ཡོདཔ་ཅིག་དབང་འདུས་རྫོང་ཁག་ལུ་ལཱ་མ་ལངམ་ཅིག་ཨིན་ལགས། ཏེ་སོ་མ་སོ་མ་འདི་སོ་མ་སོ་མ་རྒྱལ་ཁབ་ཀྱི་པི་ལེན་འདི་ཨ་ནི་ཌིསི་ཊི་བིའུ་ཊིབ་སིས་ཊེམ་སྦེ་ཏེ་འདི་ག་ཅི་ལོ་གནམ་མེད་ས་མེད་སྦོམ་སྦེ་ཀཝ་འདི་ཚུ་རྐྱབ་མི་དགོ་པས་སྨོ། ཨ་ནི་གིས་ཨ་ནི་ནང་ར་འབྲེལ་བ་ཡོད་པའི་གི་ཉེན་སྲུང་འདི་ཚུ་ཡོད་པའི་ནི་འདི་གིས་ཨེ་ནར་ཇི་རི་ལ་ཡེ་བི་ལི་ཊི་ཁོང་གི་ཨི་ལེག་ཊི་སི་ཊི་རི་ལ་ཡེ་བི་ལི་ཊི་ཡང་ཐོབ་ནི་གི་འོས་འབབ་ཡོད་ཟེར་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་ར་ཁོང་གི་ཕར་འཚོ་བའི་གནས་སྟངས་ལུ་ཨ་ཙི་ཅིག་ཡར་དྲག་བཏང་ནི་ཅིག་འདི་ཏེ་ཆ་རོགས་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་དབང་འདུས་རྫོང་ཁག་ཏེ་གསེར་ཕུག་རྒེད་འོག་གི་ནང་ལུ་ཏེ་ད་རིས་ང་བཅས་ར་ཏེ་ཉིན་རེ་ལས་བརྟེན་པའི་གི་གློག་ཤུགས་ད་ཤུགས་ཚད་མེ་ག་ཝཊ་འབད་བ་ཅིན་ཏེ་17.35ཨིན་མས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ད་ཨེ་ནར་ཇི་མིགསི་ཟེར་འདི་ནང་ལུ་ཏེ་གཙོ་བོ་ར་ཏེ་ང་བཅས་ར་གློག་ཤུགས་ཀྱི་ནུས་ཤུགས་འདི་ཚུ་ཏེ་མ་འདྲཝ་མ་འདྲཝ་ང་བཅས་ར་ཆུ་ལས་བརྟེན་པའི་གི་གློག་ཤུགས་དེ་ལས་ཏེ་ང་བཅས་ར་རླུང་ལས་བརྟེན་པའི་གི་དེ་ལས་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཉིན་རེ་ལས་བརྟེན་པའི་གི་ད་གློག་ཤུགས་འདི་ཚུ་གཞི་བཙུགས་འབད་འབདཝ་ད་ལུ་འདི་ཏེ་ང་བཅས་ར་གཞུང་གི་ཁ་ཐུག་ལས་མ་བཏུབ་བཏུབ་སྦེ་མཛད་འབདཝ་ད་ལུ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་འདི་ཚུ་ཆ་རོགས་མཛད་དགོཔ་འདི་ག་ནི་བ་ཏེ་གལ་ཆེ་ཟེར་ཞུ་ནི་ལགས། ཏེ་ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་སྐུ་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་དེ་ལས་ལྷག་པར་དུ་ཁྲོམ་སྡེ་འོག་གི་མི་སེར་རེ་རེ་བཞིན་གྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.sjthromde.gov.bt ནང་ལུ་གཟིགས་གནང་ཟེར་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བདུན་པའི་ཚེས་5དང་6་སྤྱི་ཟླ་བརྒྱད་པའི་སྤྱི་ཚེས་21ལས་22ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་ཡོངས་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨོཾ་ དགའ་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྩོད་དཔོན་ཡོངས་ཁྱབ་ལུང་བསྟན་འགྲུབ་འགྱུར་གྱིས་བློན་ཆེན་ཡིག་ཚང་ལུ་ཁས་བླངས་ཀྱི་ཐོག་ལས་དགོངས་ཞུ་ཡི་གུ་ཕུལ་ཡོདཔ་ཨིན་མས། དུས་ཅི་ས་ག་གི་གོང་ལེགས་ཤོམ་ཐོབ་དོ་ཡོད་རུང་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ས་ག་གི་ཐོན་ཤུགས་དེ་ཅིག་ར་མེདཔ་ཨིན་མས། འཕྲལ་ཁམས་ཅིག་ཁར་འབྲུག་བེསི་བོལ་ཚོགས་པའི་གི་པར་ཅིག་མི་སྡེ་བརྡ་བརྒྱུད་ནང་ལུ་དར་ཁྱབ་འགྱོ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྩོད་དཔོན་ཡོངས་ཁྱབ་ལུང་བསྟན་འགྲུབ་འགྱུར་གྱིས་ཁ་ཙ་བློན་ཆེན་ཡིག་ཚང་ལུ་ཁས་བླངས་ཀྱི་ཐོག་ལས་དགོངས་ཞུ་ཡི་གུ་ཕུལ་ཡོདཔ་ཨིན་མས། ཏེ་དགོངས་ཞུ་འདི་ཡང་སྨྱོ་རྫས་ནག་ཚོང་དང་བདག་དབང་འབད་བའི་གི་རྩོད་གཞི་ཅིག་ནང་ལུ་རྩོད་དཔོན་ཡོངས་ཁྱབ་དང་དྲང་ཁྲིམས་ལྷན་སྡེ་གི་དྲང་དཔོན་གཅིག་དེ་ལས་ཀུན་གསལ་གྱི་རྫོང་ཁའི་གནས་ཚུལ་རྩོམ་སྒྲིགཔ་ཚུ་མགུ་འཐོམས་ཏེ་ཡོད་པའི་སྐོར་ལས་ལོ་རྒྱུས་ཐོན་མི་དང་བསྟུན་ཏེ་ཨིན་མས། ཏེ་ཧེ་མའི་བདུན་ཕྲག་ནང་ལུ་དྲང་ཁྲིམས་ལྷན་སྡེ་གི་དྲང་དཔོན་གཉིས་དྲང་ཁྲིམས་ལོག་སྤྱོད་འབད་བའི་གནད་དོན་ལུ་བརྟེན་ཏེ་སྦེ་དགོངས་པ་བཏང་ཡོདཔ་ཨིན། དེ་ལས་བློན་ཆེན་གྱིས་རྩོད་དཔོན་ཡོངས་ཁྱབ་ལུ་གནས་ཚུལ་གསར་བཏོན་དེ་ནང་ལུ་རྩོད་དཔོན་ཡོངས་ཁྱབ་ཀྱི་ལོ་རྒྱུས་ཚུ་ཡང་བཀོད་དེ་ཡོདཔ་ལས་སྙན་ཞུ་ཅིག་དགོཔ་སྦེ་གསུངས་ནུག། ཏེ་དེ་དང་གཅིག་ཁར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཀོད་མི་ནང་ཁོང་གི་ཧོངས་ལས་ག་ནི་ཡང་སླབ་ནི་མེད་ཟེར་ཨིནམ་ད་ཁྲིམས་སྲུང་འགག་པ་གིས་ཡང་ང་བཅས་རྒྱང་བསྒྲགས་ལུ་བཤད་མི་ནང་གནད་དོན་དེ་གི་སྐོར་ལས་ཁོང་འབད་ས་ལུ་སྙན་ཞུ་དང་ཉོགས་བཤད་བཀོད་མི་ག་ཡང་མ་ཐོན་ཟེར་བཤད་ཅི། ཏེ་དེ་བཟུམ་སྦེ་ཀུན་གསལ་གྱི་རྫོང་ཁའི་གནས་ཚུལ་རྩོམ་སྒྲིགཔ་དེ་གིས་ཡང་ཁོ་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁྱད་རིག་འཛིན་སྐྱོང་སྤེལ་ཁང་གི་ཇོ་བདག་ལུ་ཨོསི་ཊྲེ་ལི་ཡ་ལུ་འགྱོ་ནི་གི་དོན་ལས་བཅོས་ཐམ་བཟོ་ནི་གི་ཞབས་ཏོག་ལེན་མི་49ལུ་འཐུས་ཚུ་སྤྲོད་དགོ་པའི་གི་འཁྲུན་ཆོད་བཏོན་ཏེ་འདུག། ཏེ་དེ་ཡང་ཁོང་གི་བཅོས་ཐམ་ཚུ་ཆ་མེད་འགྱོ་བའི་ཤུལ་ལུ་ཨིནམ་ད་འཁྲུན་ཆོད་དེ་ཡང་གཟའ་སྤེནམ་གི་ཚེ་བཏོན་ནུག། ཏེ་ལས་སྡེ་དེ་ནང་ལས་འཐུས་ལོག་མ་ཐོབ་མི་114ཡོད་ས་ལས་ཁོང་མི་ངོམ་49གིས་ཧེ་མའི་ཟླཝ་ནང་རྩོད་གཞི་དེ་ཁྲིམས་ཀྱི་འདུན་ས་ལུ་བསྐྱལ་ཡོདཔ་ཨིན། འཁྲུན་ཆོད་དང་འཁྲིལཝ་ད་ཁྱད་རིག་འཛིན་སྐྱོང་སྤེལ་ཁང་གིས་ཟླཝ་དྲུག་གི་ནང་འཁོད་ལུ་ཁོང་མི་ངོམ་49ལུ་འཐུས་དངུལ་ཀྲམ་ས་ཡ་བཞི་དང་འབུམ་གཉིས་ལྷགཔ་ཅིག་ལོག་སྤྲོད་དགོཔ་སྦེ་ཨིན་མས། ཞབས་ཏོག་ལེན་མི་ཚུ་དང་འཁྲིལཝ་ད་ཤེས་རིག་གྲོས་སྟོན་ལས་སྡེ་དེ་གིས་ཁོང་རའི་གསོ་བའི་མཉེན་ཆས་དང་སློབ་སྟོན་གྱི་འཐུས་ཚུ་ལོག་བྱིན་མ་བཏུབ་ཟེར་ཨིནམ་ད་ཁོང་ཆ་ཁྱབ་ཀྱིས་འཐུས་ཚུ་ལོག་བྱིན་དགོ་པས་ན་ཧིང་སྤྱི་ཟླ་12པའི་ནང་ལས་ར་སླབ་སྟེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཁྲིམས་ཀྱི་འདུན་ས་ལུ་ཁོང་གི་འཐུས་ཚུ་ཁྲིམས་མཐུན་སྦེ་ལག་ལེན་འཐབ་སྟེ་ཡོདཔ་མེདཔ་ཚུ་ཞིབ་དཔྱད་གནང་སྟེ་འཐུས་ཚུ་ལོག་ཐོབ་ནི་ཡོདཔ་བཟོ་གནང་དགོ་པའི་ཞུ་བ་ཕུལ་ནུག། ཨིན་རུང་ཧེ་མའི་ཟླཝ་ནང་ལས་སྡེ་དེ་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འཐུས་ལོག་སྤྲོད་མ་ཚུགས་མི་དེ་ཡང་ལས་བྱེདཔ་གསུམ་གྱིས་མ་དངུལ་ལོག་སྤྱོད་འབད་མི་དེ་གིས་ཨིནམ་ལས་རྩོད་གཞི་དེ་ཁྲིམས་ཀྱི་འདུན་སར་བསྐྱལ་ཡི་ཟེར་ཨིན་མས། ཏེ་རྩོད་གཞི་དེ་ཁྲིམས་ཀྱི་འདུན་སར་ལྷོད་པའི་ཤུལ་མ་རྩ་ཕན་ཚུ་གི་བར་ན་ནང་འགྲིག་འབད་མི་དང་བསྟུན་ཇོ་བདག་དེ་གིས་སྤྱི་ཟླ་དེ་གི་སྤྱི་ཚེས་10ལས་འགོ་བཙུགས་ཏེ་ཟླ་ངོ་དྲུག་གི་ནང་འཁོད་ཁོང་ཆ་ཁྱབ་ལུ་འཐུས་ཚུ་ལོག་སྤྲོད་དགོཔ་སྦེ་ཨིན་མས། དེ་ཡང་ལས་སྡེ་དེ་གིས་ཞབས་ཏོག་ལེན་མི་49ལུ་འཐུས་དངུལ་ཀྲམ་སྟོང་ཕྲག་72རེ་གིས་མ་དོ་བར་མི་ངོམ་གཅིག་ལུ་སློབ་སྟོན་གྱི་འཐུས་འབུམ་བདུན་ལྷགཔ་ཅིག་ཡང་སྤྲོད་དགོ་ནི་ཨིན་མས། མ་གཞི་འགོ་ཐོག་ལུ་ཁོང་ཆ་ཁྱབ་ཀྱིས་མི་ངོམ་རེ་ལུ་འཐུས་དངུལ་ཀྲམ་སྟོང་ཕྲག་86ལྷགཔ་རེ་ལོག་བྱིན་དགོ་པས་སླབ་ཡོད་རུང་རྩ་ཕན་ཚུ་གི་བར་ན་ནང་འགྲིག་འབད་བའི་སྐབས་ཕྱི་དངུལ་གྱི་གནས་གོང་ལུ་གཞི་བཞག་སྟེ་དང་ཞབས་ཏོག་གི་འཐུས་སྦེ་བརྒྱ་ཆ་10གཏོགས་ནི་སྦེ་ཁ་འཆམ་ནུག། དེ་དང་གཅིག་ཁར་གཞན་མི་ཞབས་ཏོག་ལེན་མི་ཚུ་གིས་ཡང་ལས་སྡེ་དེ་དང་གཅིག་ཁར་ཁོང་རའི་འཐུས་ཚུ་ལོག་བྱིན་དགོ་པའི་སྐོར་ལས་ལོ་རྒྱུས་ཚུ་སླབ་པའི་བསྒང་ར་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ན་ཧིང་སྤྱི་ཟླ་12པའི་ནང་ཨོསི་ཊེ་ལི་ཡ་ལུ་འགྱོ་ནི་གི་དོན་ལས་ལས་སྡེ་དེ་ནང་ལས་བཅོས་ཐམ་བཟོ་ནི་གི་ཞབས་ཏོག་ཚུ་ལེན་ནུག། ཏེ་ཁོང་མང་ཤོས་ཅིག་གིས་ར་སླབ་མིའི་ནང་ལས་སྡེ་དེ་གི་ལས་རིམ་དང་འཁྲིལ་ཏེ་བཅོས་ཐམ་དེ་ཡོངས་གྲགས་ལུ་ཨའི་ཨེལ་ཊི་ཟེར་མི་རྒྱལ་སྤྱིའི་ཨིང་ལིཤ་བརྟག་དཔྱད་ཀྱི་ཆོས་རྒྱུགས་དེ་བཀོད་མ་དགོཔ་སྦེ་བཟོ་བཅུག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་འདི་འཛམ་གླིང་ནང་ལུ་མཐའ་འཁོར་ཉམས་སྲུང་དང་འབྲེལ་བའི་གི་བློ་གཏད་མ་དངུལ་དང་པ་ཨིན་མས། ཏེ་མ་དངུལ་འདི་སྤྱི་ལོ་1991ལུ་གཞི་བཙུགས་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་གནས་པའི་ལས་འགུལ་ཁག་238ལུ་མ་དངུལ་རྒྱབ་སྐྱོར་ཚུ་འབད་ནུག། ཏེ་ལས་འགུལ་ལེ་ཤ་ཅིག་ལུ་མ་དངུལ་རྒྱབ་སྐྱོར་འབད་དེ་ཡོད་རུང་མི་སྡེ་ལས་ཚོགས་མང་ཤོས་ཅིག་གིས་མ་དངུལ་འདི་གཞུང་གི་ལས་སྡེ་ཚུ་རྐྱངམ་ཅིག་གིས་ཐོབ་དོ་ཨིནམ་སྦེ་མནོ་བསམ་བཏང་སྡོད་དོ་ཡོདཔ་ཨིན་མས། ཏེ་དེ་སྦེ་མནོ་བསམ་བཏང་མི་ཚུ་བསལ་ཞིནམ་ལས་མཉམ་འབྲེལ་ཡར་དྲག་བཏང་ནི་གི་དོན་ལུ་འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་གྱིས་འབྲུག་མི་སྡེ་ལས་ཚོགས་དང་གཅིག་ཁར་མཉམ་འབྲེལ་འབད་དེ་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་དེ་ནང་ལུ་རྒྱལ་ཁབ་ནང་འཁོད་ལས་མི་སྡེ་ལས་ཚོགས་40ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་ལས་རྒྱབ་སྐྱོར་ཐོབ་མི་ཅིག་ཀི་ལིན་བྷུ་ཊཱན་ཟེར་མི་གཞུང་མིན་ཚོགས་པ་དེ་ཨིནམ་ད་ལས་སྡེ་དེ་ལུ་དངུལ་ཀྲམ་ས་ཡ་10དེ་ཅིག་གྲོགས་རམ་སྦེ་ཐོབ་ནུག། མ་དངུལ་དེ་གིས་འཕྲལ་ཁམས་ཅིག་ཁར་སྒོ་འབྱེད་འབད་དེ་ཡོད་མི་རྒྱལ་ཁབ་ནང་གི་ཕྱགས་སྙིགས་ཀྱི་སྤེལ་ཁང་དང་པ་དེ་གཞི་བཙུགས་འབད་ཡོདཔ་ཨིན་མས། འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་གྱིས་ལས་འགུལ་གྱི་གྲོས་འཆར་ཚུ་ལུ་མ་དངུལ་གྱི་རྒྱབ་སྐྱོར་ཚུ་བྱིན་མི་ཨིན་མས། Thought that it's only for the government. ཁོང་གིས་འབད་བ་ཅིན་མ་དངུལ་འདི་གཞུང་གི་ལས་སྡེ་ཚུ་ལུ་རྐྱངམ་ཅིག་ཐོབ་ཟེར་མནོཝ་ཨིན་མས། ཨིན་རུང་འབྲུག་བློ་གཏད་མ་དངུལ་ལས་ལས་འགུལ་ཚུ་གི་དོན་ལས་མ་དངུལ་རྒྱབ་སྐྱོར་ཐོབ་མི་ཅིག་འབདཝ་ལས་སྤྱི་ལོ་2015ལུ་ང་བཅས་ཀྱིས་བརྡ་སྤྲོད་ལས་རིམ་གྱི་ལས་འགུལ་ཆུང་ཀུ་ཅིག་ཡང་འབད་ཡི། Which was funded by Bhutan Trust Fund. ལས་རིམ་དེ་ནང་མ་དངུལ་རྒྱབ་སྐྱོར་ཐོབ་ནི་གི་ཁྱད་ཚད་ཚུ་གི་སྐོར་ལས་གོ་བ་བཤད་དེ་བྱིན་ནུག། ཏེ་ད་ང་བཅས་སི་ཨེསི་ཨོ་འབད་ཞིནམ་ལས་ཕོན་ཌི་རང་གིས་འཚོལ་དགོ་པས་སྨོ་ལགས། ཨ་ནི་འབད་ཞིནམ་ལས་ད་ཕོན་ཌིང་འདི་ག་ཏེ་ལས་འབག་ན་ཟེར་ང་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ད་ཨ་ནི་བྷུ་ཊཱན་ཊརསཊ་ཕཱནཌ་གི་སྐོར་ལས་ང་གིས་གོ་ར་མ་གོ་ལགས། ཤེས་མ་ཤེས་ལགས། ད་རིས་ཨ་ནི་བཟུམ་ཅིག་ཨོར་ག་ནའིཛ་འབདཝ་ད་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ང་ལུ་འདི་ད་ང་བཟུམ་ཅིག་འབད་བ་ཅིན་ལགས་ད་གཞན་མི་ལུ་འདི་ག་དེ་ཕན་ཐོགས་ཡི་ག་མ་ཤེས་ལགས། ད་ང་ནིའུ་ལི་ཇོའིནཌ་ཨིན་པས་ལགས། རི་སེནཊ་ལི་ཇོའིནཌ་ཨིན། ཨ་ནི་བཟུམ་འབདཝ་ད་འདི་ང་གི་ཀོན་ཕིའུ་ཞཱན་དང་ཏེ་ཨ་ནི་ཚུ་འདི་ག་ར་ཧིང་སངས་ས་སྦེ་ད་རིས་ཧ་གོ་ཚུགསཔ་ཅིག་ཨིན་ཟེར་ཞུ་ནི་ལགས། ཧེ་མ་འབད་བ་ཅིན་འདི་རང་སོ་སོ་སྦེ་ལཱ་འབད་དེ་ནུག་པ་ལགས། ད་དཔེ་འབད་བ་ཅིན་ད་ང་བཅས་གསོ་བ་གི་ཁ་ཐུག་གི་ཡོད་མི་ཨིན་པ་ཅིན་ཨ་ཕི་འདི་རང་བཞིན་གནས་སྟངས་ཀྱི་ཨ་ནི་ལུ་ང་བཅས་ར་འབད་ཐབས་ར་མེད་ཟེར། ད་རིས་ལྟ་བའི་སྒང་ལས་གསོ་བ་གི་གཙོ་བོ་ར་ང་བཅས་གསོ་བ་གི་ནད་གཞི་དང་ག་འདྲ་མ་འདྲཝ་ཐོན་མི་འདི་གཙོ་བོ་ར་ད་ལྟ་ཀ་ལའི་མེཊ་ཅེནཇ་སླབ་མས་སྨོ་ལགས། ཨ་ནི་རང་བཞིན་གནས་སྟངས་ཀྱི་ཨ་ནི་ལས་འགྱུར་བ་ལས་བརྟེན་ཏེ་གིས་འགྱོཝ་མས་པ་ཏེ་ལགས། ཨ་ནི་འབདཝ་ད་ད་རིས་རོགས་བི་ཊི་ཨེཕ་གི་ཁ་ཐུག་ལས་འབད་ཨ་ནི་སྦེ་གཅིག་ཁར་འབག་སྟེ་སྦེ་རང་སོའི་གི་གནས་སྐབས་བརྗེ་སོར་འབདཝ་ད་ང་བཅས་ད་སི་ཨ་ནི་མི་སྡེ་ལས་ཚུ་གསརཔ་འདི་ཚུ་ལུ་འདི་ཕན་ཐོགས་སྦོམ་སྦེ་ར་འབྱུང་ཡི་པ་ལགས། འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་གྱི་འཛིན་སྐྱོང་མདོ་ཆེན་གྱིས་སླབ་མི་ནང་ལས་འགུལ་གྱི་གྲོས་འཆར་འདི་མི་སྡེ་ལུ་ཕན་ཐོགས་པའི་ལཱ་ར་ཨིན་པ་ཅིན་ག་གིས་ཨིན་རུང་མ་དངུལ་གྲོགས་རམ་གྱི་དོན་ལས་ཡི་གུ་བཙུགས་ཆོག་ཟེར་ཨིན་མས། Awareness workshop has helped them to understand that ལས་རིམ་འདི་ནང་ཁོང་ཆ་ཁྱབ་ལུ་ང་བཅས་ཀྱི་གདམ་ཁ་ཚུ་ཡང་ལས་སྡེ་གུ་གཞི་བཞག་སྟེ་མེན་པར་གྲོས་འཆར་ཚུ་ལུ་གཞི་བཞག་སྟེ་རྐྱབ་དོ་ཡོད་པའི་སྐོར་ལས་གོ་བ་ཤེས་ཚུགས་ཅི། དེ་ཡང་ལས་སྡེ་ཚུ་གི་གནས་སྐབས་དང་ཐབས་ཤེས་ཚུ་གིས་མི་སྡེ་ནང་ལུ་འགྱུར་བ་དང་ཁྱད་པར་བཟོ་ཚུགས་མི་ཚུ་ཨིན། ང་བཅས་ཀྱི་གྲོས་འཆར་ཚུ་ག་ར་དེ་སྦེ་དབྱེ་ཞིབ་འབད་དོ། From that angle lah, not from which entity you are coming lah. འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་གྱིས་གྲོགས་རམ་ཁག་གཉིས་བྱིན་དོ་ཡོདཔ་ད་དེ་ཚུ་ཡང་འཕྲལ་མཁོའི་གནད་དོན་ཚུ་སེལ་ནི་གི་དོན་ལུ་གྲོགས་རམ་ཆུང་བ་དངུལ་ཀྲམ་འབུམ་བཞི་ཚུན་ཚོད་འབད་མི་དང་གཞན་མི་དེ་མཐོ་སུ་ལོ་གསུམ་འབད་མི་ལས་འགུལ་ཚུ་གི་དོན་ལུ་གྲོགས་རམ་སྦོམ་དངུལ་ཀྲམ་ས་ཡ་15ཚུན་བྱིན་མི་དེ་ཨིན་མས། ཏེ་འབྲུག་མཐའ་འཁོར་ཉམས་སྲུང་བློ་གཏད་མ་དངུལ་གྱིས་ལོ་ཨ་རྟག་ར་ཁོང་རའི་ཡོངས་འབྲེལ་འཆར་སྒོ་ནང་གྲོས་འཆར་ཚུ་བཙུགས་དགོ་པའི་གསལ་བསྒྲགས་འབད་དོ་ཡོདཔ་ད་དུས་ཅི་གི་གྲོས་འཆར་བཙུགས་ནིའི་ཚེས་གྲངས་མཇུག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཐིམ་ཕུག་ལུ་ཡོད་པའི་རྒྱ་གར་གྱི་མི་སྡེ་ཚུ་ད་རེས་རྒྱ་གར་གྱི་རང་དབང་གི་ཉིནམ་བརྩི་སྲུང་ཞུ་བར་རྒྱ་གར་གཞུང་ཚབ་ཡིག་ཚང་གི་ས་གོ་ནང་ལུ་འཛོམས་ཡོདཔ་ཨིན། ཏེ་འབྲུག་གི་ཁ་ཐུག་ལས་རྒྱལ་པོའི་གཟིམ་དཔོན་གྱིས་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལའི་ལ་ལུ་བཀྲ་ཤིས་ཁ་དར་ཕུལ་ཡོདཔ་ཨིན། སྤྱི་ཟླ་བརྒྱད་པའི་གི་སྤྱི་ཚེས་15གི་ཉིནམ་འདི་སྤྱི་ལོ་1947ལུ་རྒྱ་གར་རྒྱལ་ཁབ་འདི་བྲི་ཊིཤ་གི་མངའ་འོག་ལས་རང་དབང་ཐོབ་པའི་གི་ཉིནམ་ཅིག་ཨིན་མས། ཏེ་དུས་སྟོན་དེ་ཁར་ལུ་སྐུ་ཚབ་སུ་དཱ་ཀར་དཱ་ལའི་ལ་གིས་རྒྱ་གར་གྱི་སྲིད་འཛིན་དྲོ་པ་དི་མུར་མུ་ལས་རྒྱ་གར་གྱི་མི་སེར་ཚུ་ལུ་གནང་མི་གསུང་འཕྲིན་འདི་ལྷག་སྟེ་ཡོདཔ་ཨིན་མས། དུས་ཅི་ས་ཁ་གི་གོང་ལེགས་ཤོམ་ཐོབ་དོ་ཡོད་རུང་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ས་ཁ་གི་ལཱ་འབད་མི་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་མ་ཚུགསཔ་ཨིན་མས། ཏེ་དེ་ཡང་ཧེ་མ་གི་ལོ་ཚུ་ནང་ལས་ས་ཁ་གི་ཐོན་ཤུགས་ཚུ་མར་ཕབ་འགྱོ་མི་དེ་གིས་ཨིན་མས། དེ་གིས་སྦེ་ཞིང་ལཱ་འབད་མི་ཚུ་གིས་ས་ཁ་གི་ལཱ་ཚུ་འབད་ནི་གི་ནང་ལུ་སེམས་ཤུགས་ཉམས་ཏེ་ཡོདཔ་ད་བསམ་གྲུབ་ལྗོངས་མཁར་དེ་རྒྱལ་ཁབ་ནང་ལུ་ས་ཁ་མང་སུ་སྦེ་བཏོན་མི་རྫོང་ཁག་ཅིག་ཨིན་མས། བསམ་གྲུབ་ལྗོངས་མཁར་འདི་ས་ཁ་མང་སུ་ཅིག་བཏོན་མི་སྦེ་ཡོངས་གྲགས་ཐོན་ཡོད་རུང་ད་རེས་ཐོན་ཤུགས་ཉམས་ཏེ་འདུག། མི་ཚུ་གིས་སླབ་མི་ནང་ནད་ཡམས་ཀྱི་དུས་ཚོད་ཁར་ས་ཁ་ཀེ་ཇི་རེ་གི་དངུལ་ཀྲམ་20ཐོབ་པ་ལུ་ཡང་ལཱ་ཁག་བཏང་ཡོདཔ་ལས་ས་ཁ་གི་ལཱ་འབད་ནི་ལུ་སེམས་ཤུགས་ཉམས་ཅི་ཟེར་ཨིན་མས། དེ་བཟུམ་སྦེ་ས་ཁ་གི་འབུབ་ཆུང་རུལ་མི་དེ་གིས་ཡང་ཧེང་སྐལ་ར་སེམས་ཤུགས་ཉམས་ཏེ་ཡོད་ཟེར་བཤད་ཅི། ཏེ་ཁ་ཙ་ཚུན་ཚོད་མི་ཚུ་གིས་རྒྱ་གར་གྱི་ཚོང་འབྲེལ་པ་ཚུ་ལུ་ས་ཁ་ཀེ་ཇི་རེ་ལུ་དངུལ་ཀྲམ་70སྦེ་བཙོང་ཡོདཔ་ད་དེ་ཡང་འཕྲལ་ཁམས་ཀྱི་ལོ་ཚུ་ནང་གོང་ཚད་དེ་ཅིག་ཐོབ་མི་དེ་མཐོ་ཤོས་ཅིག་ཨིན་མས། ནད་ཡམས་ཀྱི་དུས་ཚོད་ཁར་གོང་ཚད་མར་ཕབ་འགྱོ་ཡོདཔ་ལས་ང་གིས་ས་ཁ་གི་ལཱ་ཚུ་དུམ་གྲ་ཅིག་ལས་བརྒལ་མ་འབད། ཏེ་ནད་ཡམས་མ་ཐོན་པའི་ཧེ་མ་ས་ཁ་སྣུམ་འཁོར་བོ་ལེ་རོ་ཅིག་བཏོན་ནི་ཡོད་རུང་ད་རེས་ཕལ་ཆེར་དག་པ་ཅིག་ལས་བརྒལ་མ་ཚུགས། འཕྲལ་ཁམས་ཀྱི་ལོ་ཚུ་ནང་ལས་ས་ཁ་ཚུ་རུལ་ནི་གི་འགོ་བཙུགས་ཡོད་རུང་ཐོན་ཤུགས་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་བསྐྱེད་དེ་ས་ཁ་གི་ལཱ་ཚུ་འཕྲོ་མཐུད་དེ་ར་འབད་ཡི། ཨིན་རུང་གནས་སྟངས་འདི་དེ་སྦེ་ར་སྡོད་དོ་ཡོདཔ་ལས་མི་ཚུ་ས་ཁ་གི་ལཱ་འབད་ནི་ནང་སེམས་ཤུགས་ཉམས་ཏེ་འདུག། ང་ལུ་ས་ཁ་གི་ལཱ་འབད་ནི་ནང་ཆ་རོགས་འབད་མི་ག་ཡང་མེད། ཨ་ལུ་ཚུ་ནཱ་ལུ་མེད་ནི་དེ་གིས་ལཱ་ཁག་བཏང་དོ་ཡོདཔ་ལས་ས་ཁ་ཚུ་ཨ་ཙི་ཅིག་ལས་བརྒལ་བཙོང་ནི་མེད། དུས་ཅི་ཡང་ས་ཁ་ཀེ་ཇི་240དེ་ཅིག་ལས་བརྒལ་མ་བཙུགས། མི་ཚུ་གིས་གོང་ཉུང་སུ་སྦེ་ཐོབ་པའི་སྐབས་ས་ཁ་གི་ལཱ་ཚུ་མི་འབད། ཏེ་ས་ཁ་མངམ་སྦེ་བཙུགས་རུང་རུལ་ནི་གི་ཉེན་ཁ་འདུག། ཏེ་སྤྱི་ལོ་2022ལོའི་སོ་ནམ་དང་སྒོ་ནོར་མཉམ་འབྲེལ་གྱི་སྙན་ཞུ་དང་འཁྲིལཝ་ད་སྤྱི་ལོ་2022ལུ་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་ས་ཁ་མེ་ཊིག་ཊོན་950ལྷགཔ་ཅིག་བཏོན་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2021དང་ཕྱདཔ་ད་མེ་ཊིག་ཊོན་1200ལྷགཔ་ཅིག་གིས་མར་ཕབ་སོང་སྟེ་འདུག། མ་གཞི་དུས་ཅི་ས་ཁ་ཐོན་ཤུགས་ཀྱི་གནད་དོན་ཚུ་མེད་རུང་བསམ་གྲུབ་ལྗོངས་མཁར་གྱི་སོ་ནམ་ཡིག་ཚང་གིས་བཀོད་མི་ནང་ད་རེས་ས་གཞི་ཨེ་ཀར་500ལྷགཔ་ཅིག་ནང་ས་ཁ་གི་ལཱ་ཚུ་འབད་དེ་ཡོདཔ་ཨིན་མས། དེ་ནང་ལས་ས་ཁ་མེ་ཊིག་ཊོན་སྟོང་ཕྲག་ལྷགཔ་ཅིག་བཏོན་ཚུགས་པའི་རེ་བ་འདུག། དེ་དང་གཅིག་ཁར་སོ་ནམ་འགོ་དཔོན་ཚུ་གིས་སླབ་མི་ནང་མི་ཚུ་ལུ་ས་ཁ་གི་ལཱ་ཚུ་ཧེ་མ་ནད་གཞི་གིས་གནོདཔ་མ་བཀལ་མི་གི་ས་གཞི་ཚུ་ནང་འབད་དགོཔ་སྦེ་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་ས་ཁ་གི་སོན་སྦེ་ནད་གཞི་མེད་མི་ཚུ་ལག་ལེན་འཐབ་དགོཔ་སྦེ་ཡང་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལ་ནི། ཆུ་ཁ་རྫོང་ཁག་བོང་སྒོ་རྒེད་འོག་ཅུང་ཁ་གི་མི་ཚུ་ལུ་ཚལ་ལུ་འདི་དངུལ་ཐོག་གཙོ་བོ་ཅིག་སྦེ་སྡོད་དེ་ཡོད་རུང་ཚལ་ལུ་གི་ཤིང་ཚུ་ཤི་ནི་འགོ་བཙུགས་མི་དང་བསྟུན་ཏེ་སྦེ་ལོ་དག་པ་ཅིག་གི་ཧེ་མ་ལས་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ནུག། ཏེ་ཨིན་རུང་ད་རེས་ཨ་ལན་ཅི་ཚུ་ཡང་ཤི་དོ་ཡོདཔ་ལས་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ད་རེས་མི་སེར་ལེ་ཤ་ཅིག་གིས་ར་ཨ་ལན་ཅི་ཚུ་བདག་འཛིན་མ་འབད་བར་དེ་སྦེ་ར་བཞག་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཧེ་མ་ཨ་ལན་ཅི་གི་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོད་མི་དང་བསྟུན་ཁོང་ལ་ལུ་ཅིག་ལོ་གཅིག་ནང་དངུལ་ཀྲམ་འབུམ་གསུམ་དེ་ཅིག་བཟོ་ཚུགས་ཅི་ཟེར་ཨིན་པས། ཨིན་རུང་ད་རེས་ཨ་ལན་ཅི་ཚུ་ཤི་དོ་ཡོདཔ་ལས་རྡོག་མ་མི་བཏགས་དོ་ཡོདཔ་ཨིན་པས། ཨ་ལན་ཅི་འདི་ད་ཤི་སོང་སྦེ་འབདཝ་ད་ད་ང་བཅས་ལུ་དཀའ་ངལ་འདི་སྦོམ་ར་འདུག་ལགས། ཏེ་ང་བཅས་ནཱ་ལས་མར་འབད་བ་ཅིན་ད་དངུལ་ཕོགས་ཅིག་ངོ་ར་ཨ་ནི་མས་པ་ལགས་ཨ་ལན་ཅི་འདི། ཨ་རྟག་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཨ་ལན་ཅི་ནང་ལས་ད་ག་ནི་མ་ཐོབ་ཟེར་རུང་ལོ་གཅིག་ལུ་སྟོང་ཕྲག་60་70་རེ། ཏེ་རོགས་ལཱ་འབད་ཚུགས་མི་ཨོ་ཏོ་ཏོ་ཡོད་མི་ཚུ་གིས་འདི་འབུམ་གཉིས་གཉིས་གསུམ་གསུམ་སྦེ་ཐོབ་མི་འདུག་ལགས། ཏེ་ད་ང་བཅས་ཨ་ལན་ཅི་ད་དུས་ཅི་ལས་མ་པ་ལས་ར་ང་བཅས་ནཱ་མར་གཡུས་སྒོ་ནང་ར་ཏེ་ག་ར་ར་ཤི་ཡི་ལགས། ལོ་གསུམ་བཙོང་ཡི་པ་ལགས་ང་གིས། ལོ་གསུམ་བཙོང་པའི་སྒང་ལས་དེ་ལས་དོ་མ་པ་ལས་ཤི་སོ་ཡི་ལགས། ད་ཧེ་མ་འབད་བ་ཅིན་ང་བཅས་ཕར་བཏང་དགོཔ་ཚུ་བཞག་དགོཔ་ང་བཅས་ར་ལཱ་འབད་དགོཔ་བཅའ་དགོཔ་ག་ཅི་འབད་དགོ་རུང་ཨ་ལན་ཅི་འདི་གིས་ར་འབད་དོ་ལགས། ད་ལྟོ་ནངས་པ་ཨ་ལན་ཅི་འདི་མེད་པའི་སྒང་ལས་ང་བཅས་ད་དཀའ་ངལ་སྦོམ་རེ་ཡོད་ལགས། ད་ཐོབ་ས་ཅིག་ག་ནི་མེད། གཞན་ཏི་རུ་གི་ཐོབ་ནི་གི་ཏི་རུ་ཁྱད་ཁར་ཡོད་མི་འབད་བ་ཅིན་ཕར་དང་ཚུར་འགྱོ་གླ་རེ་རྐྱབ་ལཱ་རེ་འབད་ཨ་ནི་སྦེ་ཐོབ་པ་ལགས། ཏེ་ང་བཅས་ཨ་ནི་འདི་འབད་མ་ཚུགས་པས་ལགས། ད་ང་བཅས་ར་ལོ་ནམ་རྒས་པའི་སྒང་ལས། ལོ་གཉིས་འབད་མི་ཅིག་ང་གིས་ཏོག་བཙོང་ཡི། ཏེ་དེ་ལས་བརྒལ་བཙོང་ཡི་མ་བཙོང་། ད་ཨ་ནི་ཅིག་འབད་ར་ཏེ་ད་ལས་ཤུགས་མར་མར་འབབ་སྦེ་ད་དུས་ཅི་ལས་དེ་ཡང་མེདཔ་སྦེ་ཡར་སོ་ཡི་ལགས། ཧེ་མ་ཨ་ལན་ཅི་ཟེར་ག་ལས་ཕར་བཙུགས་བཞག་པ་མི་བཏུབ་པས་སྨོ་ལགས། ག་དེམ་ཅིག་ལཱ་འབད་དགོ་པས། ལྕགས་ཐག་ར་བ་བཅོ་དགོ་པས། ནཱ་ལུ་ལོ་གཅིག་ལུ་ཚར་གསུམ་གསུམ་བཞི་བཞི་བསལ་དགོ་པས། ད་སྟབས་མ་བདེཝ་འདི་ཨ་ནི་སྦེ་ཧེ་མ་སྟབས་མ་བདེཝ་སྦོམ་ཤོས་ར་ཨ་ནི་མས། ད་ཨ་ནི་སྦེ་ལཱ་འབད་ཚརཝ་ད་ཏེ་ཨ་ལན་ཅི་ཤི་འབདཝ་ད་ཏེ་མ་པ་འདི་ཏེ་བློ་ཡང་ཕམ་པས་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་རྒེད་འོག་སོ་ནམ་འགོ་དཔོན་ཚུ་དང་འཁྲིལཝ་ད་ད་རེས་ཨ་ལན་ཅི་ཚུ་ཤི་མི་འདི་ནད་གཞི་ལས་བརྟེན་ཏེ་མེན་པས་ཟེར་བཤད་ཅི། དེ་ཡང་འགོ་དཔོན་ཚུ་གིས་སླབ་མི་ནང་ཨ་ལན་ཅི་ཚུ་ལོ་ལྔ་ལྷགཔ་ཅིག་གི་རིང་རྡོག་མ་བཏགས་དོ་ཡོད་རུང་འབྲུག་ལུ་ལོ་གཉིས་དང་གསུམ་དེ་ཅིག་བཏགས་པའི་ཤུལ་མ་ཤིཝ་མས་ཟེར་ཨིན་མས། དེ་གིས་སྦེ་ཁོང་ཆ་ཁྱབ་ཀྱིས་བཤད་མི་ནང་མི་ཚུ་གིས་དུས་དང་དུས་སུ་ལུ་ཨ་ལན་ཅི་གི་ལྕངམ་གསརཔ་ཚུ་བཙུགས་དགོཔ་ཁག་ཆེ་ཟེར་ཨིན་པས། དེ་དང་གཅིག་ཁར་ད་རེས་མི་ཚུ་གིས་འཚོ་བ་སྐྱོང་ནི་གི་དོན་ལུ་ཚོད་བསྲེ་དང་གེ་ཛ་གི་ལཱ་ཚུ་འབད་དོ་ཡོདཔ་མ་ཚད་ཚལ་ལུ་གི་ལཱ་ཚུ་ཡང་ལོག་སྟེ་འབད་ནི་གི་དང་འདོད་བསྐྱེད་དོ་ཡོདཔ་ཨིན་པས། དེ་ཡང་མི་ཚུ་གིས་སླབ་མི་ནང་གཞུང་གིས་ཁྱིམ་གུང་པ་ལ་ལུ་ཅིག་ལུ་ཚལ་ལུའི་ལྕངམ་ཚུ་བྱིན་ཏེ་ཡོད་པའི་ཁར་ད་རུང་མང་སུ་ཅིག་བྱིན་པའི་རེ་བ་ཡོད་ཟེར་ཨིན་པས། ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཤ་མོ་ལྟེ་བ་གིས་ཇ་པཱན་གྱི་མཁས་མཆོག་ཚུ་དང་མཉམ་འབྲེལ་འབད་དེ་ད་རེས་སངས་རྒྱས་ཤ་མོ་གི་དུས་སྟོན་དང་འབྲེལ་འབྲུག་ལུ་དུག་ཡོད་པའི་ཤ་མོ་ཚུ་གི་སྐོར་ལས་Poisonous Mushrooms of Bhutan ཟེར་མི་ཀི་དེབ་ཅིག་གསར་བཏོན་འབད་ནུག། ཏེ་རྒྱལ་ཡོངས་ཤ་མོ་ལྟེ་བ་དང་འཁྲིལཝ་ད་ཀི་དེབ་འདི་ཡང་མི་ཚུ་ལུ་དུག་ཡོད་པའི་ཤ་མོ་ཚུ་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་པར་སྐྲུན་འབད་དེ་ཡོདཔ་ཨིན་མས། ཀི་དེབ་འདི་ནང་ལུ་དུག་ཡོད་པའི་ཤ་མོ་40གི་སྐོར་ལས་འཁོད་དེ་ཡོདཔ་ཨིན་མས། ཏེ་ལྟེ་བ་དེ་གིས་ཀི་དེབ་ཚུ་ཡང་འབྲེལ་བ་ཡོད་པའི་ལས་སྡེ་ཚུ་ལུ་བཀྲམ་ནི་ཨིན་མས། གཞལམ་སྒང་ལུ་གསར་གཏོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་དེ་གིས་དབང་པོ་སྐྱོན་ཅན་འབད་མི་ཚུ་ལུ་ཚར་བཟོ་གི་ལཱ་ཚུ་ནང་ལུ་ཁོང་ར་གི་རིག་རྩལ་ཚུ་སྟོན་ཚུགས་པའི་གི་གོ་སྐབས་ཐོབ་ཡོདཔ་ཨིན་མས། ཏེ་ལས་རིམ་དེ་གིས་ཁོང་ཆ་ཁྱབ་ལུ་རིག་རྩལ་རྐྱངམ་ཅིག་གིས་མ་དོ་བར་མ་དངུལ་གྱི་ཐད་ལུ་རང་གིས་རང་ལངམ་སྦེ་སྡོད་ཚུགས་པའི་གོ་སྐབས་ཡང་བྱིནམ་ཨིན་མས། ཏེ་རྫོང་ཁག་དེ་ནང་ལུ་ཚར་བཟོ་གི་སྦྱོང་བརྡར་ཅིག་འགོ་འདྲེན་འཐབ་མི་ནང་ལུ་དབང་པོ་སྐྱོན་ཅན་འབད་མི་བདུན་དང་གཞན་མི་ན་གཞོན་དྲུག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་ནང་སྐོར་རྒེད་འོག་གོ་གླིང་གཡུས་ཚན་ནང་ལས་སྐྱེས་ལོ་39ལང་མི་སེང་གེ་ལྷ་མོ་ཨིན་མས། སེང་གེ་མོ་ར་ཁ་སླབ་མ་ཚོར་མི་ཅིག་ཨིན་རུང་བདུན་ཕྲག་གཉིས་ཀྱི་ནང་འཁོད་ཚར་བཟོའི་རིག་རྩལ་ཚུ་ལེགས་ཤོམ་སྦེ་ར་སྦྱང་ཚུགས་ནུག། ཧེ་མ་དེ་བཟུམ་མའི་གོ་སྐབས་ཡོད་པའི་སྐོར་ལས་ཧ་མ་གོ། ད་རེས་རིག་རྩལ་མ་འདྲཝ་ཚུ་ལྷབ་ཚུགས་ཏེ་ཡོདཔ་ལས་སྐལ་བ་བཟང་ནུག། ད་ཨ་ནི་བཟུམ་སོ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 ་འདི་འཐབ་མས་པ། ད་ཨ་ནི་བཟུམ་བཱས་ཀེཊ་འཐག་ནི་ལོ་ཌོསཊ་བིན་འཐག་ནི་ལོ་ཟེར་ད་ལེབ་ཊོབ་ཤུ་ལོ་ཨ་ནི་ཚུ་འཐག་ནི། ད་རིག་རྩལ་མ་འདྲཝ་མ་འདྲཝ་རང་རང་སོ་སོ་ཁྱད་ཆོས་མ་འདྲཝ་མ་འདྲཝ་ཏེ་ཀླད་པའི་མ་འདྲཝ་དང་ཕྱདཔ་ད་ཡོན་ཏན་མ་འདྲཝ་མ་འདྲཝ་ཆ་ཚུགས་ཟེར་མནོ་སྦེ་ལཱ་ཁག་བྱ་མ་བཏུབ་ཨིན་ཟེར་ཞུ་ཡི། བཟུམ་ར་ལྷབ་པ་ཅིན་ཨི་ཁ་འགྱོ་སྦེ་ལྷབ་ཅི་ར་བཙོང་པ་ཅིན་ཏེ་ཨ་ཙི་ཨིན་ཀམ་སྦེ་ཚུད་ནི་མས་ལགས། ད་ཨ་ནི་སྦེ་རེ་བ་ཨ་ནི་ཡོད་པས་ལགས། ཏེ་ཨ་མ་ཨི་ཁ་འགྱོ་ཨ་བཟུམ་འཐག་སྦེ་བཙོང་ནི་གི་རེ་བ་ཡོད་ལགས། ང་བཅས་ར་ན་གཞོན་གྱི་གོ་སྐབས་ལགས། གཉིས་པ་ཟེརཝ་ད་ལུ་ང་བཅས་རྒྱུ་ལུ་ཕན་ནི་གི་ལགས། ཏེ་གསུམ་པ་ཟེརཝ་ད་ལུ་རང་ལག་པ་གིས་ཤེས་འབད་བ་ཅིན་ག་དེམ་ཅིག་ད་ནངས་པ་བཟུམ་ཁག་ཆེཝ་ཆེཝ་འདུག་ལགས། བཙོང་སྟེ་འབད་དེ་འབད་རུང་ཏི་རུ་ཨིན་པས་ལགས། རང་གི་ཁྱིམ་ནང་བཞག་སྟེ་འབད་དེ་འབད་རུང་རྒྱན་ཆ་བཟུམ་ཅིག་སྦེ་བཏུབ་པས་ཟེར་ཞུ་ནི། དབང་པོ་སྐྱོན་ཅན་འབད་མི་ཚུ་ལུ་སྦྱོང་བརྡར་བྱིན་ནི་འདི་ལཱ་ཁག་ཡོད་དེ་འབད་རུང་སྦྱོང་བརྡར་བྱིན་མི་དེ་གིས་སུ་ཐག་རིངམ་དགོཔ་དང་དམིགས་བསལ་གྱི་སྦྱོང་བརྡར་ཐབས་ཤེས་ཚུ་ཁག་ཆེ་བས་ཟེར་བཤད་ཅི། ནང་ན་འདི་བསྟན་འདུག་ལགས། ང་རའི་ཚ་ཡི་བསྟན་འདི་ར། ད་ག་དེ་སྦེ་ཨིན་ན་ཏེ་གཙོ་བོ་ར་ཨ་ནི་ཤེས་པ་ཅིན་ཨ་ནི་ལེ་ཤ་བཟོ་ནི་ཡོད་ལགས། ཁོ་ར་ཨ་ནི་ར་མ་ཤེས་སོང་ཙང་ཨ་ནི་ར་བསྟན་དགོ་ལགས། ང་བཅས་ད་ཨ་ནི་ར་བསྟན་དགོ་ཞུ་ནི། ད་ཨ་ནི་གིས་ལེ་ཤ་བཟོ་ནི་ཡོད་ལགས། ཨ་ནི་ལྟོ་དྲང་ནི་གི་ད་ར་བཱས་ཀེཊ་འདྲཝ་ཨ་ནི་བཟུམ་ཨའི་འདི་ཁོ་ར་ར་ཨིན་ཞུ་ནི་ལགས། སྦྱང་མ་ཚུགས་འདི་གིས་ད་ར་ལཱ་ཁག་རྐྱབ་མས་ལགས། ད་ལྟོ་འདི་ཡ་ཤེས་ཤེསཔ་ལས་འདི་རུང་ཕན་ཐོགས་ཞུ་ནི་ལགས་རོགས་ལུ། ཟླཝ་གཉིས་ཀྱི་སྦྱོང་བརྡར་འདི་ནང་གཞལམ་སྒང་ལུ་ཡོད་པའི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་གིས་འགོ་འདྲེན་འཐབ་ཨིན་མས། ཏེ་སྦྱོང་བརྡར་ལས་རིམ་འདི་ཤུལ་མའི་ཟླཝ་ནང་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་འབྲུག་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྟོན་པ་རྡོར་གདན་མའི་སྐུ་མདུན་སྦེ་བེསི་བོལ་རྩེད་མི་ཚུ་རང་ལུ་གྱོན་ཆས་གྱོན་ཏེ་བེསི་བོལ་རྩེད་མི་གི་པར་ཅིག་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་འགྱོ་བའི་ཤུལ་ལུ་འབྲུག་བེསི་བོལ་ཚོགས་པའི་གི་མཐོང་སྣང་ཚུ་ཡང་འགྱུར་ཏེ་ཡོདཔ་ཨིན་མས། ཏེ་ཚོགས་པ་དེ་གིས་རྒྱལ་སྤྱིའི་རྩེད་རིགས་ཚོགས་པ་ཚུ་ལས་རྒྱབ་སྐྱོར་ཐོབ་མི་དང་བསྟུན་ཏེ་སྦེ་དགེ་ལེགས་ཕུག་དང་སྤ་རོ་ཕུན་ཚོགས་གླིང་དང་བསམ་རྩེ་དེ་ལས་དབང་འདུས་ཕོ་བྲང་ལུ་ཡང་རྩེདམོ་འདི་འགོ་བཙུགས་ནི་གི་ལཱ་འགོ་ཡོདཔ་ཨིན་མས། མེ་ཇར་ལིག་བེསི་བོལ་ཟེར་མི་བེསི་བོལ་གྱི་ཚོགས་པ་དེ་གིས་པར་འདི་མི་སྡེ་བརྡ་བརྒྱུད་ནང་བཙུགས་པའི་ཤུལ་ནུབ་ཅིག་ནང་ར་དར་ཁྱབ་འགྱོ་དོ་ཡོདཔ་ད་ཊུའི་ཊར་རྐྱངམ་ཅིག་ནང་ར་པར་འདི་བལྟ་མི་ས་ཡ་16ལྷགཔ་ཅིག་ཐོན་ནུག། ཏེ་རྩེད་རིགས་ཀྱི་བརྡ་བརྒྱུད་ལས་ཁང་ཕོགསི་སི་པོརཊསི་དང་ESPN དེ་ལས་ཇོམ་བོའི་མི་ཌི་ཡ་དང་གཞན་མི་ཚུ་གིས་ཡང་པར་འདི་བཙུགས་ཡོདཔ་ཨིན་མས། པར་འདི་ཡང་ཧེ་མའི་ཟླཝ་ནང་ཚོགས་པ་གཞི་བཙུགས་འབད་མི་མེ་ཐིའུ་ཌི་སན་ཊིསི་གི་ཚོང་བསྒྲགས་ཀྱི་ལས་རིམ་དང་འབྲེལ་བཏབ་བཏབཔ་ཨིན་མས། དེ་ལས་པར་འདི་ཚོགས་པ་གིས་མི་སྡེ་བརྡ་བརྒྱུད་ཚུ་ནང་བཙུགས་ནུག། རྫོང་ཁག་ཚུ་ནང་རྩེདམོ་འདི་འགོ་བཙུགས་ནིའི་འཆར་གཞི་འདི་ཡང་རྒྱལ་སྤྱིའི་བསླབ་སྟོན་པ་དང་འགོ་དཔོན་དེ་ལས་རྩེད་རིགས་ཚོགས་པ་ཚུ་ལས་ཅ་ཆས་དང་མ་དངུལ་དེ་ལས་མཐུན་རྐྱེན་གྱི་རྒྱབ་སྐྱོར་ཚུ་བྱིན་གེ་ཟེར་མི་ལེ་ཤ་ཐོན་པའི་ཤུལ་བརྩམས་ནུག། Main objective would be ང་བཅས་ཀྱི་དམིགས་ཡུལ་གཙོ་བོ་ར་ན་གཞོན་ཚུ་གི་ནང་དུ་རྩེདམོ་འདི་གི་རིག་རྩལ་མང་སུ་སྦེ་ངོས་འཛིན་འབད་ནི་འདི་ཨིན། ཧེ་མའི་ལོ་གཉིས་ཀྱི་རིང་ང་བཅས་ཚོགས་པ་ནང་འཐུས་མི་སྦེ་ཐིམ་ཕུག་གི་ན་གཞོན་ཚུ་རྐྱངམ་ཅིག་ཡོད། ཏེ་ང་བཅས་ལུ་རྫོང་ཁག་གཞན་ཁ་ལས་ཡང་ན་གཞོན་ཚུ་བཙུགས་ནིའི་རེ་བ་ཨིན། Show the career pathway towards the national team of baseball and softball. ད་རུང་ཁོ་གིས་སླབ་མིའི་ནང་རྒྱལ་སྤྱིའི་ཚོགས་པ་ཚུ་ལས་རྒྱབ་སྐྱོར་ཐོབ་མི་འདི་གིས་ད་རེས་ཚོགས་པ་འདི་ལུ་མཐུན་རྐྱེན་དང་ཅ་ཆས་ཀྱི་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཚོགས་པ་དང་འཁྲིལཝ་ད་ཁོང་གིས་རྒྱལ་ཁབ་ཀྱི་བེསི་བོལ་རྩེད་མི་ཅིག་དུ་བཱའི་ལུ་བེསི་བོལ་ཡུ་ནའི་ཊེཌ་ལིག་ནང་རྩེད་མི་སྡེ་ཚན་བཞི་གི་གྲས་ལས་གཅིག་ནཱ་བཏང་ནི་སྦེ་ཡོད་ཟེར་ཨིནམ་ད་དེ་གི་དོན་ལུ་ད་རེས་བེསི་བོལ་རྩེད་མི་གཉིས་གདམ་ཁ་རྐྱབ་སྟེ་ཁོང་གཉིས་ལས་གཅིག་བཏང་ནི་ཨིན་མས། I'm very excited that ང་བཅས་ཀྱིས་ཡོངས་གྲགས་ཅན་གྱི་སྡེ་ཚན་ཅིག་ནང་རྩེད་ནིའི་གོ་སྐབས་ཐོབ་ཡོདཔ་ལས་སེམས་དགའ་སྟེ་ཡོད། དེ་བཟུམ་མའི་གོ་སྐབས་ཚུ་གིས་ང་བཅས་ན་གཞོན་ཚུ་ལུ་ཕན་སྦོམ་སྦེ་ར་ཐོགས་འོང་། Positive impact to our youth. Right now, we, in our association, we རྒྱལ་ཁབ་ནང་ད་རེས་རྩེདམོ་འདི་རྩེད་མི་ག་མེད། ཏེ་དུ་བཱའི་གི་སྡེ་ཚན་ཚུ་ནང་འགྱོ་ནི་གི་གདམ་ཁ་ནང་ཚུད་མི་དང་བསྟུན་ན་གཞོན་ཚུ་ལུ་རྩེདམོ་འདི་ལས་བརྟེན་རང་གི་མི་ཚེ་སྐྱོང་ཚུགས་པའི་གོ་སྐབས་ཡོད་ཟེར་སླབ་ནི་ཨིན། Through that, I want to bring more upcoming youth to play baseball and softball as རྩེདམོ་འདི་རྒྱལ་ཁབ་ནང་ལུ་གསརཔ་ཚར་གཅིག་ཨིན་རུང་དེ་གི་སྦྱོང་བརྡར་དང་འགྲན་བསྡུར་ཚུ་འགོ་འདྲེན་འཐབ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། འབྲུག་ལུ་རྩེདམོ་འདི་སྤྱི་ལོ་2013ལུ་འགོ་བཙུགས་ཡོདཔ་ད་ད་ལྟོ་ཚུན་ཚོད་འཐུས་མི་ཐོ་བཀོད་ཡང་ཡར་སེང་འགྱོ་སྟེ་ཡོདཔ་ཨིན་མས། ད་རེས་ཚོགས་པ་འདི་ནང་འཐུས་མི་8000ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གལ་ཆེན་ཚུ་ལོག་ཚར་ཞུ་གེ། རྩོད་དཔོན་ཡོངས་ཁྱབ་ལུང་བསྟན་གྲུབ་འབྱོར་གྱིས་བློན་ཆེན་ཡིག་ཚང་ལུ་ཁས་བླངས་ཀྱི་ཐོག་ལས་དགོངས་ཞུའི་ཡི་གུ་ཕུལ་ཡོདཔ་ཨིན་མས། དུས་ཅི་ས་དགའ་གི་གོང་ལེགས་ཤོམ་ཐོབ་དོ་ཡོད་རུང་བསམ་གྲུབ་ལྗོངས་མཁར་རྫོང་ཁག་ནང་ས་དགའ་གི་ཐོན་ཤུགས་དེ་ཅིག་ར་མེདཔ་ཨིན་མས། འཕྲལ་ཁམས་ཅིག་ཁར་འབྲུག་བེསི་བོལ་ཚོགས་པའི་གི་པར་ཅིག་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་འགྱོ་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་ལས་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་གྲང་སེར་ཡང་བཀོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཁྲུས་དང་ཆུ་གི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་ཨིན་རུང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་སྐུ་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་དེ་ལས་ལྷག་པར་དུ་ཁྲོམ་སྡེ་འོག་གི་མི་སེར་རེ་རེ་བཞིན་གྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.sjkhromde.gov.bt ནང་ལུ་གཟིགས་གནང་ཟེར་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བདུན་པའི་ཚེས་5དང་6་སྤྱི་ཟླ་བརྒྱད་པའི་སྤྱི་ཚེས་21ལས་22ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ ཏེ་རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་ཟེར་ཏེ་འདི་ནང་ལུ་གཙོ་བོ་ར་ང་བཅས་ར་ད་Royal Securities Exchange of Bhutan ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་ཏེ་རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་གི་ཁ་ཐུག་ལས་སྦེ་འདི་ནང་ལུ་ཏེ་ཅ་ལ་ངོ་མ་ཅིག་ག་ཅི་ཟེར་དོ་ག། དེ་ལས་འདི་ཚུ་ང་བཅས་ར་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་འདི་ཧ་གོ་དགོཔ་ཏེ་ག་ཅི་ར་ཡོདཔ་ཨིན་ན། ཁོང་གི་ཁ་ཐུག་ལས་འབད་རུང་འདི་ཚུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་སྤྲོད་དེ་གི་སྦེ་འདི་ནང་ལུ་མི་སེར་གྱིས་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་ནཱ་བཅའ་མར་གཏོགས་གནང་མི་འདི་ཏེ་རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་གི་ཏེ་སྐད་ཆ་གཙོ་འཛིན་འགོ་དཔོན་ཏེ་རྡོ་རྗེ་ཕུན་ཚོགས་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་རིས་ཏེ་རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་གི་ཁ་ཐུག་ལས་སྦེ་ཅ་ལ་ངོ་མ་ར་འདི་ག་ཅི་ཟེརཝ་ཨིན་ན་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། མ་གཞི་ང་བཅས་ཀྱི་ལས་སྡེ་འདི་ལགས། ལགས་སོ། དབྱིན་ལོ་1993ལུ་གཞི་བཙུགས་གནང་ནུག་ལགས། ལགས་སོ། ད་དམིགས་ཡུལ་གཙོ་བོ་འདི་ར་མ་གཞི་འདི་གང་གཞུང་གི་ཡོད་མི་ལས་སྡེ་ཚུ་ལུ་སྨོ་ལགས། ལགས་སོ། ལས་སྡེ་ཚུ་ལས་སྡེ་བཞི་དེ་ཅིག་མས་ལགས། ལས་སྡེ་བཞི་དེ་ཅིག་བགོ་བཤའ་གི་རུང་མི་སེར་ཚུ་ལུ་བཀྲམ་སྤེལ་འབད་ནུག་ལགས། ལགས་སོ། ད་བཀྲམ་སྤེལ་འབད་གནང་བའི་ཤུལ་ལས་ད་ཚོང་ལམ་གྱི་ལགས། ཚོང་འཐབ་ནི་གི་ཏེ་ད་ང་བཅས་ཨིང་སྐད་ནང་ཞུ་བ་ཅིན་པི་ལེཊ་ཕོམ་ཟེར། ལགས་སོ། ཨ་ནི་མེད་ནི་འདི་གིས་ཏེ་འདི་གང་རུང་གཞུང་གིས་ཐུགས་བཞེད་གནང་སྟེ་གིས་ཏེ་ལས་ཚུ་དེ་སྦེ་འགོ་བཙུགས་ནུག་ཟེར་ཞུ་ནི་ལགས། ལགས་སོ། ཏེ་ང་བཅས་ཀྱིས་གཙོ་བོ་འདི་ར་ག་དེ་སྦེ་འབདཝ་སྨོ་ཟེར་བ་ཅིན་ད་ལས་སྡེ་ཚུ་ལགས། ཚོང་གི་ལས་སྡེ་ཚུ་ཏེ་ད་མི་སེར་ཚུ་ལུ་ལགས། ཏེ་གོ་སྐབས་བྱིན་མི་མས་ལགས། ལགས་སོ། གཙོ་བོ་འདི་ར་བགོ་བཤའ་གི་ཁ་ཐུག་ལས་སྦེ་ལགས། ལགས་སོ། ད་མི་སེར་ཚུ་ལུ་ཏེ་ད་ཁོང་མི་སེར་ཏི་རུ་ཡང་གསོག་བྱེད་འབད་ནི་གི་ཅིག་འདུག་ལགས་སྨོ་ལགས། ཏེ་ཡང་ཏེ་ད་ས་ཉོ་ནི་གི་ལགས་སོ། ཨ་ནི་ཚུ་ཏེ་ཁོང་འདི་དང་འཁྲིལ་ཏེ་གིས་ཏེ་ད་བགོ་བཤའ་འབད་བའི་སྒང་ལས་ད་རང་གི་ཚོང་གི་ལམ་ལུ་རང་གི་ད་ཁོང་ར་གིས་སྦེ་གནས་སྐབས་བཏོན་གནས་སྐབས་གསརཔ་བཏོན་འབད་མི་དགོ་པས་ལགས། ལགས་སོ། ཏེ་བགོ་བཤའ་འདི་ནང་ལུ་བཅའ་མར་གཏོགས་པ་ཅིན་ཏེ་རོགས་ཁོང་ཡང་ད་ཕི་ལས་སྡེ་འབད་རུང་ཚོང་འབད་རུང་ཨ་ནི་ནང་ལུ་ཁོང་ར་གིས་མ་རྩ་བཙུགས་དོ་བཟུམ་སྦེ་ལགས། ཏེ་མ་རྩ་གི་སྦྱིན་བདག་བཟུམ་སྦེ་ཨ་ནེ་སྦེ་འབད་ནི་གོ་སྐབས་སྤྲོད་ནུག་ལགས། ལགས། ད་བགོ་བཤའ་ཟེརཝ་ད་ལུ་མང་ཤོས་མ་པ་ཅིག་ད་རེས་ཀྱི་འདི་ནང་ལུ་ད་བགོ་བཤའ་འདི་མེན་པ་ལགས། ངོ་མ་ར་མ་པ་ཚོང་སྒྱུར་འཐབ་ས་གི་ས་ཁོངས་འབད་རུང་ག་ཅི་འབད་རུང་འདི་ཚུ་ད་བགོ་བཤའ་ཟེར་མི་འདི་ང་བཅས་ར་གིས་ད་ཧ་གོ་དགོ། ག་ཅི་བཟུམ་ཅིག་ལུ་ཧ་གོ་དགོ། སྤྱིར་བཏང་ང་བཅས་ར་གི་ད་གཡུས་ཁ་ནང་ལས་ཕར་སྡོད་མི་གི་མི་སེར་ཆ་ཁྱབ་ཀྱིས་ཧ་གོ་ནི་འདི་ཕར་བཞག། ཏེ་ད་རེས་ནངས་པ་ང་བཅས་ར་ནཱ་ཏེ་ཞི་གཡོགཔ་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་ད་རེས་ང་བཅས་ར་རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་གི་སྐོར་ལས་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཅིག་ཧ་མ་གོ་བཟུམ་ཅིག་སྦེ་ཧ་མ་གོ་ཡི་ཟེར་བ་ཅིན་གོ་དོ་བཟུམ་ཅིག་སྦེ། ཨ་ནི་སྦེ་འབདཝ་ད་ལུ་བགོ་བཤའ་ཟེར་མི་འདི་ར་ང་བཅས་ཀྱིས་ག་དེམ་ཅིག་ལུ་གོ་བ་ལེན་ནི་ཨིན་ན། འདི་ནང་ལུ་འབད་དགོཔ་བཅའ་དགོཔ་ང་བཅས་ཀྱིས་ཏེ་མ་རྩ་གཞི་བཙུགས་འབད་རུང་འབད་ནི་གི་འདི་ཚུ་ག་དེ་སྦེ་ག་ཅི་ག་ཅི་འདྲཝ་རེ་ཡོད་ག་ཨ་ནི་ཅིག་གསུང་གནང་མས་ལགས། ཨ་ནི་ལགས་ང་ཞུ་དོ་བཟུམ་སྦེ་ཨིན་ལགས། ད་རང་གིས་ཚོང་གསརཔ་ཅིག་བཏོན་དགོ་པ་ཅིན་འདི་གུ་མ་རྩ་བཙུགས་དགོ་པས་སྨོ་ལགས། ལགས། ད་ཚོང་གསརཔ་འདི་སྦོམ་སྦེ་འགྱོ་བ་ཅིན་ལགས། ལགས། ད་ཚོང་གསརཔ་འདི་ཏེ་རུང་ད་ཁེབ་ས་ཅིག་བཟོ། དེ་ལས་ད་ཚོང་འདི་གོ་སྐབས་འདུག་ཟེར། ད་མ་རྩ་མངམ་སྦེ་དགོ་པས་ཟེར་བ་ཅིན་ཏེ་ལས་སྡེ་ཚུ་གིས་ཏེ་མི་སེར་ཚུ་ལུ་ཕུལ་ཡི་ལགས། བགོ་བཤའ་འདི་མི་སེར་ཚུ་ལུ་ཕུལ་ཡི། ད་བགོ་བཤའ་འདི་མ་པ་རང་གི་མ་རྩ་ཨིན་ལགས། ལགས། ད་མ་རྩ་འདི་ག་དེམ་ཅིག་ཡང་འབུམ་10 ཐམ་སྤྲོད་ན་སྟོང་ཕྲག་གཅིག་སྤྲོད་ན་བརྒྱ་གཅིག་བཙུགས་ན་རང་གི་འོས་འབབ་དང་འཁྲིལ་ཏེ་ར་ཨ་ནི་ཁོང་ར་གི་འོས་འབབ་དང་འཁྲིལ་ཏེ་ར་ཏེ་ཉོཝ་མས་ལགས། ད་ཨ་ནི་ད་ཚོང་གཞན་བཟུམ་སྦེ་མེན་ལགས། ཨ་ནི་ཅོག་གཅིགཔ་ར་ཨིན་ལགས། ཏེ་ཁེབ་ས་ཡང་ད་མ་རྩ་རང་གིས་བཙུགས་མི་གི་དང་འཁྲིལ་ཏེ་ཏེ་ལས་སྡེ་འདི་གིས་ཁེབ་ས་བཟོ་བ་ཅིན་འདི་ཡང་ཏེ་མི་ཁོང་བགོ་བཤའ་ཆགས་མི་ཚུ་ལུ་ཕུལཝ་ཨིན་ལགས། ཏེ་ད་ཤེར་ཟེར་སྨོ་ལགས། ཨིང་སྐད་ནང་འབད་བ་ཅིན་ཤེར། ཏེ་ཤེར་འབད་བའི་སྒང་ལས་ང་བཅས་ཀྱིས་ད་ཨོ་ནར་ཤིབ་ཟེར་ལགས། ཨོ་ནར་ཤིབ་ཟེར་བའི་སྒང་ལས་ཏེ་ད་བགོ་བཤའ་ཆགས་མི་རང་འབད་བའི་སྒང་ལས་འདི་དང་གཅིག་ཁར་སྦེ་ད་ག་ཅི་འོང་དོ་ཟེར་བ་ཅིན་ད་ལས་སྡེ་ཚུ་ད་འཛིན་སྐྱོང་འཐབ་ནི་གི་ནང་ལས་འབད་རུང་ཡང་སྨོ་ལགས། ཚོང་རྐྱབ་ནི་གི་ལམ་ལུགས་གསརཔ་བཏོན་རུང་ཡང་ག་ར་འབད་བའི་སྒང་ལས་ཁོང་བོ་ཊིང་ཟེར་ཅིག་ཐོབ་ལགས། ལགས། ཏེ་རང་གི་མ་རྩ་བཙུགས་བཙུགས་ཀྱི་དང་འཁྲིལ་ཏེ་ཁོང་གིས་ཡང་ཏེ་རོགས་ཨེ་ཇི་ཨེམ་ཟེར་ཨེ་ནུ་ཝལ་ཇེ་ནེ་རལ་མི་ཊིང་ལས་མར་འགྱོ་བའི་སྒང་ལས་ཁོང་གིས་ཏེ་འདི་ཁར་དྲི་བ་བཀོད་ཆོག་ལགས། ལགས། ག་ཅི་སླབ་ད་ཁོང་ཏེ་ཕི་ཚོང་གི་སྦྱིན་བདག་བཟུམ་འབད་ནི་འདི་གིས་ཏེ་ཨ་ནི་བཟུམ་ཅིག་ཏེ་ཁེབ་ས་ནང་ལུ་ཡང་ཁོང་གིས་བཅའ་མར་གཏོགས་ཆོག་ལགས། ལགས། ཏེ་ཁེབ་ས་འདི་ཡང་ད་ལས་སྡེ་འདི་གིས་ཁེབ་ས་ལེགས་ཤོམ་སྦེ་བཟོ་ད་པ་ཅིན་འདི་དང་འཁྲིལ་ཏེ་གིས་ལས་སྡེ་འདི་གིས་ཏེ་ཁེབ་ས་ཡང་བགོ་བཤའ་ བགོ་བཀྲམ་འབད་བའི་སྒང་ལས་ཁོང་ལུ་སྨོ་ལགས། ཁོང་ར་གི་མ་རྩ་དང་འཁྲིལ་ཏེ་གི་ཁེབ་ས་ཨ་ནི་ཕུལ་ཡི་ལགས། ད་མ་རྩ་གཞི་བཙུགས་ཟེརཝ་ད་ལུ་འདི་ད་ནཱ་གི་ཁ་ཐུག་ལས་ད་དཔྱེ་བཟུམ་ཅིག་སྦེ་གསུངས་གནང་པ་ཅིན་ལགས། ད་ང་བཅས་ར་གི་ལས་སྡེ་སྦོམ་ཤོས་ཅིག་གི་དང་པ་འདི་ཏེ་ང་བཅས་ར་ཏེ་རྒྱལ་གཞུང་འགན་ལེན་རྡོག་སྡེ་བརྗེ་སོར་ཁང་ནང་ལུ་ཏེ་འདི་ཁོང་གིས་ཏེ་ཚོང་ལམ་གྱི་དོན་ལས་འདི་ཚུ་བཟོ་སྟེ་གི་སྦེ་དེ་ལས་བགོ་བཤའ་འདི་ཚུ་ཏེ་དེ་སྦེ་བྱིན། དེ་ལས་འདི་ནང་ལུ་ཁོང་གིས་བགོ་བཤའ་གི་ཐོག་ལུ་སྦེ་ཏེ་མ་རྩ་རང་གིས་གཞི་བཙུགས་ག་དེ་སྦེ་འབད་དེ་གི་སྦེ་ཉོ་ནི་ཨིན་ན། ད་ཨ་ནི་བཟུམ་སྦེ་གི་ནཱ་གིས་དཔྱེ་བཟུམ་ཅིག་སྦེ་གསུངས་གནང་པ་ཅིན་དེ་ལས་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ལེགས་ཤོམ་སྦེ་ར་ཧ་གོ་ནི་མས་པ་ལགས། ལགས་ལགས། ཨ་ནི་ལགས་ད་ལས་སྡེ་ཚུ་ལགས་ཚོང་གི་འབད་རུང་འདྲ་ལས་སྡེ་སྨོ་ལགས་རོགས་ང་བཅས་ནཱ་དངུལ་ཁང་ཚུ་ཡང་འདུག། དེ་ལས་གཞན་མི་གནས་སྐབས་གསརཔ་ཐོན་དེ་ལས་འདི་ཁ་ལས་ཁོང་ལཱ་འབད་མི་ཚུ་གིས་ལགས། ཧེ་མ་ར་མ་རྩ་གཞི་བཙུགས་འབད་མི་འགོ་དང་པ་མ་རྩ་གཞི་བཙུགས་འབད་མི་ཚུ་གིས་ཏེ་འདི་དང་འཁྲིལ་ཏེ་ད་མེན་ང་བཅས་ལུ་མ་རྩ་ཨ་ཙི་ཅིག་སྦོམ་སྦེ་དགོ་ནི་མས་ཟེར་བ་ཅིན་ཏེ་ང་བཅས་ནཱ་ལུ་IPO ཟེར་ཅིག་ཡོད་ལགས། Initial Public Offering ཟེར། ལགས། ཏེ་འདི་འགོ་དང་པ་ང་བཅས་ར་མི་སེར་ཚུ་ལུ་ཤེར་འདི་སྨོ་ལགས། ལགས། ཕར་གྱི་ཤེར་ཚུ་ང་བཅས་ཀྱིས་དང་པ་ར་ཁོང་ཚུ་ལུ་ཕུལ་བའི་སྒང་ལགས། ལགས། ཏེ་ཨ་ནི་དང་འཁྲིལ་ཏེ་མ་རྩ་མི་ཚུ་ལས་བསྡུ་ལེན་འབད་བའི་ལགས། མར་ལས་བསྡུ། ལགས། དེ་ལས་འདི་འབད་ཚར་ཞིནམ་ལས་ལགས། འདི་འབད་ཚར་ཞིནམ་ལས་དེ་ལས་ཨ་ནི་ལས་སྡེ་འདི་ཏེ་ང་བཅས་འབད་སར་འོང་སྦེ་ཏེ་ང་བཅས་ནཱ་ལིསི་ཊིང་ཟེར་ལགས། ལགས། ཏེ་ལིསི་ཊིང་ཟེར་ང་བཅས་ནཱ་ང་བཅས་ཀྱི་ནང་ལུ་འབད་ཡི་ལགས། ལགས། ཏེ་འདི་འབད་ཚར་བའི་སྒང་ལས་དེ་ལས་ད་ཐོ་བཀོད་གྲུབ་ནི་འདི་ཨིན་མས་སྨོ་ལགས། ཐོ་བཀོད་འོང་ལགས། ལགས། ཐོ་བཀོད་འབད་ཚར་སྦེ། ལགས། དེ་ལས་སེ་ཀེན་ཌ་རི་མར་ཀེཊ་ནང་ལུ། ལགས། ད་དཔེ་ཅིག་ཞུ་བ་ཅིན་ད་ནཱ་གི་ས་ཅིག་བཞེས་པ་ཅིན། ལགས། ཏེ་ས་འདི་འདི་ད་བཙོང་དགོ་པ་ཅིན་ཧྲིལ་བུམ་སྦེ་བཙོང་དགོ་པ་ལགས། ལགས། བཙོང་མི་ཚུགས་པས་ལགས། ལགས། ཨ་ནི་སྦེ། དེ་འབདཝ་ད་ལུ་བགོ་བཤའ་འདི་ད་རང་གིས་འབུམ་བཅུ་ཐམ་གྱི་བགོ་བཤའ་ཉོ་ད་པ་ཅིན། ལགས། ད་ཤུལ་ལས་ང་བཅས་ནཱ་ལུ་ཐོ་བཀོད་འབད་ཚར། དེ་ལས་མི་ཚུ་ཉོ་མི་ཡང་ཐོན་འོང་བཙོང་མི་ཡང་ཐོན་འོང་ལགས། ལགས། ད་མི་བཙོངམ་ད་ལུ་ལགས། བཙོངམ་ད་ལུ་འབུམ་བཅུ་ཐམ་སྦེ་ར་བཙོང་མི་དགོ་པས་ལགས། ལགས། ཏེ་འདི་ཏེ་རང་གི་འོས་འབབ་དང་ལྡན་ཏེ་གིས་ག་དེམ་ཅིག་བཙོང་ནི་ཨིན་ན། ལགས། ཡང་སྟོང་ཕྲག་བཅུ་ཐམ་གྱི་ཡང་འབུམ་ལྔ་དེ་ཅིག་གི་བཙོང་ནི་འབད་བ་ཅིན་ཏེ་ཨ་ནི་གི་འདི་ང་བཅས་ཀྱིས་གོ་སྐབས་འདི་ང་བཅས་ཀྱིས་ཕུལ་ཡི་ཟེར་ཞུ་ཡི་ལགས། ལགས། ད་ད་རིས་འདི་ནང་ལུ་ད་བགོ་བཤའ་གི་ཐད་ལུ་འབད་བ་ཅིན་ད་ཉིན་ལྟར་བཞིན་དུ་སྦེ་ད་ང་བཅས་ར་གིས་ཊེ་ཌིང་སླབ་ཨིན་མས་སྨོ་ལགས། འདི་ཚུ་ཚོང་སྒྱུར་འདི་ཚུ་འཐབ་ཨིན་མས་ལགས། འདི་ནང་ལུ་འདི་ཚུ་ག་དེ་སྦེ་ཟེར་སྨོ་ལགས། ཏེ་བར་ན་ང་བཅས་ར་གིས་ཏེ་ཁོང་ལས་སྡེ་བཙུགས་ཏེ་གིས་སྦེ་ཏེ་བྲོ་ཀར་ཟེར་སླབ་ཨིན་མས་སྨོ་ལགས། འདི་ཚུ་གིས་འབདཝ་ཨིན་མས། ཏེ་འདི་ཚུ་འབད་ཐངས་ཀྱི་རིམ་པ་ག་དེ་སྦེ་ཨིན་ན། ལགས། འདི་ཚུ་འབད་བའི་གི་ནམ་དུས་ལུ་ང་བཅས་ར་མི་སེར་ཆ་ཁྱབ་ཀྱིས་ཏེ་མང་ཤོས་ཅིག་གིས་མི་ཤེས་པས་ལགས། འདི་ཚུ་ག་དེ་སྦེ་འབད་ནི་ཨིན་ན། ཨ་ནི་ཚུ་གི་གོ་བ་བརྡ་སྤྲོད་ཅིག་འབད་གནང་པ་ཅིན་ལགས། འོང་ལགས། ཚར་གཅིག་ང་བཅས་ཀྱིས་ཐོ་བཀོད་འབད་ཚར་ཞིནམ་ལས་ལགས། དེ་ལས་ད་ཁོང་སེ་ཀེན་ཌ་རི་མར་ཀེཊ་ནང་ལུ་ད་བཅའ་མར་གཏོགས་དགོ་པ་ཅིན། ལགས། ད་ཧེ་མ་ར་ཁོང་འབག་མི་བྲོ་ཀར་ནང་ལས་འོང་དགོ་ལགས། ལགས། ད་བྲོ་ཀར་ནང་ག་ཅི་སྦེ་བྲོ་ཀར་ག་ཅི་སྦེ་ཁག་ཆེ་ཟེར་བ་ཅིན་ཏེ་ང་བཅས་ནཱ་གི་ད་ཨིང་སྐད་ནང་ཞུ་བ་ཅིན་ད་KYC ཟེར་སྨོ་ལགས། ལགས་ལགས། KYC ཟེར་ Know Your Client ཟེར། ལགས། ཀསི་ཊ་མར་ཟེར། ཨ་ནི་དང་འཁྲིལ་ཏེ་ཧེ་མ་ར་ཁོང་དང་མཉམ་ཐོ་བཀོད་འབད་དགོ་པས་ལགས། ལགས། ད་ཐོ་བཀོད་འབད་དགོ་མི་འདི་གཙོ་བོ་འདི་ར་མི་ག་ཨིན་ན་མི་ཤེས་པས་ལགས། ལགས་ལགས། ཏེ་ང་བཅས་ནཱ་གི་ཁྲིམས་དང་འཁྲིལ་ཏེ་འབད་དགོ་པས་ལགས། ད་ཁྲིམས་དང་འཁྲིལ་ཏེ་འབད་བའི་སྒང་ལས་ཏེ་ཅིག་ཏེ་ང་བཅས་ད་ལྟོ་ཁྲིམས་འབད་བ་ཅིན་ང་བཅས་ཀྱི་ཀམ་པ་ནིས་ཨེཀཊ་གིས་འབད་བ་ཅིན་ང་བཅས་འབྲུག་མི་ཡང་རྐྱངམ་ཅིག་བཅའ་མར་གཏོགས་ཆོག་ཟེར་ཡོད་ལགས། ལགས། ད་ཨ་ནི་འབད་བའི་སྒང་ལས་ཏེ་ཧེ་མ་ཐོ་བཀོད་བྲོ་ཀར་དང་མཉམ་འབད། ཏེ་བྲོ་ཀར་གྱིས་ལགས་དེ་ལས་ང་བཅས་ཀྱི་ད་རིསཀ་མེ་ནེཇ་མེནཊ་ཟེར། ལགས། གཙོ་བོ་འདི་ར་ད་ཉོ་མི་འདི་ལུ་ཏི་རུ་སྤྲོད་དགོ་པས་ལགས། ལགས། ད་ཏི་རུ་འདི་ག་ཏེ་ལས་འོང་ན་ཏེ་ད་འདི་ཧེ་མ་ར་བྲོ་ཀར་ཨེ་ཀའུནཊ་ནང་ལུ་ཏེ་ད་བཙུགས་དགོ་ལགས། ཉོ་དགོ་པ་ཅིན། ལགས། ཏེ་བཙོང་དགོ་པ་ཅིན་བགོ་བཤའ་དགོ་ལགས། ལགས། ད་བྲོ་ཀར་གྱིས་ཀྲིག་ཀྲི་ཤེས་ལགས། ད་བཙོང་མི་མི་ལུ་ཨིན་པས། ད་བགོ་བཤའ་ཁོ་ལུ་སྟོང་ཕྲག་བཅུ་ཐམ་དེ་ཅིག་འདུག། ལགས། ད་ཉོ་མི་འདི་ལུ་ཡང་ཏི་རུ་འདུག་ཟེར་བ་ཅིན་དེ་ལས་ཨ་ནི་འདི་ང་བཅས་འབད་ས་ཏེ་ད་ང་བཅས་ཀྱི་པི་ལེཊ་ཕོམ་ད་ཊེ་ཌིང་པི་ལེཊ་ཕོམ་ནང་ལས་སྦེ། ལགས། དེ་ལས་ཁོང་དབྱེ་ཞིབ་རྐྱབ་སྦེ་དེ་ལས་ཨ་ནཱ་ལས་ཚོང་ལམ་འཐབ་ཨིན་ལགས། ལགས། ད་འདི་ནང་ལུ་ང་བཅས་ར་གི་ད་བགོ་བཤའ་འདི་ཚུ་ཏེ་ལ་ལུ་གིས་ཉོ་ལ་ལུ་གིས་བཙོང་འབདཝ་ད་ལུ་ཏེ་མང་ཤོས་ཅིག་འདི་ནང་ལུ་ང་བཅས་ར་གི་ད་ཚོང་སྒྱུར་འཐབ་ས་གི་ས་ཁོངས་ངོ་མ་ཅིག་ཏེ་འདི་ནང་ལུ་འབད་འབདཝ་ད་ལུ་ད་ང་བཅས་ར་གི་འདི་དང་བསྟུན་པའི་གི་མ་རྩ་གཞི་བཙུགས་འབད་བའི་གི་ནམ་དུས་ལུ་ཉེན་ཁ་ཅིག་ཡང་འདུག་ལགས། འདི་དང་བསྟུན་པའི་གི་ག་དེམ་ཅིག་སྦེ་གི་ལས་སྡེ་འདི་ཏེ་ལེགས་ཤོམ་འགྱོ་བ་ཅིན་ཏེ་རང་གི་ཁེབ་ས་འདི་ཚུ་ཡང་ཐོབ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་པ་ཅིན་ལགས། ཨ་ནི་ལགས་གཙོ་བོ་འདི་ར་ད་ཚོང་འདི་འགྱོ་བཏུབ་ག་མ་བཏུབ་ག་འདི་ཏེ་ང་བཅས་ར་གིས་ཞུ་མི་ཤེས་པས་སྨོ་ལགས། ད་འདི་དཔལ་འབྱོར་གནས་སྟངས་དང་ཡང་འགྱོཝ་མས། དེ་ལས་འདི་ད་ང་བཅས་ཀྱིས་རྩ་ལས་ཞུ་མི་ཤེས། ཡང་ལེགས་ཤོམ་འགྱོཝ་མས། ཏེ་སྐབས་ལ་ལུ་ཏེ་ལགས། ཏེ་གནས་སྟངས་དང་འཁྲིལ་ཏེ་ར་ཨིན་མས་ལགས། ལགས། གནས་སྟངས་འདི་དང་འཁྲིལ་ཏེ་ར་ཨིན་མས། དེ་འབདཝ་ད་ལུ་ད་གཙོ་བོ་འདི་ར་རང་གིས་ཤེས་དགོ་མི་འདི་ལགས། ད་ང་བཅས་ཀྱི་ད་ཝེབ་སའིཊ་ནང་ལུ་འབད་རུང་ཡང་ག་ར་ཡོད་ལགས། ཡར་ཐོ་བཀོད་རྐྱབ་མི་ཀམ་པ་ནི་ཚུ་གི་ཁོང་ཚུ་ར་གི་ད་ཕའི་ནཱན་ཤཱལ་སི་ཊེཊ་མེནཊ་ཟེར་སྨོ་ལགས། ད་སི་ཊེཊ་མེནཊ་བེ་ལེནསི་ཤིཊ་ལོ་ཏེ་པོརོ་ཕིཊ་ཨེནཌ་ལོསི་ཏེ་ད་རེས་ནངས་པ་འབད་བ་ཅིན་སི་ཊེཊ་མེནཊ་ཨོཕ་ཀོན་ཌི་ཤཱན་ལོ་དེ་ལས་ཨིན་ཀམ་ཨེནཌ་ཨེགསི་པེནསི་གི་འདུག་སྨོ་ལགས། ཨ་ནི་ཚུ་ལེགས་ཤོམ་སྦེ་དཔྱད་ཞིབ་རྐྱབ་སྨོ་ལགས། ལེགས་ཤོམ་སྦེ་ཨེ་ན་ལའིཛ་འབད་དགོ་པས། ཨེ་ན་ལའིཛ་འབད་འབད་ཝའི་ད་མ་འོངས་པའི་ཨ་ནི་ནང་ལུ་ཀམ་པ་ནི་འདི་ལེགས་ཤོམ་འགྱོ་ནི་ཅིག་ཨིན་པས་ཟེར་བ་ཅིན་དེ་དང་འཁྲིལ་ཏེ་རང་གི་གཙོ་བོ་འདི་ར་ཅིག་ཨ་ནི་ཨིན་ལགས། ཏེ་མ་པ་ད་མ་རྩ་བཙུགསཔ་ད་ལུ་རིསཀ་འདི་ཡོད་ལགས། ནཱ་གི་འདི་རྐྱངམ་ཅིག་མེན་པར་ཁེ་ཕན་ཡང་ཡོད་ལགས། ཏེ་ད་ཚོང་འདི་ལེགས་ཤོམ་འགྱོ་བ་ཅིན་ཏེ་པོརོ་ཕིཊ་བཟོ་མས་སྨོ་ལགས། ཏེ་ཁེབ་ས་བཟོ་མས། ཁེབ་ས་བཟོ་བའི་སྒང་ལས་ཏེ་ད་ཁེབ་ས་འདི་རུང་མ་རྩ་བཙུགས་མི་ཚུ་གིས་བགོ་བཤའ་རྐྱབ་མི་ཚུ་གིས་འབད་དོ་བ་ལགས། སོ་ཨ་ནི་འབདཝ་ད་ལུ་འདི་དང་འཁྲིལ་ཁ་སྦེ་ཏེ་རིསཀ་རྐྱངམ་ཅིག་མེན། ད་ང་བཅས་ཨིང་སྐད་ནང་རུང་རི་ཝཱརཌ་ཡང་ཡོད་ལགས། ཨ་ནི། ད་མ་པ་ཅིག་ད་ལྟོ་ནཱ་ཏེ་བཀོད་ཁྱབ་གཙོ་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ད་ད་རིས་ང་བཅས་ར་གི་འདི་ནང་ལུ་ཏེ་བགོ་བཤའ་གུ་ང་བཅས་ར་གིས་མ་རྩ་གཞི་བཙུགས་འབད་བའི་གི་ནམ་དུས་ལུ་ད་གཙོ་བོ་ར་ང་བཅས་ར་གིས་ཏེ་མ་རྩ་གཞི་བཙུགས་འབད་བའི་གི་དེ་དང་བསྟུན་ཏེ་སྦེ་གི་ཏེ་ང་བཅས་ར་གི་ལས་སྡེ་འདི་ལེགས་ཤོམ་འགྱོ་དྲགས་ཅིག་འབད་བ་ཅིན་ཏེ་རང་གིས་ཁེབ་ས་ཐོབ། ཏེ་ག་དེམ་ཅིག་སྦེ་ལས་སྡེ་འདི་ཏེ་ལེགས་ཤོམ་སྦེ་འགྱོ་མ་བཏུབ་ཚོང་ལམ་འདི་འགྱོ་མ་བཏུབ་དྲགས་ཅིག་འབད་བ་ཅིན་འདི་ནང་ལུ་ཏེ་འདི་དང་བསྟུན་པའི་གི་ཉེན་ཁ་ཚུ་ཡོད་པ་ལས་བརྟེན་ཏེ་གི་སྦེ་ཏེ་འདི་ཚུ་ཡང་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བགོ་བཤའ་ནང་ལུ་སྤྲོ་བ་མེདཔ་འདི་མེན་པས་ལགས། ང་བཅས་ར་གི་མི་སེར་ཆ་ཁྱབ། དེ་འབདཝ་ད་ལུ་འདི་ནང་ལུ་ཁོང་གིས་ལེགས་ཤོམ་སྦེ་ཧིང་སངས་ས་སྦེ་རྩ་ལས་ར་ཏེ་ཧ་མ་གོ་ལས་བརྟེན་ཏེ་གི་སྦེ་ད་རིས་ཏེ་ནཱ་ཏེ་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་གི་ཁ་ཐུག་ལས་འབད་རུང་ད་སྤྱིར་བཏང་མི་སེར་ནང་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་ཁག་20་འདུག། ད་འདི་ནང་ལུ་མི་སེར་འདི་ཚུ་དང་གཅིག་ཁར་ལུ་ཕྱད་དེ་གི་སྦེ་གོ་བ་བརྡ་སྤྲོད་ཀྱི་ལས་རིམ་རེ་ད་འདི་ཚུ་ག་དེ་སྦེ་ར་སྤྲོད་དོ་ག། ཏེ་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ། ད་ང་བཅས་ཀྱི་ཁ་ཐུག་ལས་འདི་རྩ་འགེངས་དོ་ལགས། ལགས་སོ། ད་ང་བཅས་ཀྱི་ཕྲའི་ཌེ་སེ་ཤཱན་ཟེར་སྨོ་ལགས། ལགས་སོ། ད་ལྟོ་འདི་ཨོན་ལའིན་གྱི་ཐོག་ལས་སྦེ་ཕུལ་དོ་ལགས། ལགས་སོ། འདི་རྐྱངམ་ཅིག་མེན་པར་ང་བཅས་རྫོང་ཁག་སོ་སོ་ཚུ་ནང་ཡང་འགྱོ་དོ་ལགས། ལགས་སོ། ད་གཙོ་བོ་འདི་ར་ག་ཅི་ང་བཅས་ཀྱི་ད་བགོ་བཤའ་གི་རྐྱངམ་ཅིག་མེན་པར་ལགས། སྲོག་ཆགས་ག་དེ་སྦེ་དགོ་ན། ད་སེ་བིངསི་ག་དེ་སྦེ་རྐྱབ་དགོ་ན། ཏེ་སེ་བིངསི་དང་འཁྲིལ་ཏེ་ད་ཏེ་ཨིན་བེསཊ་མེནཊ་ཟེར་སྨོ་ལགས། ད་ཏི་རུ་ཚུ་མ་རྩ་བཙུགས་དགོ་པ་ཅིན་ག་ཏེ་བཙུགས་དགོཔ་ཨིན་ན། ག་བཟུམ་ད་ང་བཅས་ནང་ལུ་ད་ཅི་འདི་ད་གནམ་མེད་ས་མེད་ཕའི་ནཱན་ཤཱལ་ལི་ཊེ་རེ་སི་ཟེར་ད་ཨིང་སྐད་ནང་ར་ཞུ་དགོ་པས་ལགས། ཕའི་ནཱན་ཤཱལ་ལི་ཊེ་རེ་སི་ཟེརཝ་ད་ལུ་ང་བཅས་ནང་གི་ད་ལྟོ་འབྲུག་ཡོངས་ལུ་གནམ་མེད་ས་མེད་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་90་དེ་ཅིག་གིས་ལེགས་ཤོམ་སྦེ་ཧ་མི་གོ་ཡ་ལགས། ད་ཕའི་ནཱན་ཤཱལ་ལི་ཊེ་རེ་སི་ཟེར་ཞུ་བའི་སྐབས་སུ་གཙོ་བོ་འདི་ར་ག་དེ་སྦེ་འཛིན་སྐྱོང་འཐབ་དགོཔ་ཨིན་ན་རང་གི། ཨ་ནི་སྐོར་ལས་ཅིག་གསུང་གནང་། ད་ཕའི་ནཱན་ཤཱལ་ལི་ཊེ་རེ་སི་ད་ང་བཅས་ར་གི་ད་ངོ་མ་འདི་ར་ད་ང་བཅས་ར་དངུལ་འབྲེལ་གྱི་ཤེས་ནི་མེན་པ་ད་འདི་ཚུ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གི་མི་སེར་འདི་ཚུ་གི་ཁ་ཐུག་ལས་འདི་ཚུ་གནམ་མེད་ས་མེད་སྐད་འདྲ་ཅིག་འདུག་ལགས། འདི་ཚུ་ང་བཅས་ཀྱིས་ཧ་གོ་མ་ཚུགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་མཛད་དོ་ག། ཨ་ནི་ཅིག་འོང་ལགས། འཕྲོ་མཐུད་དེ་གསུང་གནང་། ལགས་ལགས། ད་ཨ་ནི་ལགས་གཙོ་བོ་འདི་ར་དངུལ་འབྲེལ་གྱི་ཤེས་ཡོན་འདི་ལགས་ཕའི་ནཱན་ཤཱལ་ལི་ཊེ་རེ་སི་འདི་ཁག་ཆེཝ་མཐོང་ནི་གིས་ལགས། ལགས། ཏེ་ང་བཅས་ཀྱིས་ད་ག་དེ་དྲག་དྲག་ད་ལྟོ་མི་ཡང་དེ་ཚུ་མེད་ལགས་ང་བཅས་ལས་སྡེ་ནང་ལུ། དེ་འབད་རུང་ཡང་ང་བཅས་ཀྱིས་ད་ཅིག་གོ་བ་བརྡ་སྤྲོད་འདི་ང་བཅས་ཀྱིས་ང་བཅས་ར་གི་ཝེབ་སའིཊ་ནང་ལས་ལགས། སྨོ་ལགས། ལགས། ཏེ་ཅིག་ཕྲའི་ཌེ་སེ་ཤཱན་སྦེ་ང་བཅས་ཀྱིས་ཕྲའི་ཌེ་སེ་ཤཱན་སྦེ་ཨོན་ལའིན་ཕུལ་དོ་ལགས། ལགས། ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ནཱ་གི་ད་ཅི་འདི་ད་ང་བཅས་ར་གི་ནཱ་འབྲུག་ལུ་མ་ལུ་ཏེ་ད་ཧེལཐ་ད་ཨེ་ཇུ་ཀེ་ཤཱན་སྨོ་ལགས། ད་ལྟོ་གཞུང་ཁ་ཐུག་ལས་ལགས། ང་བཅས་ལུ་ཕི་རི་བཟུམ་སྦེ་གནངམ་མེན་པ་ལགས། ལགས། ད་ཨ་ནི་གནངམ་ད་ལུ་ང་བཅས་ལུ་མི་སྲོག་སྐྱབས་འབད་ནི་གི་ཨ་ནི་དང་འདོད་ཅིག་མིན་ནུག་ལགས། ལགས་ལགས། ཨིན་ཊེ་རེསཊ་ཅིག་མིན་ནུག། ལགས། ག་ཅི་སླབ་ད་ལུ་རིན་མེད་སྟོང་པ་སྦེ་གནང་སྟོང་པ་རིན་མེད་སྟོང་པ་སྦེ་གནང་ནི་འདི་གིས་ལགས། ཏེ་ཨ་ནི་འབད་བའི་སྒང་ལས་མི་སེར་ཚུ་འབད་རུང་ཡང་ཏེ་ཅིག་ཕྱི་ཡར་རུང་ཕྱི་རྒྱལ་ཁབ་འབད་བ་ཅིན་གཙོ་བོ་འདི་ར་སེ་བིངསི་འབད་རུང་ཨིན་བེསཊ་མེནཊ་འབད་རུང་གཙོ་བོ་འདི་ར་ད་ཨེ་ཇུ་ཀེ་ཤཱན་དང་ཧེལཐ་ཀྱི་དོན་ལས་འབདཝ་མས་པ་ལགས། ད་ང་བཅས་ཁ་ཐུག་ལས་འབད་བའི་སྒང་ལས་ནཱ་ཨ་ཙི་ཅིག་རིན་མེད་སྟོང་པ་སྦེ་གནངམ་ད་ལུ་ཏེ་ཅིག་ཨ་ནི་ང་བཅས་ཀྱི་ཁ་ཐུག་ལས་ཨ་ནི་སྦེ་གནངམ་མས་ལགས། ལགས། ཏེ་ཨ་ནི་འབད་ནི་འདི་གིས་ཡང་མི་སེར་ཚུ་ལུ་ཨ་ནི་ཧེ་བིཊ་འདི་མིན་ནུག་ཟེར། གསོག་འཇོག་འབད་ནི་གི་གསོག་འཇོག་འབད་ནི་གི་དང་འདོད་མིན་ནུག་ཟེར། ལགས། ཏེ་གཉིས་འདི་ད་ང་བཅས་ཀྱི་ད་སྤྱིར་བཏང་གི་མི་སྤྱིར་བཏང་གི་ཏེ་ད་མི་སྲོག་ཆགས་རྐྱབ་པའི་སྒང་ལས་ཨ་ཙི་ཅིག་གོ་བ་འདི་ཨ་ཙི་ཅིག་ཨ་ནི་བཟུམ་སྦེ་ཁོ་ཏི་རུ་བཏང་མི་བཏུབ་པས། ལགས། ཁོ་མི་ཨ་ཙི་ཅིག་ལགཔ་དམ་དྲགས་ཨིན་མས་ཟེར། ལགས། ཨ་ནི་བཟུམ་སྦེ་འགྱོ་འོང་པ་ལགས། ལགས། ཏེ་ཨ་ནི་འབད་བའི་སྒང་ལས་ད་གཙོ་བོ་འདི་ར་ང་བཅས་ནཱ་ལུ་ད་ཤེས་ཡོན་འདི་དང་དེ་ལས་སྨན་ཁང་ཚུ་ནང་འགྱོ་རུང་ཡང་ཕི་རི་འབད་རུང་ཡང་ལགས། ལགས། དེ་འབདཝ་ད་ང་བཅས་ཀྱིས་ཏེ་ད་སྐྱོན་རེ་ཐོན་བར་ཆད་རེ་ཐོན་འབད་བའི་སྒང་ལས་ཏེ་གནམ་མེད་ས་མེད་ཨ་ནི་གུ་གནམ་མེད་ས་མེད་བཏང་དགོ་པས་སྨོ་ལགས། ལགས། ད་ང་བཅས་ཀྱི་ད་གཉེན་ཉེ་འོང་། ལགས། ཏེ་སྤུན་སྤུན་ཆ་རེ་འགྱོ་འོང་འབད་བའི་སྒང་ལས་ཏེ་ད་ཨ་ནི་གུ་ཏེ་དགེ་བ་དགེ་རྩ་འབད་བའི་སྒང་ལས་གནམ་མེད་ས་མེད་འགྱོཝ་མས་ལགས། ལགས། ད་ཨ་ནི་འབད་བའི་སྒང་ལས་ད་མི་ཚུ་གིས་ཏེ་ཨ་ནི་འདི་ཧ་མ་གོ་འབད་བའི་སྒང་ལས་ཏེ་ད་ཤི་རྐྱེན་རེ་བྱུང་འབད་བའི་སྒང་ལས། ལགས། ཏེ་མི་ཚུ་ད་སྡུག་བསྔལ་མྱོང་ནི་མེན་པར་ད་ཝའི་ང་ཏི་རུ་ག་ཏེ་ལས་འབག་འོང་ན། ལགས། ཨ་ནི་གི་སྡུག་བསྔལ་མྱོང་དོ་མས་ཟེར་ང་བཅས་ཀྱིས་འདི་ཨ་ནི་སྦེ་མནོཝ་མས་ལགས། ད་ཧ་གོ་ནི་ག་ལགས། དེ་ལས་ནཱ་བུ་གིས་འགྱོ་དེ་ལས་ཏེ་ང་བཅས་ར་གི་ད་ཕའི་ནཱན་ཤལ་ལི་ཊི་རེ་སི་སྨོ་ལགས། དངུལ་འབྲེལ་གྱི་ཤེས་ཡོན་འདི་ཚུ་བྱིན་འབད་འབདཝ་ད་ལུ་ཝའི་ཨིན་མས་ག་ཟེར་མི་གི་མནོ་བསམ་ཅིག་བཏང་མི་ཚུ་འདི་ཚུ་ག་ཏེ་ལས་ངོས་ལེན་ཅིག་འདུག་ག། ག་དེ་སྦེ་གཟིགས། ངོས་ལེན་འདི་འདུག་ལགས། ལགས། ཏེ་ལ་ལུ་གིས་གསུངམ་ཨིན་མས། ཏེ་ད་ལོ་10གྱི་ཧེ་མ་ལས་ཁོང་ལུ། ལགས། ཏེ་ཨ་ནི་གོ་བ་བརྡ་སྤྲོད་ཅིག་ང་བཅས་ཀྱིས་ཕུལ་དོ་བ་ཅིན་ཁོང་གིས་ཝའི་ཧ་གོ་ནི་མས་ཟེར། ལགས། ད་ང་བཅས་ཀྱིས་ཏེ་ལ་ལུ་གིས་འདི་སླབ་མས། ཝའི་ཀྲིག་ཀྲི་ཨིན་པས་ང་བཅས་ཡང་ད་སྨོ་ལགས། ད་གཙོ་བོ་འདི་ར་ད་ཕའི་ནཱན་ཤལ་ལི་ཊི་རེ་སི་ནང་ལུ་ང་བཅས་ཀྱིས་ཧ་གོ་དགོཔ་ཅིག་འདི་ད་དགོ་མི་འདི་ག་ཅི་ཨིན་ན། ངེས་ཏིག་སྦེ་སྨོ་ལགས། ད་ང་བཅས་ཨིང་ལིཤ་ནང་ཞུ་དགོ་པ་ཅིན་ཝོནཊ་འདི་ག་ཅི་ཨིན་ན། དེ་ལས་ནིཌ་འདི་ག་ཅི་ཨིན་ན། ཨ་ནི་དབྱེ་བ་ཕྱེ་དགོ་པས་ལགས། ལགས། ད་ནིཌ་འདི་གུ་ཏེ་ཝོནཊ་འདི་གུ་གནམ་མེད་ས་མེད་ཤུགས་བཏོན་ད་པ་ཅིན་ཏེ་སྲོག་གཅོད་རྐྱབ་ནི་གི་ཨ་ནི་སྦེ་འབད་མི་ཚུགས་པས་ལགས། ད་ནིཌ་གུ་དེ་ལས་ཏེ་ཨ་ནི་དང་འཁྲིལ་ཏེ་ང་བཅས་ཀྱིས་ཁོང་ཚུ་ལུ་སྟོན་དོ་ལགས། ད་ལགས། སྲོག་གཅོད་འབད་བ་ཅིན་བརྒྱ་ཆ་ག་དེམ་ཅིག་འབད་དགོཔ་ཨིན་ན། ད་ལོ་དང་འཁྲིལ་ཏེ་གིས། ལགས། ལགས། ཏེ་སྲོག་གཅོད་འབད་ཚར་ཞིནམ་ལས་དེ་ལས་ད་ཨིན་བེསཊ་མེནཊ་འབད་བ་ཅིན་ག་དེ་རྐྱབ་དགོ་ག། ཨ་ནི་ཚུ་ཡང་ང་བཅས་ཀྱིས་ད་ཚུན་ཚོད་སྦེ་དེ་ང་ ད་ད་རིས་ང་བཅས་ར་ནཱ་ཏེ་རྒྱལ་གཞུང་ཏེ་འགན་ལེན་རྡོག་ཐེ་བརྗེ་སོར་ཁང་གི་འོག་ལུ་ད་ང་བཅས་ར་གི་ལས་སྡེ་འབད་བ་ཅིན་ག་དེམ་ཅིག་དེ་ཅིག་དེ་ནང་ལུ་ཏེ་ཁོང་ལུ་ཐོ་བཀོད་འབད་དེ་ཡོད་ག། དེ་ལས་གཞན་ཏེ་ང་བཅས་ར་གི་ལས་སྡེ་སྦོམ་ཤོས་ཅིག་མང་ཤོས་ཅིག་དེ་སྦེ་མཐོངམ་ཨིན་མས་ལགས། ཨིན་རུང་འདི་ནང་ལུ་ཏེ་ང་བཅས་ར་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་གི་འོག་ལུ་ཏེ་མ་འཛུལ་བར་ཏེ་དེ་སྦེ་འདི་ཚུ་ཡང་འདུག། ད་ཨ་ནི་འབདཝ་ད་ལུ་འདི་ཚུ་ད་འབད་དགོཔ་ཟེར་དགོཔ་ཏེ་འདི་ནང་ལུ་ཐོ་བཀོད་འབད་དེ་གིས་སྦེ་ཏེ་འཛུལ་དགོཔ་ཁག་ཆེ་ག་དེ་སྦེ་ཨིན་ན། འདི་ཚུ་འཛུལ་ནི་གི་དོན་ལས་ནཱ་བུ་གི་ཁ་ཐུག་ལས་འབད་རུང་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ཁོང་འདི་ཚུ་ཁ་ལུ་ལོ་རྒྱུས་རེ་སླབ་སྟེ་གིས་སྦེ་འདི་ཚུ་ག་དེ་སྦེ་མཛད་དོ་ག། མ་པ་འདི་ནང་སྤྱིར་བཏང་མཛད་ནི་གི་མཛད་ཐངས་རིམ་པ་ལས་རིམ་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་། ལགས་སོ། གཙོ་བོ་འདི་ར་ད་ཨ་ནི་ལགས། ཅིག་ང་བཅས་ཀྱིས་ད་གོ་སྐབས་ཕུལཝ་ད་ལུ་སྨོ་ལགས། ལགས། ད་ང་བཅས་ཀྱིས་ཚོང་ལམ་འདི་གི་གོ་སྐབས་ཕུལཝ་ད་ལུ་ཁོང་ར་གི་མ་རྩ་དང་འཁྲིལ་ཏེ་འགྱོཝ་ཨིན་ལགས། ལགས། ད་ང་བཅས་ཚོང་ཨ་ཙི་ཅིག་ཡར་རྒྱས་གཏང་དགོ་པས་སྨོ་ལགས། ཨ་ཙི་ཅིག་སྦོམ་སྦེ་རྐྱབ་དགོ་པས། ཚོང་སྦོམ་སྦེ་རྐྱབ་དགོ་པས། ལགས། ད་མ་རྩ་ལེན་དགོ་པ་ཅིན་དངུལ་ཁང་ཚུ་ནང་འགྱོ་དགོ་པས་སྨོ་ལགས། ད་དངུལ་ཁང་ཚུ་ནང་འགྱོ་བའི་སྒང་ལས་འདི་ག་ཐིག་ཏེ་རྡོ་ཏེ་སྟོན་དགོ་པས་སྨོ་ལགས། ལགས། སེ་ཀིའུ་རི་ཊི་ཡང་ཀོ་ལེ་ཊ་རལ་སྟོན་དགོ་པས། ལགས། ད་ཨ་ནི་འབད་བའི་སྒང་ལས་ད་ཁོང་གིས་ཀོ་ལེ་ཊ་རལ་སྟོན་ནི་མེད་འབད་བ་ཅིན་ཁོང་ཏེ་དངུལ་མི་ཐོབ་པས་དངུལ་ཁང་ནང་ལས། ཏེ་འདི་ད་གནས་སྐབས་ལེགས་ཤོམ་ཡོད། ཁོང་ཚུ་གི་རྒྱ་བོ་སྤྱོད་ལམ་ད་ཕི་ཟི་བི་ལི་ཊི་སྨོ་ལགས། ལགས། ཀམ་པ་ནི་གི་ད་པྲོ་ཇེག་ཤཱན་ཚུ་ལེགས་ཤོམ་ཡོད་འབད་བ་ཅིན་ཏེ་ད་ཁོང་ཏེ་ད་ཅི་ཞུ་དོ་བཟུམ་སྦེ་ཨའི་པི་ཨོ་ནང་འོང་ནི་གི་གོ་སྐབས་ཡོད་སྨོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ནཱ་འདི་ད་དངུལ་ལས་འབྲེལ་བའི་གི་ཚོང་ལམ་འདི་ནང་ལུ་གནམ་མེད་ས་མེད་ཡར་རྒྱས་ཅིག་མ་འགྱོ་ཡི་ལགས། ལགས། ཡར་རྒྱས་མ་འགྱོ་མི་དོན་དག་ཅིག་འདི་ང་བཅས་ཀྱིས་མཇལ་སྦེ་བལྟཝ་ད་ལུ་མ་འགྱོ་མི་འདི་མང་ཤོས་ཀྱིས་ར་ད་དངུལ་དང་མཉམ་སྟོན་དགོ་པ་ཅིན་སྐྱིན་འགྲུལ་ལེན་ནི་གི་གཙོ་བོ་ར་ཚོང་ག་ཅི་རྐྱབ་རུང་འགོ་དང་པ་ར་ཝའི་ང་སྐྱིན་འགྲུལ་ལེན་ནི་གི་ལེན་དགོ་པ་ཅིན་ཟེར་བ་ཅིན་ཏེ་བེངཀ་ཚུ་ནང་འགྱོཝ་མས་སྨོ་ལགས། ལགས། དངུལ་ཁང་ཚུ་ནང་འགྱོཝ་མས། ཏེ་ང་བཅས་ར་གི་ད་ཀེ་པི་ཊལ་མར་ཀེཊ་ཟེར། ལགས། ཨ་ནི་ནང་ལུ་འདི་མནོ་བསམ་ར་མི་བཏང་མས་ཟེར། ཨ་ནི་སྦེ་ལགས། ང་བཅས་ཀྱི་ཁ་ཐུག་ལས་ཨ་ནི་སྦེ་ ད་མནོཝ་མས་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་བགོ་བཤའ་གི་ཏེ་ལོ་རྒྱུས་རེ་སླབ། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ང་བཅས་ར་མ་རྩ་གཞི་བཙུགས་འབད་དེ་ལས་བགོ་བཤའ་གི་ནང་ལུ་ཏེ་ང་བཅས་ར་གི་ཚོང་སྒྱུར་འཐབ་འབད་མི་འདི་གིས་ད་དེ་ལས་ད་རིས་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་ནང་ལུ་ཏེ་ང་བཅས་ར་གི་ལས་སྡེ་མང་ཤོས་ཅིག་གིས་འདི་ནང་ལུ་ཐོ་བཀོད་གྲུབ་སྟེ་གིས་སྦེ་ད་འདི་ང་བཅས་ར་གི་ཚོང་སྒྱུར་འཐབ་ས་གི་ས་ཁོངས་འབད་རུང་ ཏེ་དངུལ་འབྲེལ་གྱི་ཐད་ལས་འབད་རུང་འདི་ནང་ལུ་ཧ་གོ་ཚུགས་པས་ལགས། མ་པ་ད་སྤྱིར་བཏང་རྒྱལ་ཁབ་ཀྱི་གནས་སྟངས་བཟུམ་ཅིག་སྦེ་ང་བཅས་ཀྱིས་ཧ་གོ་ནི་བཟུམ་ཅིག་དེ་སྦེ་ཚོར་ཨིན་མས། ཨ་ནི་འབདཝ་ད་ལུ་དཔལ་འབྱོར་གྱི་ཐད་ལུ་འབད་བ་ཅིན་རྒྱལ་ཁབ་ཀྱི་དཔལ་འབྱོར་འདི་ར་ཏེ་འདི་ནང་ལས་སྦེ་ང་བཅས་ཀྱིས་ཧ་གོ་ཚུགས་ག་ཟེར་བའི་གི་དྲི་བ་ཅིག་ཨིན། ཨིན། མ་གཞི་རོགས་གཞན་མི་རྒྱལ་ཁབ་ནང་འབད་བ་ཅིན་ནཱ་གིས་གསུང་དོ་བཟུམ་ཨིན་ལགས། ལགས། དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་ཡང་རོགས་སི་ཊོག་ཨེགསི་ཅེནཇ་དང་སི་ཊོག་མར་ཀེཊ་ཀྱི་ལགས། ཏེ་འདི་དང་འཁྲིལ་ཏེ་ཁོང་གིས་ཨ་ཙི་རེ་ད་ག་ཅི་སླབ་ད་ལུ་ལས་སྡེ་ཚུ་ལས་སྡེ་སྦོམ་ཚུ་མང་ཤོས་ར་ཐོ་བཀོད་རྐྱབ་ཡོད་ནི་གིས་ལགས། ལགས། ད་ཁོང་གི་ད་བགོ་བཤའ་གི་རིན་དང་འཁྲིལ་ཏེ་ལགས། སྨོ་ལགས། ད་དཔལ་འབྱོར་གནས་སྟངས་ལེགས་ཤོམ་འགྱོ་བ་ཅིན་ཏེ་ད་ཨ་ནི་དང་འཁྲིལ་ཏེ་རོགས་ཁོང་ཡང་ཏེ་འབབ་ཁུངས་བཟོ་ཨ་ནི་འབད་བའི་སྒང་ལས་ཁོང་གི་རིན་འདི་ཡང་ཏེ་ད་ཡར་ཡར་འགྱོཝ་མས་ལགས། ཏེ་ང་བཅས་ནཱ་འབད་བའི་སྒང་ལས་ད་ལས་སྡེ་ཧ་ལམ་19་ར་ཨིན་ལགས། ལགས། ཏེ་19་ར་ཨིན། ད་འདི་གིས་ད་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ཀྱི་སྐོར་ལས་ཨ་ཙི་རེ་ད་ཨིན་ཌི་ཀེ་ཤཱན་སྨོ་ལགས། ལགས། འབད་ཚུགས་པ་ག་ཟེར་ད་ལྟོ་འབད་མི་ཚུགས་ལགས། ལགས། ད་ང་བཅས་ཀྱིས་འདི་འབད་དགོ་པ་ཅིན་ལས་སྡེ་སྦོམ་ཚུ་ལགས། ལས་སྡེ་སྦོམ་རོགས་གཞུང་ལུ་སྨོ་ལགས་འབབ་ཁུངས་ད་ཊེགསི་གི་འབད་རུང་རེ་ཝེ་ནིའུ་ག་ཅི་འབད་རུང་གཞུང་ལུ་ཕུལ་མི་ལགས། ལས་སྡེ་སྦོམ་ཚུ་ཡོད་པ་ཅིན་དེ་ལས་ང་བཅས་ཀྱིས་ཕོ་ཚོད་ཅིག་ཤེས་ལགས། ཨ་ནི་འབད་བ་ཅིན། ད་འདི་ཁོང་ལས་སྡེ་སྦོམ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་འདི་ནང་ལུ་ཐོ་བཀོད་འབདཝ་མས་ཟེར་བ་ཅིན་ད་འདི་ཚུ་ཡང་ཅིན་ཁོང་གཟིགས་རུང་མ་གཟིགས་རུང་ཏེ་མ་པ་འདི་ནང་ལུ་བཏུབ་པས་ན། ཡང་ཅིན་ད་འདི་ཚུ་གཟིགས་ནི་གི་དོན་ལས་ང་བཅས་ར་གི་འདི་བཟུམ་མའི་གི་གནས་སྟངས་ར་ཧ་གོ་ཚུགས་པ་ཅིན་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་འབད་རུང་རྒྱལ་གཞུང་འགན་ལེན་རྡོག་ཐེལ་བརྗེ་སོར་ཁང་གི་ཁ་ཐུག་ལས་འབད་རུང་འདི་ནང་ལུ་ལོ་རྒྱུས་རེ་སླབ་དོ་ག། འདི་ཚུ་གནས་སྟངས་ཅིག་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་། མ་གཞི་ལས་སྡེ་སྦོམ་ཚུ་ད་སྒེར་གྱི་འབད་བ་ཅིན་ང་བཅས་ཀྱིས་གོ་བརྡ་སྤྲོད་རེ་ཕུལ་དོ་ལགས། ལགས། ཁོང་ཚུ་ལུ། ཏེ་ད་ང་བཅས་ནཱ་འོང་ཐོ་བཀོད་རྐྱབ་དེ་ལས་IPO་འགྱོ་བ་ཅིན་ཁེབ་ས་ག་ཅི་འདུག་ག། ལགས། དེ་ལས་འདི་དང་འཁྲིལ་ཏེ་ལགས། ད་ནཱ་ལུ་ལས་སྡེ་སྦོམ་ཚུ་རོགས་གཞུང་གིས་གཞི་བཙུགས་འབད་མི་ལས་སྡེ་ཚུ་ཨིན་མས་སྨོ་ཤིག་ལགས། ལགས། ད་ཨ་ནི་འདི་རོགས་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་མ་རྩ་གི་ཐོག་ལས་ད་མ་རྩ་ད་དངུལ་ཁང་ཚུ་ནང་ལས་ཐོབ་མ་ཚུགས་འབད་བ་ཅིན་རྐྱངམ་ཅིག་དེ་ལས་ང་བཅས་ནཱ་ལུ་འོངམ་མས་པ་ལགས། ལགས། ད་འདི་ད་བགོ་བཤའ་གི་ཁ་ཐུག་ལས་རྐྱངམ་ཅིག་མེན་པ་ལགས། ལགས། ད་ང་བཅས་ཀྱི་ནཱ་ལུ་ད་རུང་མ་རྩ་འདི་མ་རྩ་རྐྱངམ་ཅིག་མེན་པར་ད་རུང་དངུལ་ལས་འབྲེལ་བའི་གི་སྨོ་ལགས། ལགས། ད་བུ་ལོན་གྱི་ཁ་ཐུག་ལས་ད་བོནཌ་ཟེར། ལགས། ཨ་ནི་ཚུ་ཡང་མི་སེར་ཚུ་ལུ་བགོ་བཤའ་རྐྱབ་ཚུགས་ལགས། ལགས། ད་བོནཌ་འདི་བོནཌ་འདི་ཕོ་ལོཊ་འབད་བའི་སྒང་ལས་ཏེ་མི་སེར་ཚུ་ནང་ལས་ད་ངེ་གི་ད་ཁྱོད་ཚུ་ནང་ལས་ད་སྐྱིན་འགྲུལ་བཟུམ་སྦེ་སྨོ་ལགས། ལགས། བེངཀ་གི་སྐྱིན་འགྲུལ་གནང་དོ་བཟུམ་སྦེ། ལགས། དེ་ལས་མ་རྩ་འདི་ཨི་ཀུའི་ཊི་མེན་པ་ལགས། ལགས། ད་བོནཌ་ཟེར་ད་བོནཌ་ཕོ་ལོཊ་འབད་དགོ་པ་ཅིན་ལགས། ཏེ་བོནཌ་འདི་ཏེ་རོགས་མི་སེར་ཚུ་ལུ་ཡ་ད་འབདན་ང་གིས་ལོ་རེ་བཞིན་དུ་ཁྱོད་ལུ་བརྒྱ་ཆ་8་དེ་ཅིག་ལགས། ཕུལ་ནི་ཨིན། དེ་འབདཝ་ད་ལུ་ང་ལུ་ད་ལྟོ་འབུམ་10་དེ་ཅིག་དགོ་པས་ཟེར། ལགས། ཨ་ནི་བཟུམ་གྱི་གོ་སྐབས་ཡང་ཡོད་ལགས། ཏེ་ཨ་ནི་རོགས་གཞན་མི་ལས་སྡེ་ཚུ་གིས་ཨ་ནི་བཟུམ་གོ་སྐབས་ནང་ཡང་བཅའ་མར་གཏོགས་ནི་བཅུག་འདུག་ལགས། ལགས་སོ། ད་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་རེས་དྲི་བ་ཟེར་རུང་མ་པ་ཏེ་ནཱ་ལུ་གཙོ་བོ་ར་ད་རེས་ཏེ་ང་བཅས་ར་རྒྱལ་གཞུང་འགན་ལེན་རྡོག་ཐེལ་བརྗེ་སོར་ཁང་གི་ཁ་ཐུག་ལས་སྦེ་ད་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འབད་རུང་འདྲ་ཏེ་ནཱ་ལུ་མ་རྩ་གཞི་བཙུགས་དེ་ལས་ང་བཅས་ར་གི་ཉེན་ཁ་དེ་ལས་ཏེ་ནཱ་ལུ་ཁེབ་ས་འདི་ཚུ་གི་ཐད་ལུ་འབད་རུང་འདྲ་ཏེ་སྤྱིར་བཏང་ང་བཅས་ར་གི་ད་བགོ་བཤའ་གུ་ཡང་ད་ང་བཅས་ར་གི་མི་སེར་ཆ་ཁྱབ་ཀྱིས་ཧ་གོ་དགོཔ་འདི་ག་ནི་བ་གལ་ཆེ་ལགས། ཨ་ནི་འབདཝ་ད་ལུ་ཏེ་ནཱ་ལུ་ག་ཅི་ར་གསུང་ནི་རུང་ད་དྲི་བ་ཏེ་ཟེར་མི་ལགས། ད་མཇུག་ཅིག་ལགས། ཟེར་གེ་ལགས། ད་གཙོ་བོ་འདི་ར་ང་བཅས་ཀྱི་མི་སེར་སྤྱིར་བཏང་གི་ལགས་མང་ཤོས་ཅིག་གིས་ར་བགོ་བཤའ་ནང་ལུ་ཏི་རུ་བཙུགས་བཞག་སྦེ། ལགས། དེ་ལས་ད་ཅི་ནཱ་གི་གོང་ལས་གསུངས་དོ་བཟུམ་སྦེ་ད་མ་པ་ལས་ར་འདི་གུ་སྤྲོ་བ་མེདཔ་ཨིན་ན། ལགས། ཡང་ཏེ་ཏི་རུ་བཙུགས་བཞག་སྦེ་ཡང་ཌི་བི་ཌེནཌ་ག་དེམ་ཅིག་ཐོབ་ཅི་ག། ལགས། བོ་ནཱས་ག་དེམ་ཅིག་ཐོབ་ཅི་ག་འདི་ཏེ་གི་སྐོར་ལས་ཁོང་གིས་དྲི་ནི་མེད་པས། དྲི་ནི་མིན་ནུག་ལགས། ཏེ་ཨ་ནི་འབད་བའི་སྒང་ལས་ཏེ་ད་ཡ་འཛིན་སྐྱོང་གིས་ཡ་ཏེ་བཅའ་མར་གཏོགས་ནི་ཕར་བཞག་སྨོ་ལགས། ལགས། རང་གིས་ཏི་རུ་བཙུགས་བཙུགསཔ་གི་ཨ་ནི་ཡ་ཏེ་ཡ་མར་ལུ་ང་བཅས་ཨ་ནི་ཐོ་བལྟཝ་ད་ལུ་ལགས། ལགས། མང་ཤོས་ཅིག་འདུག་ལགས་ཨ་ནི་སྦེ། ལགས། ཏེ་ཁོང་ཏེ་ཟླ་རིམ་བཞིན་དུ་ང་བཅས་ད་ལྟོ་འདི་ཟླཝ་རེ་བཞིན་དུ་ང་བཅས་ཀྱིས་ཁོང་ད་ཧེ་མ་ཨིན་ཕོར་མེ་ཤཱན་ལེགས་ཤོམ་སྦེ་མ་བྱིན་མས་པ་ལགས། ལགས། ད་ཁོང་ར་གི་ཨའི་ཌི་ཀཱཌ་འབད་རུང་བེངཀ་ཨེ་ཀའུནཊ་འབད་རུང་ལེགས་ཤོམ་སྦེ་མ་བྱིན་མས་ལགས། ལགས། ཏེ་ང་བཅས་ཁ་ཐུག་ལས་གསོལ་འདེབས་ཅིག་ད་མ་རྩ་ནང་ལུ་ཁོང་གིས་ཏི་རུ་བཙུགས་ཏེ་ཡོད་པ་ཅིན་ཏེ་ད་ལྟོ་ཚུན་ཚོད་ད་ཁེབ་ས་ག་དེམ་ཅིག་ཐོབ་ཅི་ག། ད་རུང་ང་བཅས་ཀྱིས་འདི་བེངཀ་ཨེ་ཀའུནཊ་ཡོད་པ་ཅིན་བེངཀ་ཨེ་ཀའུནཊ་ནང་ལུ་ར་བཙུགས་དོ་ལགས་ཁོང་ཚུ་གིས། ལགས། ཏེ་བེངཀ་ཨེ་ཀའུནཊ་མེད་མི་ཚུ་ག་ཡང་ང་བཅས་ད་ལྟོ་ལ་ལུ་མ་དངུལ་རོགས་ཁོང་ར་ཀམ་པ་ནི་དང་མཉམ་གཅིག་ཁར་ཡོད། ལ་ལུ་ང་བཅས་དང་མཉམ་ཡོད་ལགས། ཏེ་ཨ་ནི་ཚར་གཅིག་མར་བྱོན་སྦེ་ཐོ་བཀོད་འབད་སྦེ་ཨ་ནི་འདི་ཏེ་ཁོང་ར་གི་ཨཔ་ཌེཊ་ཅིག་འབད་བ་ཅིན་ལགས། ཏེ་ཨ་ནི་འབད་བ་ཅིན་ང་བཅས་བཀའ་དྲིན་ཆེ་ནི་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་གཞུང་རྒྱལ་ལེན་རྡོག་སྒྲིལ་བརྗེ་སོར་ཁང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་གི་ཏེ་ཁོང་གི་ཁ་ཐུག་ལས་འབད་རུང་ཏེ་འདི་ཚུ་ཕྱག་ལཱ་ག་དེ་སྦེ་ར་མཛད་དོ་ག། སྤྱིར་བཏང་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ང་བཅས་ར་ད་བགོ་བཤའ་ཟེར་མི་འདི་འདི་ནང་ལུ་ང་བཅས་ཀྱིས་ཏེ་ག་དེམ་ཅིག་ལུ་ཧ་གོ་ནི་ཨིན་ན། དེ་ལས་མ་རྩ་འདི་ཚུ་གཞི་བཙུགས་འབད་ཞིནམ་ལས་འདི་ནང་ལུ་བགོ་བཤའ་ནང་ལུ་མ་རྩ་གཞི་བཙུགས་འབད་དེ་ལས་འདི་ནང་ལུ་འདི་དང་འབྲེལ་བའི་གི་ཉེན་ཁ་འདི་དང་འབྲེལ་བའི་གི་ད་ང་བཅས་ར་གི་ཁེབ་ས་འདི་ཚུ་ཡང་ཐོབ་ཨིན་མས། འདི་ཚུ་ཡང་ང་བཅས་ཀྱིས་ག་དེ་སྦེ་ཏེ་འབད་དེ་གིས་སྦེ་དེ་ལས་ཧ་གོ་དགོཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ད་རིས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ནཱ་ལས་མར་ཏེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། དབང་འདུས་རྫོང་ཁག་དགའ་སེ་ལུ་སྨྱུང་གནས་ཚོགས་པ་གིས་དགའ་སེ་ཤར་གླིང་སྤང་ཁ་ལུ་སྨྱུང་གནས་ཆ་གསུམ་བཙུགས་ནི་ཨིནམ་ལས་དད་ཅན་སྨྱུང་གནས་སྲུང་འདོད་ཡོད་མི་ཚུ་གིས་རང་ཟླ་བདུན་པའི་ཚེས་3གྱི་ཕྱི་རུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17826517དང་17345812དེ་ལས་17364994གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུ་ཚེ་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རིན་སྤུངས་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་རྒྱ་ནག་སྤྱི་འཐུས་འདི་སྤ་རོ་རིན་སྤུངས་རྫོང་ནང་ལུ་སྦེ་རང་ཟླ་བདུན་པའི་ཚེས་1ལས་5སྤྱི་ཟླ་8པའི་སྤྱི་ཚེས་17ལས་ཉིན་གྲངས་ལྔའི་རིང་བླམ་གནས་བརྟན་དབུ་བཞུགས་ཀྱི་ཐོག་དགེ་འདུན་པ་དམངས་ཀྱིས་གནང་ནི་ཨིནམ་ལས་དེ་ཡང་སྤྱིར་འཛམ་གླིང་ཡོངས་དང་རང་རེའི་རྒྱལ་ཁབ་ནང་འབྱུང་བཞིའི་ནད་འཚུབ་ཞི་ཐབས་ལུ་དཔལ་མི་དབང་མངའ་བདག་རིན་པོ་ཆེ་སྐུ་ཚེའི་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་འགྲུབ་ཐབས་ལུ་དེ་ལས་མི་སེར་ཡོངས་ཀྱི་བར་ཆད་བཟློག་དེ་ལས་ནང་གི་བདེ་སྐྱིད་སྒྲུབ། དད་སྦྱིན་ཕོ་མོ་ཡོངས་ཀྱིས་རང་སོའི་འབྲུ་སྣ་དང་གླིང་སྤྱི་ཆུ་སྙན་དར་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17626897གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅི་ཅི། ལྟ་མས་ག་དེ་ཅིག་ཟེར་ཏོག་ཏོ་འདུག། ནཱ་ལུ་ག་ཅི་འདི་འདི་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་གསུང་གཏང་གེ་མས། ཁྱོད་ར་གསུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the BBS News with me, Kulawati Guragai. In the headlines, Attorney General tenders resignation after collusion claims in altering judgment. Falling ginger production leaves Samdrup Jongkhar farmers unable to take advantage of improved price. And viral photo sparks transformation for baseball in Bhutan. Attorney General Lungten Drupchor has submitted his voluntary resignation to the Prime Minister's office. It was submitted yesterday. The resignation comes amidst claims of collusion within the judiciary involving a drug smuggling and possession case. The judiciary suspended two judges last week for deliberate miscarriage of justice. The Prime Minister had asked the Attorney General to submit an explanation since a news release stated that the Attorney General had gone on a trek with the father of a defendant and one of the justices, after which a reversed judgment was passed. The Anti-Corruption Commission said they have no comments, and the police told BBS that they did not receive any complaints regarding the case. Meanwhile, the father of the defendant, who works as a Dzongkha editor at Kuensel, said he does not have any comments. The Thimphu District Court has ordered the owner of the Institute of Professional Management Studies, IPMS, to compensate the fees of 49 of his clients after their Australian visas processed by his firm were rejected. Of the 114 clients who did not get refunds from the company, 49 clients filed a case against the owner last month. According to the judgment, the IPMS has to refund a total of over 4.2 million ngultrum to 49 clients within a period of 6 months. The judgment was rendered on Friday. The clients accused the education consultancy of refusing to refund their medical insurance fees and the clients' tuition fee, which they have been claiming since December last year. The clients requested the court to investigate if the amount they invested was rightly used and to ensure the company pay their refunds as they kept postponing it. On the other hand, the IPMS CEO told BBS last month that the failure to refund the clients was due to alleged embezzlement and misappropriation of company funds by three of his staff. The CEO filed a case against the staff last month. After the clients took the owner to court, the parties pursued a negotiated settlement with the condition that the owner should refund the entire amount to the clients in 6 months, starting the 10th of this month. The company has to refund 72,000 ngultrum each to 49 clients and an additional tuition fee of over 700,000 ngultrum to a client. The clients initially claimed a refund of over 86,000 ngultrum per person. However, during the negotiation, the parties settled it at 72,000 ngultrum, considering the changing foreign exchange rates and a 10% deduction in service charges. Meanwhile, the remaining clients are also talking with the company to claim their refunds. The clients sought the services of the firm to process their Australian visas in December last year. Most of them said they were attracted to the firm's scheme of processing visas without having to sit for the popular IELTS test. Kinzang Lhaden, BBS News. The Bhutan Trust Fund for Environmental Conservation, or BTFEC, is the world's first environmental trust fund. It has funded more than 238 projects amounting to over 2 billion ngultrum since its inception in 1991. While numerous projects have been funded, many civil society organizations, or CSOs, believe that only government organizations can apply and access these grants. To bridge this gap and strengthen collaboration, BTFEC, in collaboration with Bhutan Civil Society Network, organized a networking event. Over 40 CSOs from across the country participated in the event. Clean Bhutan, a non-governmental organization, is one of the beneficiaries of BTFEC, which received a grant of around 10 million ngultrum. This led to the establishment of the country's first waste academy, which was launched recently in the capital. BTFEC operates by providing funds through requests for proposals. Thought that it's only for the government to be funded, but as a recipient of Bhutan Trust Fund donation for projects, we had done now in 2015 one project, one small project on advocacy, which was funded by Bhutan Trust Fund. The networking event shed light on eligibility for grants, particularly for new CSOs. ཏེ་ད་ང་བཅས་སི་ཨེསི་ཨོ་འབད་ཞིནམ་ལས་ཕཱནཌ་འདི་རང་གིས་འཚོལ་དགོ་པས་སྨོ་ལགས། As CSOs have to look for their own fund, and I really was worried about getting funds. Moreover, I was not aware of Bhutan's trust fund earlier. So, today's networking helped me clear my doubts. I don't know about others, but for a newbie like me, it was really helpful. འདི་ག་ར་ཧིང་སངས་ས་སྦེ་ད་རིས་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། There was a general perception that environment means environment. I belong to the health thematic group, or there is no possibility of getting the grant. So today from this workshop, the takeaway is there are possibility. Only thing is how we put it idea into to fit into the environmental climate change and environment issue, no? The managing director of BTFEC said anyone can apply for grants as long as the proposals are for the greater interest of society and its well-being. Awareness workshop has helped them to understand that we actually make selections based on not on the entity or the agency, but mainly based on the proposal, the difference that you can make in the society with the innovative ideas that the agency may have. So all our proposals is actually viewed from that angle la, not from which entity you are coming la. The Bhutan Trust Fund for Environmental Conservation has two grants: small grants for addressing urgent issues, capped at 400,000 ngultrum, and large grant providing up to 15 million ngultrum for a maximum of 3 years. BTFEC issues calls for proposals annually on its website for about a month, with the deadline for this year set for August 15th. Devika Pradhan for BBS News. The Indian community in Thimphu gathered at the Indian Embassy in the capital to mark the 77th Independence Day of India today. On behalf of Bhutan, the Gyalpoi Zimpen presented Tashi Khada to the Indian ambassador Sudhakar Dalela. The ambassador hoisted the Indian national flag. August 15 signifies the end of British rule over India in 1947 and the birth of an independent India. At the event, What we celebrate on Independence Day is the fact that we are part of a great democracy. Each of us has many identities, apart from caste, creed, language, and region. On 15th August 1947, the nation woke up to a new dawn. We not only won freedom from foreign rule, but also the freedom to rewrite our destiny. What is special about our freedom struggle is not only the fact that its objective was achieved, but also how it was fought. Independence Day is an occasion to reconnect with our history. Farmers in Samdrup Jongkhar, which is the largest ginger growing district in the country, are not able to take advantage of the recent surge in ginger prices. The decline in ginger production over the years has left many farmers unable to capitalize on this lucrative opportunity. The continuous decline in prices over the past few years has discouraged farmers from investing in ginger cultivation. As ginger prices soar in the market, farmers in Samdrup Jongkhar find themselves in a precarious position. The district, once renowned for its thriving ginger production, is now grappling with a decline in crop yield. Farmers say they lost interest in growing ginger since they hardly fetched 20 ngultrum for 1 kilogram of the spice during the pandemic. The rotting of the rhizome was also one of the reasons. As of yesterday, villagers fetched 70 ngultrum for a kilogram of ginger when sold to Indian buyers, and it is one of the highest in recent years. I have cultivated less ginger since the price of ginger went down during the pandemic, so villagers out here lost interest in cultivating it. Before the pandemic, I used to produce a Bolero truck full of ginger, but now I only cultivate a few sacks of it. In recent years, ginger started decaying, and even then we continued cultivation in hope of better yield. However, they keep on decaying, so people lose interest in cultivating them. I don't have a lot of helping hands to do ginger cultivation. My children are not here, and it is difficult for me to work, so I cultivated less ginger. This year also, I cultivated only 240 kilograms of ginger. Villagers do not cultivate ginger when they fetch less price, and even when we cultivate more, there are risks of decaying. According to the Integrated Agriculture and Livestock Census of Bhutan 2022, Samdrup Jongkhar produced over 950 metric tons of ginger in 2022. This is a decrease of more than 1,200 metric tons compared to 2021. Ginger production data for this year is currently unavailable. However, according to Samdrup Jongkhar's Agriculture Office, more than 500 acres of land are cultivated with ginger this year. This is expected to produce more than 1,000 tons of ginger. Agriculture officials advise farmers to cultivate gingers on land where gingers were not affected by diseases in the past. People are also advised to use clean seeds that are free of diseases. For Kinley Wangchuk in Samdrup Jongkhar, Namgay Dem, BBS News. For villagers of Chungkha in Chhukha's Bongo Gewog, orange used to be the main source of income for years. However, as the fruit started drying up, people shifted to cultivating cardamom a few years ago. Today, the villagers are facing a similar fate as their cardamom plants have also started drying up. These days, many of the villagers in Chungkha have abandoned their cardamom plants, even neglecting to weed them. People said they used to earn good money from selling cardamom in the past. Some made around 300,000 ngultrum in a year. Today, with most of the plants dry and unable to bear fruit, the revenue of the farmers have also dried up. Drying of cardamom plants is a big problem. It is one of our main sources of income. The least we can make from selling cardamom is about 60,000 ngultrum. Some earn about 100,000 to 200,000 ngultrum. We informed our tshogpa about the plants drying up, and the tshogpa has informed the gewog officials. But they told us that it is the same everywhere and nothing can be done. ལོ་གསུམ་བཙོངས་པ་ལགས། ང་གིས་ལོ་གསུམ་བཙོངས་པའི་སྒང་ལ་དེ་ལས་དུ་I sold cardamom for 3 years, and after that the plants started drying. We were depending our livelihood on cardamom, but now the plants are all drying. We do not have other sources of income, especially for old people like us. ཏེ་ང་བཅས་ཨ་ནི་འདི་འབད་མ་ཚུགས་པས་ལགས། ང་བཅས་ར་ལོ་ནམ་རྒས་པའི་སྒང་ལས་ལོ་གཉིས་འབད་མི་ཅིག་ང་གིས་ཏོག་ཙམ་ཡི་ཏེ་འདི་ལས། I sold cardamom for 2 years, but from this year, the plants have all dried up. We have invested so much in growing cardamom. We installed fences and had to work a lot. After all these hard work, it is sad to see that the plants are drying. བློ་ཡང་ཕམ་པས་ཟེར་ཞུ་ནི་སྦེ་ལགས། Meanwhile, the Gewog agriculture officials said the drying of cardamom plants is not because of any disease. Officials added that the plant can bear fruit for more than 5 years, but in Bhutan, fruiting occurs for only about 2 to 3 years, after which it starts drying up. Officials said people should plant new saplings periodically to replace aging plants. Today, in response to these challenges, villagers have turned to vegetable cultivation, focusing on crops such as beans and maize to sustain their livelihoods. Moreover, there is renewed interest in reverting to orange cultivation. According to villagers, the government has already distributed orange saplings to some households, with more expected soon. For Kinley Dema in Phuentsholing, Devika Pradhan for BBS News. The National Mushroom Center, in collaboration with Japanese experts, launched a book titled Poisonous Mushrooms of Bhutan today during the Matsutake Mushroom Festival at Geneca in Thimphu. The book aims to spread awareness on poisonous mushrooms. 40 poisonous mushroom types are reflected in the book. 1,300 copies of the book have been published, and the center will be distributing it to health and educational institutions. It will also be available on the Agriculture and Livestock Ministry's website. In Zhemgang, innovative training is enabling persons with disabilities to explore their creative potential through bamboo and cane crafting. The program is not only equipping them with valuable skills, but also opening doors to financial independence and personal growth. Amidst this initiative, seven people with disabilities and six young individuals are participating in a cane and bamboo art design course in the district. Among the participants is Singye Lhamo, a 39-year-old deaf individual from Nangkor Gewog's Goling village. The training has demonstrated that disabilities are not limitations, but rather a source of inspiration and innovation. Within just 2 weeks, Singye has mastered bamboo crafting and proudly showcases her creation. Before, I was not aware of such opportunities. I consider myself lucky to have learned various crafting skills. ད་ཨ་ནི་བཟུམ་སོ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 ་འདི་འཐག་མི་འབད་ད་ཨ་ནི་བཟུམ་བཱས་ཀེཊ་འཐག། This kind of training is incredibly beneficial. I can now make bamboo baskets, dustbins, and even laptop stands. I genuinely joined to acquire the skills, and I'm glad I joined the training. ལཱ་ཁག་བྱ་མ་བཏུབ་ཨིན་ཟེར་ཞུ་ཡི། The training is a platform to develop skills and generate income. I hope to return to my village and craft bamboo items to sell. ང་བཅས་ར་ན་གཞོན་གྱི་གོ་སྐབས་ལགས། གཉིས་པ་ཟེརཝ་ད་ལུ། This opportunity offers us lifelong skills in bamboo and cane crafting. We can either sell our products or use them at home. བཞག་སྟེ་འབད་དེ་འབད་རུང་རྒྱན་ཆ་བཟུམ་ཅིག་སྦེ་བཏུབ་པས་ཟེར་ཞུ་ཡི། While training persons with disabilities presents challenges, the trainer emphasizes the importance of patience and tailored teaching methods. ནང་ན་འདི་བསྟན་དོ་ལགས། ང་རའི་ཚ་ཚ་ཡིན་བསྟན་དེ་ར། I teach them with care and interest. Mastering the key skills is crucial. Once that's accomplished, crafting any bamboo products becomes easier and possible. ཤེས་མི་འདི་རུ་ཕན་ཐོགས་ཞུ་ནི་ལགས་རོ། Despite the initial challenges, these individuals are harnessing the beauty of bamboo and cane, reshaping their lives and societal perceptions of disability. The 2-month training is being organized by the Rural Development Training Center in Zhemgang of the Ministry of Industry, Commerce and Employment. The program will conclude next month. For Pema Samdrup in Zhemgang, Karma Samten Wangda, BBS News. Sometimes it only takes a picture to make all the difference. In Bhutan, a picture is indeed helping change the fate of the Bhutan Baseball and Softball Association after a photograph of Bhutanese baseball players dressed in national attire playing in front of the Buddha Dordenma in Thimphu went viral on social media, garnering the attention and support of international sports organizations. The association is now planning to expand and introduce the sport in five more districts in Chukha, Paro, Sarpang, Samtse and Wangdue Phodrang. After Major League Baseball, a professional baseball organization, shared the viral image on social media, the picture became an overnight sensation, amassing 16 million views on Twitter alone. Prominent sports media outlets like Fox Sports, ESPN SportsCenter, Jomboy Media, and others also shared the image. The photo was taken as part of a promotional event by the association's co-founder Matthew De Santis last month. It was then uploaded in the association's social media accounts before gathering global attention. The plan to introduce the sports in the districts came after the association began receiving significant support from international coaches, officials, as well as organizations and individuals providing assistance in terms of equipment, finances, and infrastructure. Main objective would be to identify more talents in terms of youth. So till last 2 years, we have been getting young talents from Thimphu itself. So we want to explore in other district to get more youth, to get more, you know, the talented girls or boys who can show the career pathway towards the national team of baseball and softball. He added that with the support from the international organizations, the association hopes to solve the existing challenges such as the inadequate equipment and field facilities. According to the association, they are also in the process of sending a Bhutanese baseball player to join one of the four baseball teams playing in the Baseball United League in Dubai. I'm very excited that we got the opportunity to play in a renowned club, and it can create a positive impact to our youth. Right now, we, in our association, we do not have more youth playing baseball and softball. So I want to create that baseball have a better future than other sports, and through that, I want to bring more upcoming youth to play baseball and softball as. Although the sport is relatively new in the country, it strives to actively promote and organize trainings, tournaments, and competitions in the country. The sport came to Bhutan in 2013 as a community association, where it evolved from being played among friends to forming an association. Since then, the association has witnessed a significant growth in the number of registered players. Currently, the association has over 8,000 registered members in the country. For Tashi Dekar, Karma Samten Wangda, BBS News. A reminder of the headlines. Attorney General tenders resignation after collusion claims in altering judgment. Falling ginger production leaves Samdrup Jongkhar farmers unable to take advantage of improved price. And viral photo sparks transformation for baseball in Bhutan. In the weather forecast from the NCHM, partly to mostly cloudy weather with light rain is expected over the country during the next 3 days. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. On the happy occasion of celebration of 77th Independence Day of India, DHI companies extend their warm felicitations to the government and people of the Republic of India. May the bond of friendship between the two nations grow from strength to strength. When the joy of India echoes through air once again on 15th August 2023, as they celebrate their Freedom and Independence Day, the family of Gelephu Thromde shares pleasure in joining the nation in celebrating the 77th Independence Day. May the friendship between India and Bhutan strengthen and ascend to greater height and beyond. Gelephu Thromde wishes you continued sovereignty filled with patriotic spirits. On the occasion of the 77th anniversary of the Independence Day of India, the Royal Monetary Authority of Bhutan would like to convey their best wishes to the government and the people of India. May the friendship between Bhutan and India grow stronger with harmony and prosperity. On the joyous occasion of the 77th Independence Day of India, the management and the employees of Tashi Infocom Limited extends their felicitation to the people of India. May the pristine friendship grow from strength to strength in harmony and prosperity. On the joyous occasion of the 77th Independence Day of India, on 15th of August, the Board of Directors, management, and the employees of Bhutan Broadcasting Service would like to extend our heartfelt felicitation and greetings to the Government of India and its people. We once again pledge and rededicate ourselves to work hard to build and promote vibrant media in Bhutan, thereby cementing the relationship of India and Bhutan. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 AM, and it will be opened on the same day at 11 AM. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 PM, or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02322600 during office hours. The Thromde administration in Samdrup Jongkhar invites expression of interest from the reputed and experienced companies in the field of water park development for the establishment of an exciting new water park at Samdrup Jongkhar Thromde. For more details, please log on to www.sgthromde.gov.bt. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 AM, and it will be opened on the same day at 11 AM. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m. or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02-322600 during office hours. Welcome to this one-on-one interview with the CEO of Royal Securities Exchange of Bhutan Limited, Dorji Phuntsho. In this program, we have the exclusive opportunity to delve into the mind of a prominent figure in Bhutan's financial market and gain valuable insights into the workings of the Royal Security Exchange and its role in Bhutan's economic landscape. I am Sherab Dorji, and join us as we explore the vision, challenges and prospects of the RSEBL. Thank you, Dorji Phuntsho sir, for taking the time and to come to us here in the studio to talk about the RSEBL. First up, right off the top, I thought, why not ask you about how the market has been behaving lately? Thank you, Sherab, for having me here. Today, if you look at, our market cap has touched 58 billion. We have 19 listed companies. If you look at the past trends, there was a time when we used to trade only twice a week. Yes. It was a call market. And after 2010, we started introducing a new technology, the online technology, trading, yes, integrated with the central depository. And from there, we went thrice a week. Yes, yes. And today, if you look at, we do it five times a week, yes, and five times a day. So if you look at our index as well, it's been rising, which is an indication that the market is doing well. Yes, yes, yes. So basically, the Royal Security Exchange of Bhutan Limited facilitates the secondary exchange of the stocks and bonds and shares of the listed companies. So, sir, maybe we can talk about giving an overview of what the Royal Security Exchange of Bhutan does and its role in the country's economy or financial system. Well, similar to any exchanges, our role is to provide a platform for creating liquidity in the market, that is in terms of secondary market. Yes. And also facilitate trading in securities, not just limited to equities, but also other instruments like bonds, debentures, and probably in the future even derivative products. Yes. If we look at the Bhutanese in general, of course, I understand there are thousands of people who have invested in the Bhutanese secondary market. The understanding and the know-how about how the secondary market works, how the financial market works, is generally limited among Bhutanese population. So if you could give some insight on that. Well, that's true. The way the securities market was designed, I would like to believe that it didn't come as a design, it was a default, because it was by default, because if you look at the divestment strategy in the early 80s, the Royal Government of Bhutan had decided to divest around four companies, and the shareholding opportunities during the divestment were given to the public. So in the absence of a market to churn out liquidity through exchange of sale of shares which the public were holding, that was missing. And ultimately in 1993, because of that, a market was established. Usually in other countries, the market started with the association of brokers. But here the market platform started first, then started identifying who would be the brokers. So that's why I tell it came as a default, by default. Looking at the current scenario, at the numbers, how much are we looking at in terms of, you have mentioned that the market cap of the listed companies is at 58 billion ngultrum. The number of companies and the number of people that have invested in Bhutan's financial market so far? So, in terms of shareholders' account, we have about more than 100,000 shareholders' account. Besides 19 listed companies, we also cater market for bonds. And if you touch upon the money markets, we also facilitate listing of commercial papers, which is a short-term financing instruments for large corporations and financial institutions. Now that we are on this topic, maybe if you could share a few pointers as to how an individual can enter the secondary market. Well, the first entry point is through brokers. When we say the terminology of broker has a negative connotation, I guess. They are treated as middlemen. But brokers, in terms of the securities market, are the first touch points. They are institutional members of the stock exchange. They carry out the due diligence in terms of know your customers or know your client, in terms of safeguarding, in risk management. Through broker, it ensures that there is no failure in terms of clearing and settlement. So that means there's a delivery versus payment, where brokers ensure that if you want to buy, you have adequate money deposited in their account, and if you want to sell, there's adequate stock in your depository account. So based on that, they manage the risks. I also understand there is some sort of app. Yes. So how does that work? Well, after you register with the broker, we have also facilitated, we came up with an app. It's called mCAMS. And through that, of course, the terminal is through the broker, but you have the luxury to put orders at your own will, because normally you need to call the broker and place your order. But with the app, you need not bother the broker. But clearing and settlement, other risk management aspects are carried out by the broker's terminal. But you have that authority over, you know, which stock to pick up, which stock to sell. Yes, sir. So when we talk about the listed scrips, the 19 listed companies in the Bhutan Stock Index, just looking at the companies, maybe our viewers might want to know, get some insights into how these companies are performing. Well, our market still has remained an investment market. Yes. Unlike other stock exchanges where speculation takes over, but our, probably because we do not have much speculative traders right now. We have, of course, the tradings in terms of retail investors, it's going on. Yes. But still we haven't reached that stage where speculation has kicked in. In terms of the market activities, just now, the buyers as well as sellers, I think there's enough liquidity in the market which matches their aspiration. So we're still an investment market, and for this, of course, as a retail investors, you would have to know the performance of the company, and usually it's reflected in the financial statement, which is, of course, uploaded in our website, as well as you'll get it from the individual company's website. Yes. And based on that analysis, usually it's advisable to, you know, forecast, okay, how the company is going to perform. Based on that, you have to make your decisions to invest or not to invest. Nice, nice. So basically, it's on the RSEBL website that all the listed scrips are there and how each scrips are performing over time, over a period of week, over a period of month. It's over a period of a year. It's all listed there. So if people are interested about learning about how these listed companies are performing, it's all on the RSEBL website. So you mentioned about Bhutan's market not being speculative. Does that mean it's a safe investment place? I would like to believe that when you hold for long, it will always reward. Yes. But not necessarily what I say is true again. Good thing is that if you reflect at the prices just now, in other stock exchanges, you can see it has gone 100x. You know, the price have gone 100x. They float it at, say, 1 cent, the price goes to $700. They float it at 1 rupee, the price goes to about 700, 800 rupee. But here, if you look at, because of that speculative factor, I believe that the price has not really gone up. And whatever you are picking up is, I mean, it's a fair assessment based on the seller's decision as well as the buyers would like to pick up at that price. Yes, yes. And I understand, since you mentioned Bhutan's market largely being investment driven, I understand that 2022 there was only 1.92 billions worth trade that took place in the secondary market. Given that we have 19 scrips and the market cap is based right now at 58 billion ngultrum, isn't the transaction a bit low for our market? Well, if you look at the shareholders' pattern, largely it's driven by, and the holdings are, you know, held by the institutional investors. Yes. And probably at that stage of time, the promoters, who are the substantial shareholders now. Yes. And institutional investors and the substantial shareholders wouldn't want to come into the market unless they want, you know, the liquidity, they want to raise funds for other investments. Yes. So the practice has been that if you look at the market, only the free float is about 25%. So that means 25% of the total market cap is in the hands of public. Okay. And that would also depend on the attitude of the investor, whether he wants to hold it long or go for short, wants to sell and make a quick gain of it. Yes. But looking at the trend again, you can see that holding long rewards you more better in terms of corporate actions as well as in terms of appreciation in the price of the stock. Yes. Now, talking about institutional holders, and if we zoom in on the RGOB bonds, I understand that only two of the RGOB bonds has been listed on the secondary market. Why not the rest? Because the government raised about bonds about eight times. So why wasn't it listed? Well, that I'll leave it up to the decision of the Ministry of Finance. So if they don't see a merit in listing their bonds, I don't see a reason why we should, you know, even follow up. But at the same time, what is important for us is for any listed scrips, for us to create an institutional memory is very important. The person dealing, the depositories, the records would go. But if you don't have an institutional setup, I feel that is where it's going to be a problem in long run. And for us, we always welcome any scrips that comes and gets listed on the exchange. Yes. And I am sure that the Ministry of Finance will also, you know, looking at the merits which we provide and the services, they'll come forward for listing in the near future. Yes, sir. For the two bonds that are listed, are there any takers or it's just there? No, normally it's only through first public offering, then only we list. Yes. That means by the time they come for listing, we have a set of investors, and these are recorded well. And whenever there is a coupon payment, we ensure it's the system triggers and we ensure that it's reminded to the issuers that, okay, it's time for you to pay to the coupon to the investors. Yes, yes la. Talking about the initiatives that the RSCBL took, of course, we understand we have the alternative investment market, and recently there was also this Bhutan Commodity Exchange Initiative, which was an MOU was signed with the Food Corporation of Bhutan. So let's begin by talking about the alternative investment market. What sort of platform is that? Well, if you look at the ecosystem of an entrepreneur, in other countries, from startup, you have venture VC firms. Yes. You have angel investors. Yes. You have other institutional investors, even for that matter, you have institutional venture capital firms who promote the products as well as services of the startups, yes, which has business viability, which is promising. But in our case, such institutional setup is missing just now. Yes. And for us to fill in the gap was very important because you have young entrepreneurs with good ideas. For them to scale up, they have to resort to some kind of finance. And getting access to the traditional way of financing, that is bank credit, it proves to be a little difficult for these startups and businesses because it's a collateral based lending in Bhutan. So we do not have an institution which again vets on the credibility of these businesses, yes, and especially the young startups. Yes. So for that matter, we thought that, okay, if after you reach certain stage, in the absence of a VC, why not come up with a platform, yes, an alternative investment market where the businesses can showcase their product, their future prospects, their business viability, and then we invite the investors. If they feel it's a feasible, it's a good innovative product, then they would like to invest. Yes. And it's done through that alternative investment market. And ultimately, we were thinking that for this market to grow, we term it as a second tier market. So you have the main market where the 19 listed stocks are, you know, listed, and their requirement, their criteria, their governance is a little different than the ones listed on the alternative investment market. So are there any takers? I mean, are there businesses who try to avail the investment opportunity through the AIM, and were there investors who wanted to invest in these businesses la? We did receive about five proposals, but unfortunately, the investment, you know, atmosphere, the expertise required, the institutional support again, it's not really just now. We haven't really matured to the stage where you would want to take risks in such projects. Yes. And the institutional investors would only want a proven project because they can't risk, because they are also a custodian of, you know, the fund of other investors. So I believe that they do not want to take risks, particularly in an unproven businesses. But still then, with the hope that, you know, if the merit of the business and the strength of business will prove later on for the investors. But having said that, I guess we still need a few private equity firms as well, which would encourage and which would invest in the alternative investment market. Yes la. Basically, if your business can be proven and if the setup is there where a business is able to scale up, then there is this investment platform in alternative investment market where investor might want to come in and invest in your business if you can prove that, yes, there is this scalability in the future. Moving on to the commodity exchange initiative with FCB. So, is it like exchanging stock, but we are talking about vegetables and cash crops? Well, We started sometime in 2016, the entire initiative. We thought that particularly in the commodity segment, the middleman, you know, as well as the discovery of pricing, particularly in cash crops, is little, is not transparent. With that logic in mind, we thought, okay, why not replicate the similar setup we have in the, because our market is about price discovery. Yes, ma'am. And this has been proven even in other exchanges, other commodity exchanges. So replicating their, you know, setup, we thought, okay, why not we start with an online auctioning of commodities, particularly first focusing on the potatoes. During the pilot phase, we did prove that it's beneficial to the farmers, particularly to the farmers, because we could change the post-harvest management system, the standardization of the goods. So, few instances, it's been proven that the farmers were benefited about 40 to 50,000 ngultrum additionally to if they had more than, you know, what they would have fetched, or the price if they had sold in the conventional auction yard, that's in the pit. So, following that, I think Ministry of Agriculture also, you know, saw a merit in investing in our post-harvest system. So today, we have again signed MOU between three institutions. One is Department of Marketing and Cooperatives, then FCB and us. So we are the technology provider. FCB is providing the warehouses as well as the infrastructure. And at the policy end and support, we have DAMC, you know, fulfilling that role. So basically, like stocks and bonds and shares, there's also a platform where, an alternative where you do not necessarily have to carry your potato to the Phuentsholing auction yard or Samdrup Jongkhar auction yard. There's this Bhutan Commodity Exchange initiative where same processes can happen and opportunity to get extra income. So, talking about the entire financial system, there are risks involved, right, sir? So maybe if you can end about talking about some of the risks that are involved in investing in financial market, la. Well, every risk and reward, you know, that if the risk is more, the reward is more. The financial market as well as the instruments are based on that assumption. And for us, right now, like I said before, still an investment market, and the likelihood of, you know, losing your money would be if at all the company fails to perform, if the company goes for liquidation, that's the risk. In terms of the performance of the company, naturally, if the company performed well, you will be rewarded in terms of dividend, you will be rewarded in terms of other corporate actions such as bonus. And then if the company is in need of, again, scaling up their businesses, you'll be rewarded in terms of rights issue. And since all these securities are tradable in the market, there's a liquidity in place, and unlike, you know, the assets which are not immutable assets such as land, you know, if you want to sell, you have to sell the entire portion or a portion that's required. But in terms of holding assets, in terms of financial instruments, you can always, you know, sell the fraction of what your holding is. Yes. So, final thought from you, keeping your disposable income as a saving in the bank or investing in the market? Well, investing in stock, like I said, it comes with risk and reward. Yes. Investing in a bank as fixed deposit, you want your money to be idle. That way, no risk, but the reward is less. Less. So if you invest in the stocks, not necessarily again, I don't want to again assure, but depending on the performance of the company, you're rewarded in terms of dividend. Yes. Not only that, your wealth also increases over time because there's a capital appreciation in your asset. So the price which you paid a year before would be twice the price which you'll sell in the coming years. So basically, that's the dynamic of how the financial market works. Thank you so much. That was Dorji Phuntsho, the CEO of Royal Securities Exchange of Bhutan Limited, talking about the functions or the role the RSEBL takes in regulating, I mean, in facilitating the financial market in the country and other initiatives that the RSEBL has taken over the years. Thank you so much for your time, for coming into our studio. For all our viewers out there, investment in Bhutan is, of course, it carries risks, but it's also a safe place to put in your money. That's at least what I took from this talk with the CEO. Thank you so much for watching. Until next time, bye-bye. On the happy occasion of celebration of 77th Independence Day of India, DHI companies extend their warm felicitations to the government and people of the Republic of India. May the bond of friendship between the two nations grow from strength to strength. When the joy of India echoes through air once again on 15th August 2023, as they celebrate their Freedom and Independence Day, the family of Gelephu Thromde shares pleasure in joining the nation in celebrating the 77th Independence Day. May the friendship between India and Bhutan strengthen and ascend to greater height and beyond. Gelephu Thromde wishes you continued sovereignty filled with patriotic spirits. On the occasion of the 77th anniversary of the Independence Day of India, the Royal Monetary Authority of Bhutan would like to convey their best wishes to the government and the people of India. May the friendship between Bhutan and India grow stronger with harmony and prosperity. On the joyous occasion of the 77th Independence Day of India, the management and the employees of Tashi Infocom Limited extends their felicitation to the people of India. May the pristine friendship grow from strength to strength in harmony and prosperity. On the joyous occasion of the 77th Independence Day of India, on 15th of August, the Board of Directors, management, and the employees of Bhutan Broadcasting Service would like to extend our heartfelt felicitation and greetings to the Government of India and its people. We once again pledge and rededicate ourselves to work hard to build and promote vibrant media in Bhutan, thereby cementing the relationship of India and Bhutan. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02322600 during office hours. The Thromde administration in Samdrup Jongkhar invites expression of interest from the reputed and experienced companies in the field of water park development for the establishment of an exciting new water park at Samdrup Jongkhar Thromde. For more details, please log on to www.sgthromde.gov.bt. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbschlhr2023@gmail.com. For details, please visit our website www.bbs.bt or contact HR section at 02322600 during office hours. Kuzuzangpo, you're watching the BBS News with me, Kulawati Guragai. In the headlines, Attorney General tenders resignation after collusion claims in altering judgment. Falling ginger production leaves Samdrup Jongkhar farmers unable to take advantage of improved price. And viral photo sparks transformation for baseball in Bhutan. Attorney General Lungten Dupjor has submitted his voluntary resignation to the Prime Minister's office. It was submitted yesterday. The resignation comes amidst claims of collusion within the judiciary involving a drug smuggling and possession case. The judiciary suspended two judges last week for deliberate miscarriage of justice. The Prime Minister had asked the Attorney General to submit an explanation since a news release stated that the Attorney General had gone on a trek with the father of a defendant and one of the justices, after which a reversed judgment was passed. The Anti-Corruption Commission said they have no comments, and the police told BBS that they did not receive any complaints regarding the case. Meanwhile, the father of the defendant, who works as a Dzongkha editor at Kuensel, said he does not have any comments. The Thimphu District Court has ordered the owner of the Institute of Professional Management Studies, IPMS, to compensate the fees of 49 of his clients after their Australian visas processed by his firm were rejected. Of the 114 clients who did not get refunds from the company, 49 clients filed a case against the owner last month. According to the judgment, the IPMS has to refund a total of over 4.2 million ngultrum to 49 clients within a period of 6 months. The judgment was rendered on Friday. The clients accused the education consultancy of refusing to refund their medical insurance fees and the clients' tuition fee, which they have been claiming since December last year. The clients requested the court to investigate if the amount they invested was rightly used and to ensure the company pay their refunds as they kept postponing it. On the other hand, the IPMS CEO told BBS last month that the failure to refund the clients was due to alleged embezzlement and misappropriation of company funds by three of his staff. The CEO filed a case against the staff last month. After the clients took the owner to court, the parties pursued a negotiated settlement with the condition that the owner should refund the entire amount to the clients in 6 months, starting the 10th of this month. The company has to refund 72,000 ngultrum each to 49 clients and an additional tuition fee of over 700,000 ngultrum to a client. The clients initially claimed a refund of over 86,000 ngultrum per person. However, during the negotiation, the parties settled it at 72,000 ngultrum, considering the changing foreign exchange rates and a 10% deduction in service charges. Meanwhile, the remaining clients are also talking with the company to claim their refunds. The clients sought the services of the firm to process their Australian visas in December last year. Most of them said they were attracted to the firm's scheme of processing visas without having to sit for the popular IELTS test. Kinzang Lhaden, BBS News. The Bhutan Trust Fund for Environmental Conservation, or BTFEC, is the world's first environmental trust fund. It has funded more than 238 projects amounting to over 2 billion ngultrum since its inception in 1991. While numerous projects have been funded, many civil society organizations, or CSOs, believe that only government organizations can apply and access these grants. To bridge this gap and strengthen collaboration, BTFEC, in collaboration with Bhutan Civil Society Network, organized a networking event. Over 40 CSOs from across the country participated in the event. Clean Bhutan, a non-governmental organization, is one of the beneficiaries of BTFEC, which received a grant of around 10 million ngultrum. This led to the establishment of the country's first waste academy, which was launched recently in the capital. BTFEC operates by providing funds through requests for proposals. Thought that it's only for the government to be funded. But as a recipient of Bhutan Trust Fund donation for projects, we had done now in 2015 one project, one small project on advocacy, which was funded by Bhutan Trust Fund. The networking event shed light on eligibility for grants, particularly for new CSOs. ཏེ་ད་ང་བཅས་སི་ཨེསི་ཨོ་འབད་ཞིནམ་ལས་ཕཱནཌ་འདི་རང་གིས་འཚོལ་དགོ་པས་སྨོ་ལགས། As CSOs have to look for their own fund, and I really was worried about getting funds. Moreover, I was not aware of Bhutan's trust fund earlier. So, today's networking helped me clear my doubts. I don't know about others, but for a newbie like me, it was really helpful. འདི་ག་ར་ཧིང་སངས་ས་སྦེ་ད་རིས་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། There was a general perception that environment means environment. I belong to the health thematic group, or there is no possibility of getting the grant. So today from this workshop, the takeaway is there are possibility. Only thing is how we put it idea into to fit into the environmental climate change and environment issue, no? The managing director of BTFEC said anyone can apply for grants as long as the proposals are for the greater interest of society and its well-being. The awareness workshop has helped them to understand that we actually make selections based on not on the entity or the agency, but mainly based on the proposal, the difference that you can make in the society with the innovative ideas that the agency may have. So all our proposals are actually viewed from that angle, not from which entity you are coming. The Bhutan Trust Fund for Environmental Conservation has two grants: small grants for addressing urgent issues, capped at 400,000 ngultrum, and large grant providing up to 15 million ngultrum for a maximum of 3 years. BTFEC issues calls for proposals annually on its website for about a month, with the deadline for this year set for August 15th. Devika Pradhan for BBS News. The Indian community in Thimphu gathered at the Indian Embassy in the capital to mark the 77th Independence Day of India today. On behalf of Bhutan, the Gyalpoi Zimpen presented Tashi Khada to the Indian ambassador Sudhakar Dalela. The ambassador hoisted the Indian national flag. August 15 signifies the end of British rule over India in 1947 and the birth of an independent India. At the event, Indian Ambassador Sudhakar Dalela read out President Droupadi Murmu's address to the people of India. What we celebrate on Independence Day is the fact that we are part of a great democracy. Each of us has many identities apart from caste, creed, language, and region. On 15th August 1947, the nation woke up to a new dawn. We not only won freedom from foreign rule, but also the freedom to rewrite our destiny. What is special about our freedom struggle is not only the fact that its objective was achieved, but also how it was fought. Independence Day is an occasion to reconnect with our history. Farmers in Samdrup Jongkhar, which is the largest ginger growing district in the country, are not able to take advantage of the recent surge in ginger prices. The decline in ginger production over the years has left many farmers unable to capitalize on this lucrative opportunity. The continuous decline in prices over the past few years has discouraged farmers from investing in ginger cultivation. As ginger prices soar in the market, farmers in Samdrup Jongkhar find themselves in a precarious position. The district, once renowned for its thriving ginger production, is now grappling with a decline in crop yield. Farmers say they lost interest in growing ginger since they hardly fetched 20 ngultrum for 1 kilogram of the spice during the pandemic. The rotting of the rhizome was also one of the reasons. As of yesterday, villagers fetched 70 ngultrum for a kilogram of ginger when sold to Indian buyers, and it is one of the highest in recent years. I have cultivated less ginger since the price of ginger went down during the pandemic, so villagers out here lost interest in cultivating it. Before the pandemic, I used to produce a Bolero truck full of ginger, but now I only cultivate a few sacks of it. In recent years, ginger started decaying, and even then we continued cultivation in hope of better yield. However, they keep on decaying, so people lose interest in cultivating them. I don't have a lot of helping hands to do ginger cultivation. My children are not here, and it is difficult for me to work, so I cultivated less ginger. This year also, I cultivated only 240 kilograms of ginger. Villagers do not cultivate ginger when they fetch less price, and even when we cultivate more, there are risks of decaying. According to the Integrated Agriculture and Livestock Census of Bhutan 2022, Samdrup Jongkhar produced over 950 metric tons of ginger in 2022. This is a decrease of more than 1,200 metric tons compared to 2021. Ginger production data for this year is currently unavailable. However, according to Samdrup Jongkhar's Agriculture Office, more than 500 acres of land are cultivated with ginger this year. This is expected to produce more than 1,000 tons of ginger. Agriculture officials advise farmers to cultivate gingers on land where gingers were not affected by diseases in the past. People are also advised to use clean seeds that are free of diseases. For Kinley Wangchuk in Samdrup Jongkhar, Namgay Dem, BBS News. For villagers of Chungkha in Chhukha's Bongo Gewog, orange used to be the main source of income for years. However, as the fruit started drying up, people shifted to cultivating cardamom a few years ago. Today, the villagers are facing a similar fate as their cardamom plants have also started drying up. These days, many of the villagers in Chungkha have abandoned their cardamom plants, even neglecting to weed them. People said they used to earn good money from selling cardamom in the past. Some made around 300,000 ngultrum in a year. Today, with most of the plants dry and unable to bear fruit, the revenue of the farmers have also dried up. Drying of cardamom plants is a big problem. It is one of our main sources of income. The least we can make from selling cardamom is about 60,000 ngultrum. Some earn about 100,000 to 200,000 ngultrum. We informed our Tshogpa about the plants drying up, and the Tshogpa has informed the Gewog officials. But they told us that it is the same everywhere and nothing can be done. ལོ་གསུམ་བཙོངས་ཡོད་ལགས་ང་གིས། ལོ་གསུམ་བཙོངས་པའི་སྒང་ལ་དེ་ལས་དུ་I sold cardamom for 3 years, and after that the plants started drying. We were depending our livelihood on cardamom, but now the plants are all drying. We do not have other sources of income, especially for old people like us. ཏེ་ང་བཅས་ཨ་ནི་དེ་འབད་མ་ཚུགས་པས་ལགས། ང་བཅས་ར་ལོ་ནམ་གྱི་སྦེ་ག་ལོ་གཉིས་འབད་མི་ཅིག་ང་གིས་ཏོག་ཙམ་ཡི་ཏེ་འདི་ལས། I sold cardamom for 2 years, but from this year, the plants have all dried up. We have invested so much in growing cardamom. We installed fences and had to work a lot. After all these hard work, it is sad to see that the plants are drying. Meanwhile, the Gewog agriculture officials said the drying of cardamom plants is not because of any disease. Officials added that the plant can bear fruit for more than 5 years, but in Bhutan, fruiting occurs for only about 2 to 3 years, after which it starts drying up. Officials said people should plant new saplings periodically to replace aging plants. Today, in response to these challenges, villagers have turned to vegetable cultivation, focusing on crops such as beans and maize to sustain their livelihoods. Moreover, there is renewed interest in reverting to orange cultivation. According to villagers, the government has already distributed orange saplings to some households, with more expected soon. For Kinley Dema in Phuentsholing, Devika Pradhan for BBS News. The National Mushroom Center, in collaboration with Japanese experts, launched a book titled Poisonous Mushrooms of Bhutan today during the Matsutake Mushroom Festival at Geneca in Thimphu. The book aims to spread awareness on poisonous mushrooms. 40 poisonous mushroom types are reflected in the book. 1,300 copies of the book have been published, and the center will be distributing it to health and educational institutions. It will also be available on the Agriculture and Livestock Ministry's website. In Zhemgang, innovative training is enabling persons with disabilities to explore their creative potential through bamboo and cane crafting. The program is not only equipping them with valuable skills, but also opening doors to financial independence and personal growth. Amidst this initiative, seven people with disabilities and six young individuals are participating in a cane and bamboo art design course in the district. Among the participants is Singye Lhamo, a 39-year-old deaf individual from Nangkor Gewog's Goling village. The training has demonstrated that disabilities are not limitations, but rather a source of inspiration and innovation. Within just 2 weeks, Singye has mastered bamboo crafting and proudly showcases her creation. Before, I was not aware of such opportunities. I consider myself lucky to have learned various crafting skills. ད་ཨ་ནི་བཟུམ་སོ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 ་དེ་ཐ་མལ་པ་ད་ཨ་ནི་བཟུམ་བཱས་ཀེཊ་འཐག་ནི། This kind of training is incredibly beneficial. I can now make bamboo baskets, dustbins, and even laptop stands. I genuinely joined to acquire these skills, and I'm glad I joined the training. ལཱ་ཁག་བྱ་མ་བཏུབ་ཨིན་ཟེར་ཞུ་ཡི། The training is a platform to develop skills and generate income. I hope to return to my village and craft bamboo items to sell. ང་བཅས་ར་ན་གཞོན་གྱི་གོ་སྐབས་ལགས། གཉིས་པ་ཟེརཝ་ད་ལུ། This opportunity offers us lifelong skills in bamboo and cane crafting. We can either sell our products or use them at home. བཞག་སྟེ་འབད་དེ་འབད་རུང་རྒྱན་ཆ་བཟུམ་ཅིག་སྦེ་བཏུབ་པས་ཟེར་ཞུ་ནི། While training persons with disabilities presents challenges, the trainer emphasizes the importance of patience and tailored teaching methods. ནང་ན་འདི་བསྟན་དོ་ལགས། ང་རའི་ཚ་གིས་བསྟན་དེ་ར། I teach them with care and interest. Mastering the key skills is crucial. Once that's accomplished, crafting any bamboo products becomes easier and possible. ཤེས་ཤེས་མི་འདི་རུ་ཕན་ཐོགས་ཞུ་ནི་ར་རོ། Despite the initial challenges, these individuals are harnessing the beauty of bamboo and cane, reshaping their lives and societal perceptions of disability. The two-month training is being organized by the Rural Development Training Center in Zhemgang of the Ministry of Industry, Commerce and Employment. The program will conclude next month. For Pema Samrup in Zhemgang, Karma Samten Wangda, BBS News. Sometimes it only takes a picture to make all the difference. In Bhutan, a picture is indeed helping change the fate of the Bhutan Baseball and Softball Association after a photograph of Bhutanese baseball players dressed in national attire playing in front of the Buddha Dordenma in Thimphu went viral on social media, garnering the attention and support of international sports organizations. The association is now planning to expand and introduce the sport in five more districts in Chukha, Paro, Sarpang, Samtse and Wangdue Phodrang. After Major League Baseball, a professional baseball organization, shared the viral image on social media, the picture became an overnight sensation, amassing 16 million views on Twitter alone. Prominent sports media outlets like Fox Sports, ESPN SportsCenter, Jomboy Media, and others also shared the image. The photo was taken as part of a promotional event by the association's co-founder Matthew De Santis last month. It was then uploaded in the association's social media accounts before gathering global attention. The plan to introduce the sports in the districts came after the association began receiving significant support from international coaches, officials, as well as organizations and individuals providing assistance in terms of equipment, finances, and infrastructure. Main objective would be to identify more talents in terms of youth. So till last 2 years, we have been getting young talents from Thimphu itself. So we want to explore in other district to get more youth, to get more, you know, the talented girls or boys who can show the career pathway towards the national team of baseball and softball. He added that with the support from the international organizations, the association hopes to solve the existing challenges such as the inadequate equipment and field facilities. According to the association, they are also in the process of sending a Bhutanese baseball player to join one of the four baseball teams playing in the Baseball United League in Dubai. I'm very excited that we got the opportunity to play in a renowned club, and it can create a positive impact to our youth. Right now, we, in our association, we do not have more youth playing baseball and softball. So I want to create that baseball have a better future than other sports, and through that, I want to bring more upcoming youth to play baseball and softball as. Although the sport is relatively new in the country, it strives to actively promote and organize trainings, tournaments, and competitions in the country. The sport came to Bhutan in 2013 as a community association, where it evolved from being played among friends to forming an association. Since then, the association has witnessed a significant growth in the number of registered players. Currently, the association has over 8,000 registered members in the country. For Tashi Dekar, Karma Samten Wangda, BBS News. A reminder of the headlines. Attorney General tenders resignation after collusion claims in altering judgment. Falling ginger production leaves Samdrup Jongkhar farmers unable to take advantage of improved price. And viral photo sparks transformation for baseball in Bhutan. In the weather forecast from the NCHM, partly to mostly cloudy weather with light rain is expected over the country during the next 3 days. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. On the happy occasion of celebration of 77th Independence Day of India, DHI companies extend their warm felicitations to the government and people of the Republic of India. May the bond of friendship between the two nations grow from strength to strength. When the joy of India echoes through air once again on 15th August 2023, as they celebrate their freedom and Independence Day, the family of Gelephu Thromde shares pleasure in joining the nation in celebrating the 77th Independence Day. May the friendship between India and Bhutan strengthen and ascend to greater height and beyond. Gelephu Thromde wishes you continued sovereignty filled with patriotic spirits. On the occasion of the 77th anniversary of the Independence Day of India, the Royal Monetary Authority of Bhutan would like to convey their best wishes to the government and the people of India. May the friendship between Bhutan and India grow stronger with harmony and prosperity. On the joyous occasion of the 77th Independence Day of India, the management and the employees of Tashi Infocom Limited extends their felicitation to the people of India. May the pristine friendship grow from strength to strength in harmony and prosperity. On the joyous occasion of the 77th Independence Day of India, on 15th of August, the Board of Directors, management, and the employees of Bhutan Broadcasting Service would like to extend our heartfelt felicitation and greetings to the Government of India and its people. We once again pledge and rededicate ourselves to work hard to build and promote vibrant media in Bhutan, thereby cementing the relationship of India and Bhutan. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02322600 during office hours. The Thromde administration in Samdrup Jongkhar invites expression of interest from the reputed and experienced companies in the field of water park development for the establishment of an exciting new water park at Samdrup Jongkhar Thromde. For more details, please log on to www.sgthromde.gov.bt. The Bhutan Broadcasting Service would like to invite sealed bids from eligible suppliers for the supply of tires and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m. or applicants can email your application to bbschr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbschr2023@gmail.com. For details, please visit our website www.bbs.bt or contact HR section at 02-322600 during office hours. Welcome to this one-on-one interview with the CEO of Royal Securities Exchange of Bhutan Limited, Dorji Phuntsho. In this program, we have the exclusive opportunity to delve into the mind of a prominent figure in Bhutan's financial market and gain valuable insights into the workings of the Royal Security Exchange and its role in Bhutan's economic landscape. I am Sherab Dorji, and join us as we explore the vision, challenges and prospects of the RSEBL. Thank you, Dorji Phuntsho sir, for taking the time and to come to us here in the studio to talk about the RSEBL. First up, right off the top, I thought, why not ask you about how the market has been behaving lately? Thank you, Sherab, for having me here. Today, if you look at, our market cap has touched 58 billion. We have 19 listed companies. If you look at the past trends, there was a time when we used to trade only twice a week. Yes. It was a call market. And after 2010, we started introducing a new technology, the online technology, trading, yes, integrated with the central depository. And from there, we went thrice a week. Yes, yes. And today, if you look at, we do it five times a week, yes, and five times a day. So if you look at our index as well, it's been rising, which is an indication that the market is doing well. Yes, yes, yes. So basically, the Royal Security Exchange of Bhutan Limited facilitates the secondary exchange of the stocks and bonds and shares of the listed companies. So, sir, maybe we can talk about giving an overview of what the Royal Security Exchange of Bhutan does and its role in the country's economy or financial system. Well, similar to any exchanges, our role is to provide a platform for creating liquidity in the market, that is in terms of secondary market. Yes. And also facilitate trading in securities, not just limited to equities, but also other instruments like bonds, debentures, and probably in the future even derivative products. Yes. If we look at the Bhutanese in general, of course, I understand there are thousands of people who have invested in the Bhutanese secondary market. The understanding and the know-how about how the secondary market works, how the financial market works, is generally limited among Bhutanese population. So if you could give some insight on that. Well, that's true. The way the securities market was designed, I would like to believe that it didn't come as a design, it was a default, because it was by default, because if you look at the divestment strategy in the early 80s, the Royal Government of Bhutan had decided to divest around four companies, and the shareholding opportunities during the divestment were given to the public. So, in the absence of a market to churn out liquidity through exchange of sale of shares which the public were holding, that was missing. And ultimately in 1993, because of that, a market was established. Usually in other countries, the market started with the Association of Brokers. Yes. But here the market platform started first, then started identifying who would be the brokers. Yes, yes. So that's why I tell it came as a default. Yes, by default. Looking at the current scenario, at the numbers, how much are we looking at in terms of, you have mentioned that the market cap of the listed companies is at 58 billion ngultrum. The number of companies and the number of people that have invested in Bhutan's financial market so far? So, in terms of shareholders account, we have about more than 100,000 shareholders account. Yes. Besides 19 listed companies, we also cater market for bonds. And if you touch upon the money markets, we also facilitate listing of commercial papers, yes, which is a short-term financing instruments for large corporations and financial institutions. Nicely. Now that we are on this topic, maybe if you could share a few pointers as to how an individual can enter the secondary market. Well, the first entry point is through brokers. Yes. When we say the terminology of broker has a negative connotation, I guess. They are treated as middlemen, but brokers, in terms of the securities market, are the first touch points. Yes. They are institutional members of the stock exchange. They carry out the due diligence in, yes, terms of know your customers or know your client, in terms of safeguarding, in risk management. Through broker, it ensures that there is no failure in terms of clearing and settlement. So that, yes, means there's a delivery versus payment, where brokers ensure that if you want to buy, you have adequate money deposited in their account, and if you want to sell, there's adequate stock in your depository account. So, yes, based on that, they manage the risks. I also understand there is some sort of app. Yes. So how does that work? Well, after you register with the broker, we have also facilitated, we came up with an app. Yes. It's called mCAMS. And through that, of course, the terminal is through the broker, but you have the luxury to put orders at your own will. Yes. Because normally you need to call the broker and place your order. But with the app, you need not bother the broker. But clearing and settlement, other risk management aspects are carried out by the broker's terminal. Yes. But you have that authority over, you know, which stock to pick up, which stock to sell. Yes, sir. So when we talk about the listed scrips, the 19 listed companies in the Bhutan Stock Index, just looking at the companies, maybe our viewers might want to know, get some insights into how these companies are performing. Well, our market still has remained an investment market. Yes. Unlike other stock exchanges where speculation takes over, but our, probably because we do not have much speculative traders right now. We have, of course, the tradings in terms of retail investors, it's going on. Yes. But still we haven't reached that stage where speculation has kicked in. In terms of the market activities, just now, the buyers as well as sellers, I think there's enough liquidity in the market which, yes, matches their aspiration. So we're still an investment market, and for this, of course, as retail investors, you would have to know the performance of the company, and usually it's reflected in the financial statement, which is, of course, uploaded in our website, as well, yes, as you'll get it from the individual company's website. Yes. And based on that analysis, usually it's advisable to, you know, forecast, okay, how the company is going to, yes, perform. And based on that, you have to make your decisions to invest or not to invest. Nice, nice. So basically, it's on the RSEBL website that all the the listed scrips are there and how each scrips are performing over time, over a period of week, over a period of month. It's over a period of a year. It's all listed there. So if people are interested on about learning about how these listed companies are performing, it's all on the RSEBL website. So you mentioned about Bhutan's market not being speculative. Does that mean it's a safe investment place? I would like to believe that when you hold for long, it will always reward. Yes. But not necessarily what I say is true again. Good thing is that if you reflect at the prices just now, in other stock exchanges, you can see it has gone 100x. You know, the price have gone 100x. They float it at, say, 1 cent, the price goes to $700. They float it at 1 rupee, the price goes to about 700, 800 rupee. But here, if you look at, because of that speculative factor, I believe that the price have not really gone up. And whatever you are picking up is, I mean, it's a fair assessment based on the seller's decision as well as the buyers who would like to pick up at that price. Yes, yes. And I understand, since you mentioned Bhutan's market largely being investment driven, I understand that 2022 there was only 1.92 billions worth trade that took place in the secondary market. Given that we have 19 scrips and the market cap is based right now at 58 billion ngultrum, isn't the transaction a bit low for our market? Well, if you look at the shareholders' pattern, largely it's driven by, and the holdings are, you know, held by the institutional investors. Yes. And probably at that stage of time, the promoters, who are the substantial shareholders now. Yes. And institutional investors and the substantial shareholders wouldn't want to come into the market unless they want, you know, the liquidity, they want to raise funds for other investments. Yes. So the practice has been that if you look at the market, only the free float is about 25%. So that means 25% of the total market cap is in the hands of public. Okay. And that would also depend on the attitude of the investor, whether he wants to hold it long or go for short, wants to sell and make a quick gain of it. Yes. But looking at the trend again, you can see that holding long rewards you more better in terms of corporate actions as well as in terms of appreciation in the price of the stock. Yes. Now, talking about institutional holders, and if we zoom in on the RGOB bonds, I understand that only two of the RGOB bonds has been listed on the secondary market. Why not the rest? Because the government raised about bonds about eight times. So why wasn't it listed? Well, that I'll leave it up to the decision of the Ministry of Finance. So if they don't see a merit in listing their bonds, I don't see a reason why we should, you know, even follow up. But at the same time, what is important for us is for any listed scrips, for us to create an institutional memory is very important. The person dealing, the depositories, the records would go. But if you don't have an institutional setup, I feel that is where it's going to be a problem in long run. And for us, we always welcome any scrips that comes and gets listed on the exchange. Yes. And I am sure that the Ministry of Finance will also, you know, looking at the merits which we provide and the services, they'll come forward for listing in the near future. Yes, sir. For the two bonds that are listed, are there any takers or it's just there? No, normally it's only through first public offering, then only we list. Yes. That means by the time they come for listing, we have a set of investors, and these are recorded well. And whenever there is a coupon payment, we ensure it's the system triggers, and we ensure that it's reminded to the issuers that, okay, it's time for you to pay to the coupon to the investors. Yes, yes, sir. Talking about the initiatives that the RSCBL took, of course, we understand we have the alternative investment market, and recently there was also this Bhutan Commodity Exchange Initiative, which was an MOU was signed with the Food Corporation of Bhutan. So let's begin by talking about the alternative investment market. What sort of platform is that? Well, if you look at the ecosystem of an entrepreneur, in other countries, from startup, you have venture VC firms. Yes. You have angel investors. Yes. You have other institutional investors, even for that matter, you have institutional venture capital firms who promote the products as well as services of the startups, yes, which has business viability, which is promising. But in our case, such institutional setup is missing just now. Yes. And for us to fill in the gap was very important because you have young entrepreneurs with good ideas. For them to scale up, they have to resort to some kind of finance. And getting access to the traditional way of financing, that is bank credit, it proves to be a little difficult for these startups, yes, and businesses because it's a collateral based lending in Bhutan. So we do not have an institution which again vets on the credibility of these businesses, yes, and especially the young startups. Yes. So for that matter, we thought that, okay, if after you reach certain stage, in the absence of a VC, why not come up with a platform, yes, an alternative investment market, where the businesses can showcase their product, their future prospects, their business viability, and then we invite the investors. If they feel it's a feasible, it's a good innovative product, then they would like to invest. Yes. And it's done through that, yes, alternative investment, yes, market. And ultimately, we were thinking that for this market to grow, we term it as a second tier market. So you, yes, have the main market where the 19 listed stocks are, you know, yes, listed, and their requirement, their criteria, their governance is a little different than the ones listed on the alternative, yes, investment market. So are there any takers? I mean, are there businesses who try to avail the investment opportunity through the AIM, and were there investors who wanted to invest in these businesses? We did receive about five proposals, but unfortunately, the investment, you know, atmosphere, the expertise required, the institutional support again, it's not really just now. We haven't really matured to the stage where you would want to take risks, yes, in such projects. Yes. And the institutional investors would only want a proven project, yes, because they can't risk, because they are also a custodian of, you know, the fund of other investors. So I believe that they do not want to take risks, particularly, yes, in an unproven businesses. But still then, with the hope that, you know, if the merit of the business and the strength of business will prove later on for the investors. But having said that, I guess we still need a few private equity firms as well, yes, yes, which would encourage and which would invest in the alternative investment market. Yes, like, basically, if your business can be proven and if the setup is there where a business can be, yeah, is able to scale up, then there is this investment platform in alternative investment market where investor might want to come in and invest in your business if you can prove that, yes, there is this scalability in the future. Moving on to the commodity exchange initiative with FCB. So, is it like exchanging stock, but we are talking about vegetables and cash crops? Well, we started sometime in 2016, yes, the entire initiative. We thought that, particularly in the commodity segment, the middleman you know, as well as the discovery of pricing, particularly in cash crops, is little, it's not transparent. Yes. With that logic in mind, we thought, okay, why not replicate the similar setup we have in the, because our market is about price discovery. Yes, ma'am. And this has been proven even in other exchanges, other commodity exchanges. So replicating their, you know, setup, we thought, okay, why not we start with an online auctioning of commodities, Yes. particularly first focusing on the potatoes. During the pilot phase, we did prove that it's beneficial to the farmers, particularly to the farmers, because we could change the post-harvest management system, the standardization of the goods. So, few instances, it's been proven that the farmers were benefited about 40 to 50,000 ngultrum additionally to if they had more than, you know, what they would have fetched, or the price, if they had sold in the conventional auction yard, that's in the pit. So, following that, I think Ministry of Agriculture also, you know, saw a merit in investing in our post-harvest system. Yes. So today, we have again signed MOU between three institutions. One is Department of Marketing and Cooperatives, Cooperatives, yeah. then FCB and us. So we are the technology provider. FCB is providing the warehouses as well as the infrastructure. And at the policy end and support, we have DAMC, you know, fulfilling that role. Yes, la. So basically, like stocks and bonds and shares, there's also a platform where, an alternative where you do not necessarily have to carry your potato to the Phuentsholing auction yard or Samdrup Jongkhar auction yard. There's this Bhutan Commodity Exchange initiative where same processes can happen and opportunity to get extra income. So, talking about the entire financial system, there are risks involved, right, sir? So maybe if you can end about talking about some of the risks that are involved in investing in financial market, la. Well, every risk and reward, Yes. you know, that if the risk is more, the reward is more. Yes. The financial market as well as the instruments are based on that assumption. And for us, right now, like I said before, still an investment market, and the likelihood of, you know, losing your money would be if at all the company fails to perform. Yes. If the company goes for liquidation, that's the risk. In terms of the performance of the company, naturally, if the company performed well, you will be rewarded in terms of dividend. You will be rewarded in terms of other corporate actions such as bonus. And then if the company is in need of, again, scaling up their businesses, you'll be rewarded in terms of rights issue. And since all these securities are tradable in the market, there's a liquidity in place, and unlike, you know, the assets which are not immutable assets such as land, you know, if you want to sell, you have to sell the entire portion or a portion that's required. Yes. But in terms of holding assets, in terms of financial instruments, you can always, you know, sell the fraction of what your holding is. Yes. So, final thought from you, keeping your disposable income as a saving in the bank or investing in the market? Well, investing in stock, like I said, it comes with risk and reward. Yes. Investing in a bank as fixed deposit, you want your money to be idle. That way, no risk, but the reward is less. Yes. So if you invest in the stocks, not necessarily again, I don't want to again assure, Yes. but Depending on the performance of the company, you're rewarded in terms of dividend. Yes. Not only that, your wealth also increases over time because there's a capital appreciation in your asset. So the price which you paid a year before would be twice the price which you'll sell in the coming years. So basically, that's the dynamic of how the financial market works. Thank you so much. That was Dorji Phuntsho, the CEO of Royal Securities Exchange of Bhutan Limited, talking about the functions or the role the RSEBL takes in regulating, I mean, in facilitating the financial market in the country and other initiatives that the RSEBL has taken over the years. Thank you so much for your time, for coming into our studio. For all our viewers out there, investment in Bhutan is, of course, it carries risks, but it's also a safe place to put in your money. That's at least what I took from this talk with the CEO. Thank you so much for watching. Until next time, bye-bye. On the happy occasion of celebration of 77th Independence Day of India, DHI companies extend their warm felicitations to the government and people of the Republic of India. May the bond of friendship between the two nations grow from strength to strength. When the joy of India echoes through air once again on 15th August 2023, as they celebrate their Freedom and Independence Day, the family of Gelephu Thromde shares pleasure in joining the nation in celebrating the 77th Independence Day. May the friendship between India and Bhutan strengthen and ascend to greater height and beyond. Gelephu Thromde wishes you continued sovereignty filled with patriotic spirits. On the occasion of the 77th anniversary of the Independence Day of India, the Royal Monetary Authority of Bhutan would like to convey their best wishes to the government and the people of India. May the friendship between Bhutan and India grow stronger with harmony and prosperity. On the joyous occasion of the 77th Independence Day of India, the management and the employees of Tashi Infocom Limited extends their felicitation to the people of India. May the pristine friendship grow from strength to strength in harmony and prosperity. On the joyous occasion of the 77th Independence Day of India, on 15th of August, the Board of Directors, management, and the employees of Bhutan Broadcasting Service would like to extend our heartfelt felicitation and greetings to the Government of India and its people. We once again pledge and rededicate ourselves to work hard to build and promote vibrant media in Bhutan, thereby cementing the relationship of India and Bhutan. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02322600 during office hours. The Thromde administration in Samdrup Jongkhar invites expression of interest from the reputed and experienced companies in the field of water park development for the establishment of an exciting new water park at Samdrup Jongkhar Thromde. For more details, please log on to www.sgthromde.gov.bt. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbschlhr2023@gmail.com. For details, please visit our website www.bbs.bt or contact HR section at 02322600 during office hours. ད་ཆུ་ཚོད་2་ལས་ཏེ་ད་མ་ཕྱི་རུ་ཆུ་ཚོད་6་ཚུན་ཚོད་ནང་འཁོད་ལུ་ཏེ་ལས་རིམ་འདི་ཚུ་གོ་རིམ་སྒྲིག་སྟེ་ཕུལ་མི་ཏེ་ཟླ་བ་ཚེ་རིང་གིས་རྒྱང་བསྒྲགས་ཉན་གསན་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ཆུ་ཚོད་2་ཀྱི་རྒྱལ་རབས་ཀྱི་ལས་རིམ་འདི་མ་ཕུལ་ཧེ་མ་ལུ་ཏེ་ཆུ་ཚོད་2་ལས་ཆུ་ཚོད་6་ཚུན་ཚོད་ནང་འཁོད་ལུ་ཏེ་ལས་རིམ་གྱི་ཐོ་ཅིག་ཞུ་དགོཔ་ཅིག་འབད་བ་ཅིན་ཆུ་ཚོད་2་ལུ་འབད་བ་ཅིན་ཏེ་ད་གོང་ལུ་ཞུ་དོ་བཟུམ་སྦེ་རྒྱལ་རབས་ཀྱི་ལས་རིམ་འདི་ཡོད་ཟེར་ཞུ་ནི་ལགས། ཆུ་ཚོད་2་དང་སྐར་མ་15་ལུ་བཟུམ་ཅིག་འབད་བ་ཅིན་རྩ་ཁྲིམས་ཆེན་མོ་གི་ལས་རིམ་ཡོད། ཆུ་ཚོད་2་དང་སྐར་མ་30་ལུ་འབད་བ་ཅིན་འབོད་སྒྲ་འཐེན་ནི་